ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གནམ་བཟང་ངན་ཏེ་གཟའ་སྐར་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། སི་ནོ་མེན་རེསི་བང་རྒྱུག་ལས་རིམ་གྱི་ཏེ་གསོལ་རས་ཀྱི་ལས་རིམ་འདི་ད་རིས་འགོ་འདྲེན་འཐབ་ཡོདཔ་ཨིན། ཏེ་ཕོ་སྐྱེས་ཚུ་གི་དབྱེ་ཁག་ནང་ལས་ཨང་དང་པ་འདི་དགའ་བ་བཟང་པོ་གིས་ཐོན་ཡོདཔ་ད་ཏེ་ཁོ་གིས་ཀི་ལོ་མི་ཊར་200ལྷགཔ་ཅིག་འབད་མི་གི་ལམ་འདི་དུས་ཡུན་ཆུ་ཚོད་31དང་ཏེ་སྐར་མ་53ལྷགཔ་ཅིག་ནང་ལུ་རྒྱུག་ཡོདཔ་ཨིན་པས། དེ་ལས་ཨང་གཉིས་པ་འདི་སངས་རྒྱས་དབང་ཕྱུག་གིས་ཐོན་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་34དང་ཏེ་སྐར་མ་18ལྷགཔ་ཅིག་འགོར་ནུག། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་35དང་ཏེ་སྐར་མ་23ལྷགཔ་ཅིག་འགོར་ཡོདཔ་ཨིན་པས། དེ་ལས་ཨམ་སྲུའི་དབྱེ་ཁག་ནང་ལས་ཀརྨ་དབྱངས་སྒྲོན་གྱིས་ཏེ་དུས་ཡུན་ཆུ་ཚོད་48དང་སྐར་མ་1ལྷགཔ་ཅིག་རྒྱུག་སྟེ་སྦེ་ཏེ་ཨང་དང་པ་ཐོན་ཡོདཔ་ད་ཨང་གཉིས་པ་ཐོན་མི་འདི་ཏེ་ཀུན་བཟང་ལྷ་མོ་གིས་དུས་ཡུན་ཆུ་ཚོད་49དང་སྐར་མ་27ལྷགཔ་ཅིག་འགོར་ནུག། དེ་ལས་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ད་ཏེ་མོ་གིས་དུས་ཡུན་ཆུ་ཚོད་50དང་སྐར་མ་3ལྷགཔ་ཅིག་འགོར་ཡོདཔ་ཨིན་པས། ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཉིས་གཉིས་དང་ཨང་གཉིས་པ་ཐོན་མི་ཚུ་ལུ་ཏེ་དངུལ་ཀྲམ་འབུམ་རེ་དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་50རེ་བྱིན་ནུག། འབྲུག་ལུ་རྩོམ་རིག་འབྲི་མི་ཏེ་ཉུང་སུ་ཅིག་ལས་བརྒལ་མེད་པའི་ཁར་ཏེ་འབྲུག་པའི་རྩོམ་སྒྲིགཔ་ཚུ་གིས་བརྩམས་མི་ཀི་དེབ་ཚུ་ཏེ་ཚོང་ལམ་དེ་ཅིག་ར་མེདཔ་ལས་རྒྱལ་ཁབ་ནང་དངོས་སུ་བྱུང་མི་གི་ཏེ་གནད་དོན་ཚུ་གི་སྐོར་ལས་རྩོམ་རིག་འབྲི་མི་དག་པ་རེ་ལས་བརྒལ་མེདཔ་ཨིན། ཏེ་འབྲུག་པའི་གི་རྩོམ་སྒྲིགཔ་ཚུ་ལུ་ཏེ་དངོས་སུ་བྱུང་མི་གི་གནད་དོན་ཚུ་གི་སྐོར་ལས་རྩོམ་རིག་འབྲི་ནི་གི་ཏེ་རིག་རྩལ་ཡར་དྲག་གཏང་ཐབས་ལུ་རྒྱལ་ས་ལུ་ཉིནམ་བཞི་གི་རིང་ཏེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་དེ་འབྲུག་དུས་དེབ་དང་ཆ་མཉམ་འབྲེལ་འབད་དེ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཏེ་ལོ་10ཐམ་མ་ལངམ་ཅིག་གི་རྒྱབ་ལས་འགོ་འདྲེན་འཐབ་ཨིན་མས། འབྲུག་པའི་རྩོམ་སྒྲིགཔ་ཚུ་ལུ་སྦྱོང་བརྡར་དེ་ཡང་རྟགས་མ་ཐོབ་མི་བརྡ་བརྒྱུདཔ་དང་རྩོམ་སྒྲིགཔ་དྲག་ཤོས་ཅིག་ཨིན་མི་ཨི་རིག་ཝའི་ནར་གྱིས་བྱིན་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་ཧེ་མ་ལས་ཀི་དེབ་བརྩམས་ཡོད་མི་དང་འབྲུག་དུས་དེབ་ཀྱི་དོན་ལུ་རྩོམ་རིག་འབད་ཡོད་མི་དེ་ལས་རྩོམ་རིག་འབྲི་ནི་གི་དང་འདོད་བསྐྱེད་མི་ཚུ་ཨིན་མས། Part of the work we do is to try and mentor writing, writers. And the purpose ལས་རིམ་འདི་ནང་ང་བཅས་ཀྱིས་རྩོམ་རིག་འབྲི་ནི་ནང་དཀའ་ངལ་ཡོད་མི་ཚུ་སེལ་ནི་དཔའ་བཅམ་ཨིན། སྦྱོང་བརྡར་གྱི་དམིགས་ཡུལ་འདི་རྩོམ་རིག་འབྲི་མི་ཚུ་ལུ་འབྲུག་གི་སྐོར་ལས་ལོ་རྒྱུས་ཚུ་འབྲི་ཚུགསཔ་སྦེ་བཟོ་ནི་འདི་ཨིན། དེ་ལས་བརྟེན་འབྲུག་གི་སྐོར་ལས་ལོ་རྒྱུས་ཚུ་ཧེ་མ་བ་དྲགཔ་སྦེ་སྟོན་ཚུགས་པའི་རེ་བ་ཡོད། And we're hoping that as a result of this, it will trigger better writing. ཏེ་ད་རུང་ལས་རིམ་འདི་རྩོམ་སྒྲིགཔ་འབད་ནི་གི་དང་འདོད་ཡོད་མི་འབྲུག་མི་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ཨིན་མས། I've been writing almost for 8 years, but usually I focused on writing the fiction. ང་གིས་ལོ་8མ་ལངམ་ཅིག་གི་རིང་རྩོམ་རིག་ཚུ་བྲིས་ཏེ་ངེ་གི་རྩོམ་རིག་ཚུ་ཡང་མང་སུ་ཅིག་ངོ་མ་སྦེ་མ་བྱུང་པར་སྲུང་བཟོ་བཟོཝ་ཚུ་ཨིན། ད་རེས་ཀྱི་ལས་རིམ་འདི་སོ་སོ་ཅིག་ར་ཨིན་མས། ནཱ་ལུ་རྩོམ་སྒྲིགཔ་དྲག་ཤོས་ཅིག་གིས་ང་བཅས་ལུ་ཧེ་མ་མ་ཐོབ་པའི་ཐབས་ཤེས་དང་འབྲི་ཐངས་ཚུ་སྟོན་བྱིནམ་ཨིན་མས། us to write a very creative writing, and the methods and the ways I have never learned is being taught. Well, we did a lot of exercises, we learned a lot of tips. ང་བཅས་ཀྱིས་སྦྱོང་ལཱ་ལེ་ཤ་འབད་ཡོདཔ་མ་ཚད་ཐབས་ཤེས་དང་གནས་སྐབས་ཚུ་ཡང་ལྷབ་ཅི། དེ་གུ་རྩོམ་སྒྲིགཔ་ལེ་ཤ་དང་གཅིག་ཁར་ཕྱད་ཚུགས་མི་དེ་གིས་ཕན་ཐོགས་འདུག། ད་ལས་ཕར་འབད་རུང་ང་བཅས་ཆ་ཁྱབ་གཅིག་གིས་གཅིག་ལུ་རྒྱབ་སྐྱོར་འབད་ཚུགས་ནི་ཨིན་པས། I think we can really help each other even, you know, once the workshop is over. ཏེ་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་འབྲུག་པའི་རྩོམ་སྒྲིགཔ་ཚུ་གིས་ཁོང་རའི་མནོ་མི་དེ་སླབ་ནི་དང་ལོ་རྒྱུས་ཚུ་ཡང་ཕྲང་ཕྲང་ས་བཤད་ནི་གི་དུས་ཚོད་རན་ཆི་ནུག་ཟེར་བཤད་ཅི། Well, I think it's gonna give them the confidence to write about their own. ལས་རིམ་འདི་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནི་གི་བློ་སྟོབས་བྱིན་ཚུགས་ནི་ཨིན་མས་ཟེར་མནོ་དོ། ང་གིས་བལྟ་བ་ཅིན་ད་ལྟོ་ཚུན་ཚོད་འབྲུག་གི་སྐོར་ལས་འབྲི་མི་འདི་མང་སུ་ཅིག་ར་ཕྱི་རྒྱལ་གྱི་མི་ང་བཟུམ་ཚུ་ཨིནམ་སྦེ་མཐོང་ཡི། དེ་འབདཝ་ལས་ཉིནམ་བཞི་གི་ལས་རིམ་སྐབས་ང་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནིའི་རིག་རྩལ་དང་བློ་སྟོབས་ཚུ་བྱིན་ནི་ནང་ལུ་རྩ་འགེངས་ཡི། The confidence to write about their own country and to write about their own lives. ཏེ་ཁ་ཙ་ལས་རིམ་མཇུག་བསྡུ་མི་དང་བསྟུན་དེ་ནང་གྲལ་ཁར་གཏོགས་མི་ཚུ་གིས་ད་ལས་ཕར་ཁོང་རའི་ཉམས་མྱོང་དང་གནས་སྐབས་ཚུ་ཡང་དངོས་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཕུརཔ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་ནད་འབུབ་ཨོ་མི་ཀྲོན་ལས་རྣམ་པ་འགྱུར་མི་XBB་ཟེར་མི་དེ་ཐོན་ཡོདཔ་སྦེ་སྙན་ཞུ་འབད་ནུག། ཏེ་ཧེ་མའི་ཟླཝ་ནང་ལུ་ཕྱི་རྒྱལ་ལས་འོང་མི་མི་གཉིས་ལུ་ཏེ་ནད་འབུབ་དེ་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ཨིན་རུང་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ཏེ་ནད་འབུབ་དེ་གིས་གནས་སྟངས་འཚུབ་དྲགས་ལུ་འགྱུར་བའི་གི་ཏེ་ར་ཁུངས་ཚུ་མེདཔ་ལས་མི་ཚུ་བཅའ་སྡོད་འཐབ་མི་དགོ་ཟེར་ཨིན་མས། ཐའི་ལེནཌ་ཀྱི་དྲུང་འཚོ་ཚུ་གིས་སླབ་མི་ནང་རྒྱལ་ཁབ་དེ་ནང་ནད་འབུབ་ཨོ་མི་ཀྲོན་གྱི་རྣམ་པ་ལེ་ཤ་ཡོད་པའི་གྲས་ལས་གཅིག་XBB་ཟེར་མི་དེ་ཨིན་ཟེར་བཤད་ནུག། ཏེ་ཐའི་གི་གསོ་བ་དང་ཚན་རིག་ལས་ཁུངས་ཀྱིས་བཀོད་མི་ནང་རྒྱལ་ཁབ་དེ་ཕྱིའི་མི་ཚུ་གི་དོན་ལུ་སྒོ་ཕྱེ་སྟེ་ཡོདཔ་མ་ཚད་རྒྱུན་འགྲུལ་གྱི་ཚད་འཛིན་ལམ་ལུགས་ཚུ་ཡང་ཡངས་ཆག་བཏང་སྟེ་ཡོད་རུང་ལས་ཁུངས་ཀྱི་ཁ་ཐུག་ལས་ནད་འབུབ་ཀོ་བིཌ་19་གྱི་རྣམ་པ་ཚུ་ལྟ་རྟོག་འབད་དེ་བརྡ་དོན་ཚུ་དུས་བསྟུན་འབད་དེ་ར་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་འཛམ་གླིང་ནང་གི་རྒྱལ་ཁབ་ཚུ་ལུ་ཨོ་མི་ཀྲོན་གྱི་རྣམ་པ་BA.5་དང་BA.2.75་དེ་ལས་XBB་ཚུ་ཡང་ལྟ་རྟོག་འབད་དགོཔ་སྦེ་ཨུ་ཚུགས་བསྐྱེད་ནུག། དྲུང་འཚོ་ཚུ་གིས་སླབ་མི་ནང་ཨོ་མི་ཀྲོན་གྱི་རྣམ་པ་ཚུ་མགྱོགས་པ་སྦེ་འཕེལ་འགྱོ་དོ་ཡོད་རུང་ནད་རྟགས་ཚུ་ཤུགས་སྦེ་མི་སྟོན་དོ་ཡོདཔ་ལས་ཉེན་སྲུང་གི་ཐབས་ཤེས་མི་འཛོམས་ས་ལས་ཕར་ཁ་རས་རྐྱབ་ནི་དང་ལགཔ་འཁྱུ་ནི་ཚུ་འབད་དགོཔ་སྦེ་ར་རྒྱབ་སྣོན་འབདཝ་ཨིན་མས། ད་རུང་ཉེན་ཁ་ཆེ་བའི་དབྱེ་ཁག་ནང་ལུ་ཚུད་མི་མི་ཚུ་གིས་སྨན་ཁབ་ཁ་སྐོང་ཚུ་རྐྱབ་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། ཏེ་ཐའི་ལེནཌ་ལུ་ནད་གཞི་ཀོ་བིཌ་ཐོབ་མི་གསརཔ་དང་གནས་སྟངས་འཚུབ་དྲགས་སྦེ་ཡོད་མི་དེ་ལས་ཤི་རྐྱེན་བྱུང་མི་གི་གྱངས་ཁ་དེ་མར་བབས་འགྱོ་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་ཕུ་སྟེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་48་ཀྱི་རིང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8་པའི་24་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པའི་ལཱ་འབད་ནི་དང་ཏེ་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་8་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་25་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དྲང་སྲོང་ཡོན་ཁོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་ཝི་33་འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་19་གི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་ཝི་33་དང་66་བརྒྱུད་དེ་གློག་མེ་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་དེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱུར་ཅིག་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ནཱ་ལས་མར་ང་བཅས་འཕྲལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཏེ་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ལྟོ་གནས་ཚུལ་ནང་ལུ་ཡང་ཐོན་ཡི་ལགས། ད་རིས་ང་བཅས་ར་ཏེ་འཛམ་གླིང་ཏེ་བཟའ་བཅའ་གི་ཉིནམ་འདི་བརྩི་སྲུང་འབདཝ་ད་ལུ་དེ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཉིནམ་འདི་བརྩི་སྲུང་ཞུ་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཉིནམ་འདི་བརྩི་སྲུང་ཞུ་དགོཔ་འདི་ག་དེམ་ཅིག་གལ་ཆེཝ་ཨིན་ན། ད་ཉིནམ་འདི་དེ་སྦེ་བརྩི་སྲུང་ཞུ་མི་འདི་གིས་ཏེ་ང་བཅས་མི་སེར་ལུ་དྲན་གསོ་ག་ཅི་ར་ཕུལ་དོ་ག། ཉིནམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་མི་སེར་ཚུ་གིས་མཁྱེན་དགོཔ་ག་ཅི་ཡོད་ག། ད་ལས་ཕར་གཞུང་གི་ཁ་ཐུག་ལུ་འབད་རུང་འདྲ། ལྷན་ཁག་གི་ཁ་ཐུག་ལུ་འབད་རུང་འདྲ། ལས་ཁུངས་ཀྱི་ཁ་ཐུག་ལུ་འབད་རུང་འདྲ། ཏེ་ང་བཅས་ར་བཟའ་འཐུང་དང་འབྲེལ་བའི་གི་ཏེ་ཉེན་སྲུང་འདི་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ད་རིས་སྐུ་མགྲོན་གཉིས་ཡོད་ལགས། ད་ངེ་གི་གཡོན་ཁ་ཐུག་ལུ་ཏེ་སྐུ་མགྲོན་ད་ཁོ་རའི་མཚན་འདི་འབད་བ་ཅིན་རྣམ་རྒྱལ་འཕྲིན་ལས་ཟེར་ཞུ་ཡི། ཏེ་ཁོ་མ་པ་འཕྲལ་འཕྲལ་སྦེ་ར་ནཱ་བྱོན་དོ་ཟེར་ཞུ་ནི། ད་ད་རིས་ཏེ་ང་བཅས་ད་སོ་ནམ་ལས་ཁུངས་ཀྱི་ཏེ་གཙོ་འཛིན་སྦེ་ཕྱག་ཞུ་ཡི། ཨ་ནི་འབདཝ་ད་ལུ་ད་རིས་ཉིནམ་འདི་ནང་ལུ་ཏེ་བྱོན་གནང་མི་འདི་ལུ་དགའ་བསུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་འདི་གི་རྩ་བ་ཞུ་མི་འདི་ཡང་ཏེ་ཁོ་ར་འཕྲལ་འཕྲལ་སྦེ་ར་ང་བཅས་རྒྱང་བསྒྲགས་ནང་ལུ་བྱོན་ཏེ་གིས་སྦེ་ཏེ་ཁོ་རའི་ཁ་ཐུག་ལས་ང་བཅས་ཀྱིས་གསུངམ་བཞིན་དུ་ར་ཏེ་ཞལ་གྱིས་བཞེས་གནང་དོ། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ཁོ་རའི་མཚན་འདི་འབད་བ་ཅིན་བི་བི་ར་ཨིན་ལགས། ཁོ་ར་འདི་ཏེ་འཛམ་གླིང་བཟའ་བཅའི་ཉིནམ་གྱི་ཏེ་འཐུས་མི་དྲུང་ཆེན་སྦེ་ཕྱག་ཞུཝ་ལས་བརྟེན་ཏེ་སྦེ་ཏེ་ད་རིས་ཉིནམ་བརྩི་སྲུང་ཞུ་དགོ་པའི་གི་སྐོར་ལས་ག་ར་ཏེ་ག་བ་ཡང་ཧབ་སྦེ་ཁོ་ར་གིས་མཁྱེན་ཟེར་ཞུ་ནི། ད་དང་པ་ར་ད་ནཱ་ང་བཅས་ར་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ཏེ་ཨ་ནི་བཟུམ་གྱི་ཏེ་ཉིནམ་བརྩི་སྲུང་ཞུ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ཏེ་དུས་ཅི་བཟུམ་ཅིག་འབད་བ་ཅིན་ང་བཅས་བརྗོད་དོན་ག་བཟུམ་ཅིག་གུ་གཞི་བཞག་སྟེ་གིས་སྦེ་བརྩི་སྲུང་ཞུ་དོ་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ཀྱི་ད་རིས་ཀྱི་འཛམ་གླིང་བཟའ་བཅའ་གི་ཉིནམ་བརྩི་སྲུང་ཞུ་དགོ་པའི་གི་སྐོར་ལས་སྦེ་ཏེ་གྲོས་བསྡུར་གྱི་ལས་རིམ་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཀྱི་ཉིནམ་འདི་ང་བཅས་ཀྱི་འཛམ་གླིང་ཟས་བཅད་ཀྱི་ཉིནམ་ཟེར་ལོ་ལྟར་བཞིན་དུ་ང་བཅས་ཀྱིས་དབྱིན་ཟླ་10པའི་གི་ཏ་རིག་16ལུ་ཏེ་ལོ་ལྟར་བཞིན་དུ་ང་བཅས་ཀྱིས་བརྩི་སྲུང་ཞུ་དོ། ཏེ་དེ་གཙོ་བོ་ར་ང་བཅས་ར་གི་ཕར་འཛམ་གླིང་བཟའ་འཐུང་དང་དེ་བཟུམ་སྦེ་ཏེ་སོ་ནམ་གྱི་ཚོགས་སྡེ་FAO སླབ་མས། Food and Agriculture Organization of the United Nations གི་ཏེ་ཁོང་གི་ཉིནམ་ཅིག་ཨིནམ་ལས་ཁོང་ལུ་གཞི་བཙུགས་འབད་བའི་གི་ཉིནམ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་འཛམ་གླིང་རྒྱལ་ཁབ་ག་ར་ནང་ལུ་ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་ཡོདཔ་ཅིག་རྒྱལ་ཁབ་150ནང་ལུ་ད་རིས་ཉིནམ་འདི་བརྩི་སྲུང་ཞུ་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལོ་ལྟར་བཞིན་དུ་ང་བཅས་ཀྱིས་དམིགས་དོན་རེ་རེ་བཀལ་ཏེ་གིས་སྦེ་དེ་སྦེ་བརྩི་སྲུང་ཞུ་དོ། ཏེ་དུས་ཅི་གི་འདི་འབད་བ་ཅིན་ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཏེ་དུས་ཅི་གི་འདི་ང་བཅས་ཀྱི་ཐིམ་འདི་Better Production, the Better Nutrition, a Better Environment, a Better Life for All, and No One Leave Behind ཟེར་ཨ་ནི་གུ་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་ད་རྫོང་ཁ་ནང་ལུ་སྐད་སྒྱུར་འབད་དེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་སོ་ནམ་གྱི་བཟའ་འཐུང་གི་རིགས་ག་ཅི་ར་འབད་རུང་ཏེ་ཐོན་ཤུགས་འདི་ཡར་སེང་བཏང་དགོ་པས། ལྷག་པར་དུ་དེའི་ནང་དོན་ལས་ང་བཅས་ར་གི་ཟས་བཅུད་ཅིག་ཡོད་མི་གི་ཐོན་ཤུགས་འདི་ཚུ་ཡར་སེང་བཏང་དགོ་པས། དེ་ལས་ཏེ་མི་ཡོད་རིགས་ཡོད་ཚད་འཛམ་གླིང་ནང་ལུ་མི་ཡོད་རིགས་ཡོད་ཚད་ལུ་ག་ར་ལུ་ཏེ་ཁོང་གི་འཚོ་བ་གནས་སྟངས་འདི་ལེགས་ཤོམ་སྦེ་བཅོས་ཐབས་ཀྱི་དོན་ལས་སྦེ་ཏེ་དམིགས་དོན་འདི་དེ་སྦེ་བཞག་སྟེ་སྦེ་ང་བཅས་ད་རིས་ཉིནམ་འདི་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ། ལགས་ནཱ་བི་བི་ར་ལུ་ཅིག་ཞུ་ད་གེ་ལགས། ད་ད་རེས་ཀྱི་ལས་རིམ་འདི་ག་ར་ཏེ་འགོ་འདྲེན་འཐབ་སྟེ་གིས་སྦེ་དེ་གི་དྲུང་ཆེན་སྦེ་ཕྱག་ཞུ་མི་ཅིག་ནཱ་ཨིནམ་འབདཝ་ད་ལུ་ད་ང་བཅས་ར་ནཱ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ཀྱི་ཉིནམ་འདི་ཏེ་དེ་སྦེ་བརྩི་སྲུང་ཞུ་དགོ་མི་འདི་ཏེ་ག་དེ་བཟུམ་ཅིག་གི་ཏེ་འདི་ནང་ལུ་ཏེ་བརྩི་མཐོང་ཅིག་བསྐྱེད་དེ་གིས་སྦེ་བརྩི་སྲུང་ཞུ་དོ་ག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རིས་དབྱིན་ཟླ་10པ་གི་དབྱིན་ཚེས་16ལུ་ཏེ་འཛམ་གླིང་བཟའ་བཅའ་གི་ཉིནམ་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ཡང་བརྩི་སྲུང་ཕུལཝ་དང་གཅིག་ཁར་ལུ་ཏེ་བརྩི་སྲུང་འབད་མི་རྒྱལ་ཁབ་ག་ར་ལུ་དང་ང་བཅས་ར་འབྲུག་ཡུལ་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་བཀྲ་ཤིས་བདེ་ལེགས་ཞུ་ནི་ལགས། ཏེ་ང་བཅས་རྒྱལ་སྤྱི་གི་ཉིནམ་ལེ་ཤ་ཡོད་པའི་ནང་འཁོད་ལས་ཏེ་རྒྱལ་སྤྱི་གི་ཉིནམ་ཁག་ཆེ་ཏོག་ཏོ་ཅིག་ང་བཅས་འཛམ་གླིང་བཟའ་བཅའ་གི་ཉིནམ་བརྩི་སྲུང་འདི་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཏེ་རྒྱལ་སྤྱི་གི་ཉིནམ་ལེ་ཤ་བརྩི་སྲུང་འབད་ས་ལས་ཅིག་ད་འདི་ཅིག་འཛམ་གླིང་བཟའ་བཅའ་གི་ཉིནམ་འདི་ང་བཅས་སོ་ནམ་ལྷན་ཁག་ལུ་ཕོག་སྟེ་ཡོད་ཞུ་ནི་ལགས། ཏེ་སོ་ནམ་ལྷན་ཁག་ལུ་ཕོགཔ་ད་ལུ་ཏེ་ང་བཅས་ར་ཙམ་ཅིག་གིས་འབད་ནི་མེན་པར་བཞིན་དུ་སྦེ་ཏེ་ང་བཅས་ཚོགས་པ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་འཛམ་གླིང་བཟའ་བཅའ་གི་ཉིནམ་གི་ཚོགས་ཆུང་འདི་ད་ང་བཅས་སོ་ནམ་ཙམ་ཅིག་མེན་པར་བཞིན་དུ་ཏེ་ད་དང་ང་བཅས་ར་བཟོ་ཡི་ལྷན་ཁག། གཉིས་པ་འབདཝ་ད་ཟས་རིགས་ལྷན་ཁག། ཏེ་གསུམ་པ་འབདཝ་ད་ལུ་ང་བཅས་ར་གི་འཛམ་གླིང་བཟའ་འཐུང་དང་སོ་ནམ་ཚོགས་སྡེ་ཟེར་FAO། ཏེ་དེ་བཟུམ་སྦེ་འཛམ་གླིང་བཟའ་བཅའི་ལས་རིམ་ཟེར་WFP། ཏེ་ང་བཅས་ག་ར་བསྡོམས་འབད་ཞིནམ་ལས་ཏེ་བརྩི་སྲུང་འདི་ག་དེ་སྦེ་འབད་ནི་ཨིན་ན། ག་ཏེ་འབད་དགོཔ་ཨིན་ན། ཏེ་འདི་བཟོད་དོན་འདི་ག་ཅི་ཨིན་ན། ཏེ་བཟོད་དོན་དང་འཁྲིལ་ཏེ་སྦེ་ཏེ་ལས་རིམ་ག་ཅི་ར་བརྩམ་དགོཔ་ཨིན་ན། ཏེ་འདི་ག་ར་ང་བཅས་ཏི་རུ་སྦུག་ནང་བཙུགས་འབད་ཞིནམ་ལས་ཏེ་ང་བཅས་ཀྱིས་གཞི་བཙུགས་འབད་དོ་ཟེར་ཞུ་ནི་ལགས། ལགས། ཏེ་འདི་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་འདི་གོ་སྐབས་བཟུམ་སྦེ་ལེན་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་བཟའ་ཚོད་ཀྱི་ཉིནམ་འདི་ཏེ་རྟག་བུ་ར་ལོ་ནམ་ས་ར་ཏེ་ང་བཅས་སོ་ནམ་དང་འབྲེལ་བ་ཡོད་པའི་གི་ཏེ་ལས་རིམ་ཅིག་ཨིནམ་ལས་བརྟེན་ཏེ་ཏེ་ང་བཅས་ཀྱིས་འདི་གོ་སྐབས་བཟུམ་སྦེ་ལེན་དོ་ཟེར་ཞུ་ནི་ལགས། ཏེ་ང་བཅས་ད་ད་ཅི་ནཱ་གཙོ་འཛིན་གྱིས་ཞུ་དོ་བཟུམ་ཅིག་ར་ཨིན། ད་དབྱིན་ལོ་1981ལུ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་བཟའ་འཐུང་དང་སོ་ནམ་ཚོགས་སྡེ་གི་འཐུས་མི་སྦེ་ཚུད་དེ་གིས་ཏེ་ད་རེས་འབདཝ་ད་ཧ་ལམ་ལོ་41ཡར་སོང་ནུག། ཏེ་ལོ་41གི་ནང་འཁོད་ལུ་ང་བཅས་ར་འདི་ཅིག་སོང་འབདཝ་ད་ལུ་ཏེ་ང་བཅས་ར་གིས་ཏེ་འདི་གོ་སྐབས་ལེན་འབད་ཞིནམ་ལས་ཏེ་སོ་ནམ་གྱི་གོང་འཕེལ་ག་དེ་སྦེ་གཏང་དགོཔ་ཨིན་ན། འཛམ་གླིང་ནང་ལུ་བཟའ་འཐུང་གི་སྟབས་མ་བདེཝ་དཀའ་ངལ་ག་ཅི་བཟུམ་ཅིག་ར་ཡོདཔ་ཨིན་ན། ཏེ་འདི་སྦུག་ན་ལུ་ཏེ་ང་བཅས་ར་གིས་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་པས། ཏེ་འདི་ལས་བརྟེན་ཏེ་ང་བཅས་སོ་ནམ་ལས་ཁུངས་ཀྱིས་འབད་དེ་འབད་རུང་འདྲ། སོ་ནམ་ལྷན་ཁག་གིས་འབད་དེ་འབད་རུང་འདྲ། ཏེ་གནམ་མེད་ས་མེད་ང་བཅས་ར་གི་སྐལ་བ་བཟང་ནུག་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་གཙོ་འཛིན་ཅིག་ཞུ་ད་གེ་ལགས། ད་ང་བཅས་ར་ཉིནམ་འདི་བཟུམ་བརྩི་སྲུང་ཞུ་ནི་འདི་ལོ་ལྟར་བཞིན་དུ་བརྩི་སྲུང་ཞུ་མི་འདི་གིས་མ་གཏོགས་གཞན་དང་གཞན་ཡང་བརྩི་སྲུང་ལེ་ཤ་ར་ཞུཝ་མས་པ་ལགས། ཨ་ནི་འབདཝ་ད་ལུ་ད་ཉིནམ་བརྩི་སྲུང་ཞུ་ནི་འདི་ཁག་མི་ཆེ་ལགས། ད་ཉིནམ་བརྩི་སྲུང་དང་འབྲེལ་ཏེ་གིས་སྦེ་གྲུབ་འབྲས་སྟོན་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་ད་རེས་ང་བཅས་ར་འབྲུག་རྒྱལ་ཁབ་ཀྱི་བཟུམ་ཅིག་འབད་བ་ཅིན་ད་འདི་ཚུ་བཟའ་འཐུང་གི་འབད་རུང་འདྲ། བཟའ་འཐུང་ཉེན་སྲུང་གི་ཐད་ཁར་འབད་རུང་འདྲ། ཨ་ནི་ཚུ་གི་གནས་ཚད་ཅིག་ག་དེ་སྦེ་ལྷོད་དེ་ཡོད་ག། ད་ད་རེས་ཀྱི་ང་བཅས་ར་འབྲུག་རྒྱལ་ཁབ་ཀྱི་ད་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་འཛམ་གླིང་རྒྱལ་ཁབ་གཞན་ཁ་ལས་ཕར་བཟུམ་ཅིག་འབད་བ་ཅིན་ད་རེས་བཟའ་འཐུང་ལས་བརྟེན་མི་གི་སྟབས་མ་བདེཝ་གི་གནས་ཚུལ་ལེ་ཤ་ཐོན་དོ་ལགས། ད་དཔྱེ་འབད་བ་ཅིན་ད་ད་རེས་ད་ང་བཅས་ར་ནད་གཞི་ཀོ་བིཌ་འདི་མས། དེ་གི་རྟིང་བདའ་སྟེ་གིས་སྦེ་ད་ར་ཤི་ཡ་དང་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་གིས་སྦེ་ད་ང་བཅས་ར་རྒྱལ་སྤྱི་གི་ནང་ལུ་ར་བཟའ་འཐུང་མ་ལང་པའི་གི་ལོ་རྒྱུས་འདི་ཚུ་ལེ་ཤ་ཐོན་དོ་ལགས། ད་རེས་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ཅིག་ག་དེ་སྦེ་ཡོད་ལགས་དེ་གི། ལགས་སོ། བཀའ་དྲིན་ཆེ། ད་མ་པ་ཨ་ནི་གནས་སྟངས་ཀྱི་སྐོར་ལས་ནཱ་ལུ་ཞུ་བ་ཅིན་ང་བཅས་ཀྱི་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་ཡར་རྒྱས་ཡར་སོ་ཡི་ཟེར་ཞུ་ནི་སྦེ་ཨིན། ལགས། སོ་ནམ་ལགས། ལྷན་ཁག་གི་ལས་འགུལ་དང་དེ་བཟུམ་སྦེ་མར་མི་སེར་ལུ་ཕན་ཐོགས་པའི་གི་སྐོར་ལས་འབད་བ་ཅིན། ཏེ་ལྷག་པར་དུ་ང་བཅས་ད་རེས་ཏེ་ང་བཅས་ར་གི་ནད་ཡམས་ཀོ་བིཌ་19འདི་ཡུདཔ་ཅིག་ལོ་གཉིས་གསུམ་དེ་ཅིག་ང་བཅས་ལུ་དེ་བཟུམ་སྦེ་བྱུང་སྟེ་ཡོད། དེ་གིས་ང་བཅས་ལུ་དྲན་པ་ཐེབས་བཙུགས་ཏེ་གིས་སྦེ་ཏེ་ང་བཅས་ར་གི་སོ་ནམ་ལྷན་ཁག་གི་ནང་ལུ་ད་སྲིད་བྱུས་འབད་རུང་འདྲ། དེ་བཟུམ་སྦེ་འཆར་གཞི་འབད་རུང་འདྲ། ག་ར་བསྒྱུར་བཅོས་འབད་དེ་གིས་སྦེ་ཏེ་ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ཧེ་མ་བཟའ་འཐུང་དང་ཟས་བཅུད་ཉེན་སྲུང་སྲིད་བྱུས་ཟེར་སླབ་སྦེ་ང་བཅས་ཀྱིས་གནམ་ལོ་2014ནང་ལུ་བརྩམས་ཚརཝ་ཅིག་ཡོད་ལགས། ལགས། ཏེ་དེ་ད་ཡུདཔ་ཅིག་ལོ་མང་རབས་ཅིག་ཡར་སོང་ནུག། ད་རེས་ཀྱི་རྒྱལ་ཁབ་དང་དེ་བཟུམ་སྦེ་འཛམ་གླིང་གི་གནས་སྟངས་འགྱུར་བ་དང་བསྟུནམ་ད་ལུ་ཏེ་གནམ་མེད་ས་མེད་ལཱ་འབད་མི་བཏུབ་པས་ཟེར་སླབ་སྦེ་ང་བཅས་ཀྱིས་ཏེ་བསྒྱུར་བཅོས་འབད་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་དེ་དང་ཆ་འདྲཝ་སྦེ་ང་བཅས་ཀྱི་རང་བཞིན་སླར་འབྱུང་ཐོན་སྐྱེད་འཐབ་ཇུས་ཟེར་སླབ་སྦེ་RNR Strategy 2030ཟེར་སླབ་སྦེ་ཨ་ནེམ་ཅིག་ང་བཅས་ཀྱིས་ད་ལྟོ་བརྩམས་ཏེ་གིས་སྦེ་ཡུདཔ་ཅིག་ཧ་ལམ་མཇུག་བསྡུ་ཁམས་དེ་ཅིག་ཁར་ལྷོད་དེ་ཡོད་ལགས། ཏེ་ཨ་ནི་ཚུ་ག་ར་ང་བཅས་ཀྱིས་ད་འཆར་གཞི་འདི་ཚུ་ག་ར་དེ་སྦེ་བརྩམས་ཏེ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ད་རེས་ཀྱི་འཛམ་གླིང་གི་བཟའ་འཐུང་གི་གནས་སྟངས་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་ལུ་ཆ་བཞག་སྟེ་གིས་སྦེ་ནཱ་ལས་ཕར་ལུ་ང་བཅས་ཀྱི་རྒྱལ་ཁབ་འདི་ནཱ་ལས་ཕར་གོང་འཕེལ་མདུན་དུ་སྤོཝ་ད་ལུ་འཆར་གཞི་ག་ཅི་བརྩམ་དགོཔ་ཨིན་ན་ག་ར་དེ་ཁར་བཙུགས་ཏེ་སྦེ་འབདཝ་ད་ལུ་ཏེ་ཧེ་མ་བསྒྱུར་བཅོས་འགྱོ་བའི་གི་ཧེ་མ་ཡར་རྒྱས་འགྱོ་བའི་གི་ཐོག་ཁ་ལུ་དོ་རུང་ང་བཅས་ཀྱིས་ནཱ་མར་ལུ་ད་ལྟོ་ནཱ་ལས་མར་ཞུ་མི་གི་འཆར་གཞི་འདི་ཚུ་ལག་ལེན་འཐབ་པའི་ངང་ལས་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་བཟའ་འཐུང་གི་འབད་རུང་འདྲ་ཟས་བཅུད་ཀྱི་ཐད་ཁ་ལས་འབད་རུང་འདྲ་ཏེ་གོང་འཕེལ་འདི་ནཱ་ལས་ཕར་ལེགས་ཤོམ་སྦེ་ར་འགྱོ་འོང་། ཏེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་གཞན་ཁ་ལས་ཕར་ལུ་ནད་ཡམས་ཀྱི་འབད་རུང་འདྲ་དེ་བཟུམ་སྦེ་གནམ་གཤིས་གནས་སྟངས་ཀྱིས་སྦེ་ཏེ་བཟའ་འཐུང་མ་ལང་མི་གི་དཀའ་ངལ་གནམ་མེད་ས་མེད་ང་བཅས་ཀྱི་གནས་ཚུལ་ནང་ཕར་ལུ་གནམ་མེད་ས་མེད་གོཝ་མས། དེ་འབདཝ་ད་དེ་ད་ལྟོ་གནས་སྟངས་འདི་ང་བཅས་ཀྱི་རྒྱལ་ཁབ་ནང་ལུ་གནམ་མེད་ས་མེད་མ་བྱུང་ཟེར་སླབ་ནི་སྦེ་ཨིན། ནཱ་ཕར་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི། ལགས། ལགས། རིགས་བསྒྲེས་ཏེ་ར་ཅིག་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ར་རྒྱལ་ཁབ་ནང་ལུ་མཆོད་ཡོན་འདི་བཏབ་མི་དེ་ལས་ང་བཅས་ར་གཞུང་བཀའ་དྲིན་ཆེཝ་ལས་བརྟེན་ཏེ་གིས་སྦེ་ད་ང་བཅས་ཤེས་ཡོན་འདི་ཚུ་རིན་མེད་སྟོང་པ་སྦེ་གནང་འབདཝ་ད་ལུ་ད་ད་རེས་ང་བཅས་འཆར་གཞི་དང་འདི་ཚུ་བརྩམ་མི་འདི་མང་སུ་མང་སུ་སོ་ནམ་གྱི་ལཱ་འབད་མི་འདི་ཉུང་སུ་ཉུང་སུ་སྦེ་ང་ར་གི་ཚོར་སྣང་ཅིག་འདི་ཨ་ནི་སྦེ་བྱུང་དོ། ད་ང་བཅས་ར་མི་སེར་སྤྱིར་བཏང་ལོ་རྒྱུས་སླབ་ར་དེ་སྦེ་ར་སླབ་དོ་ལགས། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་མཇུག་མ་འོངས་པ་ལུ་ང་བཅས་ར་བཟའ་འཐུང་གི་ཐད་ཁར་ཡོདཔ་ད་ལུ་ད་ད་རེས་འབྲུག་བཟའ་སྤྱོད་ང་བཅས་འབྲུག་རྒྱལ་ཁབ་ནང་བཟའ་སྤྱོད་ཉིནམ་བརྩི་སྲུང་ཞུ་དང་འདི་ཚུ་ཅིག་ག་དེ་སྦེ་ད་ནཱ་བུའི་ཁ་ཐུག་ལས་འདི་ཚུ་གི་ལས་རིམ་ཅིག་ག་དེ་སྦེ་བརྩམས་གནང་དོ་ག་ཟེར། ད་ལྟོ་འདི་མ་པ་ནཱ་གིས་ཏེ་གནས་ཚུལ་ལེགས་ཤོམ་ཨིན། ང་བཅས་འབྲུག་རྒྱལ་ཁབ་ནང་ལུ་ག་ཅི་ར་འབད་རུང་ཡང་ཏེ་ད་ལྟོ་ལེགས་ཤོམ་སྦེ་ར་ཡར་དྲག་འགྱོ་དོ་ཟེར་ཨིན་རུང་ཡང་ད་ལས་ཕར་ང་བཅས་ར་གི་གཡུས་སྒོ་ནང་ལས་ཕར་བལྟ་སྟེ་འབད་བ་ཅིན་སོ་ནམ་གྱི་ལཱ་འབད་མི་འདི་ཉུང་སུ་ཉུང་སུ། དེ་ལས་ཨ་ནི་བཟུམ་གྱི་ད་ང་བཅས་ར་འཕྲུལ་རིག་ལས་བརྟེན་ཏེ་གིས་ལཱ་འབད་ནི་ལུ་ཚུད་མི་ཙང་ཙང་ར་ག་དེ་སྦེ་ཡོད་ལགས། འདི་གི་གནས་སྟངས་ཅིག་འདི་ཚུ་ཅིག་ག་དེ་སྦེ་འོང་ནི་བཟུམ་ཟེར་མས་གོ་ལགས། ལགས། ཏེ་མ་པ་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་སྦེ། ད་ང་བཅས་ཀྱིས་ཨ་ནེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་གཡུས་ཁ་ཕར་ལུ་ང་བཅས་ཀྱིས་ཏེ་སོ་ནམ་གྱི་ལཱ་འབད་མི་མང་ཤོས་ར་ཏེ་ང་བཅས་ར་གི་ཕམ་རྒན་ཤོས་འདི་ཚུ་ལུས། ཏེ་ས་ཡ་ལུ་ཁ་ལས་ཕར་ལུ་ང་བཅས་ཀྱི་གུང་པ་སྟོངམ་ཐོན་མི་གི་ལོ་རྒྱུས་ལེ་ཤ་ཡོད་ལགས། ཏེ་ན་གཞོན་འདི་ཚུ་མང་ཤོས་ར་ཏེ་སོ་ནམ་ལུ་སྤྲོ་བ་མ་སྐྱེས་པར་ཏེ་ཁྲོམ་ཁ་ལས་ཕར་ལུ་གོ་སྐབས་གཞན་མི་འཚོལ་ཏེ་གིས་འགྱོ་ནི་གི་གནས་སྟངས་འདི་ད་ལྟོ་ཡོད་ཟེར་ཞུ་ནི་སྦེ། ཨིན་དེ་ར་འབད་རུང་ང་བཅས་ཀྱི་སོ་ནམ་ལྷན་ཁག་ལུ་འགན་ཁུར་ཅིག་འདི་ཏེ་ན་གཞོན་ལུ་གཡོག་གི་གོ་སྐབས་བྱིན་དགོ་པའི་གི་འགན་ཁུར་ཨེམ་པོལོའི་མེནཊ་ཇེ་ནེ་རེ་ཤཱན་གྱི་མེན་ཌེཊ་འདི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ཕར་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་ཏེ་ད་ན་གཞོན་ཚུ་གིས་འབད་ཚུགས་པའི་གི་ཐབས་ཤེས་ལུ་བལྟ་སྟེ་གིས་སྦེ་ཏེ་འཕྲུལ་ཆས་ཀྱི་ལཱ་འབད་དེ་གིས་སོ་ནམ་ཨ་ནི་འབད་ནི་དེ་བཟུམ་སྦེ་ཏེ་ཧེ་མ་ག་འབད་སྡོད་མི་འདི་ང་བཅས་ཀྱིས་ད་འབྲུ་སྣ་གི་རིགས་འབད་རུང་འདྲ་དེ་བཟུམ་སྦེ་ཚོད་བསྲེ་གི་རིགས་འབད་རུང་འདྲ་ཤིང་འབྲས་ཀྱི་རིགས་འབད་རུང་འདྲ་ཧེ་མ་ག་འབད་སྡོད་མི་འདི་མེནམ་ཞིན་ན་ནཱ་ཕར་ལུ་འོང་འབབ་སྦོམ་སྦེ་བཟོ་ཚུགས་མི་གི་ལས་འགུལ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཀོརོཔ་པ་རའི་ཡོ་ཊའི་ཟེ་ཤཱན་ཟེར་ང་བཅས་ཀྱིས་ཨ་ནི་ཌོ་ཀུ་མེནཊ་སྲིད་བྱུས་ཅིག་བཟོ་སྟེ་གིས་སྦེ་རྫོང་ཁག་ག་ར་ནང་བཀྲམ་སྟེ་ཡོད། ཏེ་ཨ་ནི་དང་འཁྲིལ་ཏེ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ན་གཞོན་འདི་ཚུ་གིས་དེ་ཁར་ལུ་སྤྲོ་བ་སྐྱེ་འོང་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྲིད་བྱུས་ནང་ལུ་དངུལ་ཐོག་གི་རིགས་འབད་རུང་འདྲ་འབྲུ་སྣ་དགུ་གི་རིགས་འབད་རུང་འདྲ་ག་ར་འོང་འབབ་ལེགས་ཤོམ་སྦེ་བཟོ་ཚུགས་མི་གི་རིགས་ཐོག་གི་རིགས་འདི་ཚུ་ངོས་འཛིན་འབད་དེ་ཡོད་པས། དེ་ཚུ་ལཱ་འབདཝ་ད་ལུ་ང་བཅས་ཀྱིས་ནཱ་ལས་ཕར་ལུ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་ལཱ་འབད་བ་ཅིན་འཇམ་ཏོང་ཏོ་བཟོ་ཚུགས་པའི་གི་ལས་འགུལ་བརྩམས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་གིས་ཞུ་མི་གི་ཚ་གྱང་འདི་ང་བཅས་ཀྱིས་སེལ་ཚུགས་པའི་གི་རེ་བ་བསྐྱེད་དེ་ལཱ་འབད་དོ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། ལགས། ནཱ་འཐུས་མི་དྲུང་ཆེན་ཅིག་ཞུ་ད་གེ་ལགས། ད་ང་བཅས་ར་ད་རེས་ཀྱི་ཉིནམ་འདི་ཏེ་རྒྱས་ཤིང་རྒྱསཔ་སྦེ་ར་དེ་སྦེ་བརྩི་སྲུང་ཞུ་ནུག། ཨིན་རུང་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལུ་དམིགས་བསལ་གྱི་ཉིནམ་སོ་སོ་སྦེ་དེ་སྦེ་ག་དེ་སྦེ་བརྩི་སྲུང་ཞུ་དོ་ཡོད་ག། ཨ་ནི་ཅིག་ད་ཉིནམ་བརྩི་སྲུང་གི་ཏེ་འཐུས་མི་དྲུང་ཆེན་ཅིག་སྦེ་ནཱ་གིས་ཕྱག་འགན་བཞེས་འབདཝ་ད་ལུ་དེ་ཚུ་ཅིག་ག་དེ་སྦེ་ཞུ་གནང་ཡི་ག་ཟེར་ལགས། ད་འཛམ་གླིང་བཟའ་ཚོད་ཀྱི་ཉིནམ་ཟེར་ད་མ་གཞི་འདི་རུང་ཁོ་ར་གི་འཁྲུངས་སྐར་དུས་སྟོན་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ལགས། ཁོ་ར་སྐྱེ་བའི་གི་ཉིནམ་ད་འཛམ་གླིང་བཟའ་འཐུང་དང་སོ་ནམ་ཚོགས་སྡེ་ཟེར་FAO་གིས་ཁོ་ར་གཞི་བཙུགས་འབད་བའི་གི་ཉིནམ་ཨིན་མས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨིན་ཅི་མིན་ཅི་འདི་ནང་ལུ་ལས་སྣ་འདི་ཚུ་ཨིན་ཅི་མིན་ཅི་འདི་དང་འདི་འབད་དགོཔ་ཟེར་ག་ནི་ཡང་མིན་འདུག་ལགས། ཏེ་ཨིན་དེ་འབད་ས་ཅིག་རུང་ད་འཛམ་གླིང་བཟའ་ཚོད་ཀྱི་ཉིནམ་ནང་ལུ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ཨ་ཙི་ཅིག་ཚོར་སྣང་མ་འདྲཝ་སྦེ་ར་ལེན་འབད་ཞིནམ་ལས་འདི་ནང་ལུ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་སོ་ནམ་གྱི་ཡར་རྒྱས་གོང་འཕེལ་ག་ཅི་ར་འབད་དོ་ག། ཏེ་ད་ན་གཞོན་འདི་ཚུ་ལུ་ཏེ་ལཱ་དང་གཡོག་གི་གོ་སྐབས་ག་དེ་སྦེ་བྱིན་དོ་ག། ཏེ་འདི་ནང་ལས་བཟའ་འཐུང་གི་ཏེ་སྟབས་མ་བདེཝ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་སྲིད་བྱུས་འདི་ཚུ་ག་དེ་སྦེ་གསུང་གི་འབད་དོ་ག་གོ་བརྡ་སྤྲོད་ནི་གི་གོ་སྐབས་ཅིག་ལེན་མི་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ད་ཅི་ང་ཞུ་དོ་བཟུམ་སྦེ་ད་ཁོ་ར་གི་སྐྱེ་བའི་གི་ཉིནམ་ཁོ་ར་གཞི་བཙུགས་འབད་བའི་གི་ཉིནམ་ཨིནམ་ལས་བརྟེན་ཏེ་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་དམ་ཁོ་ར་གི་ད་བརྗོད་དོན་དང་འཁྲིལ་ཏེ་སྦེ་ཐིམ་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་ལས་སྣ་འདི་ཚུ་བརྩམས། ཏེ་འདི་ད་ང་བཅས་ར་ནཱ་ད་རྒྱལ་ཁབ་ཀྱི་དོན་ལས་འབད་བ་ཅིན་ང་བཅས་ར་ནཱ་ད་ཐིམ་ཕུག་རྫོང་གི་ས་གོ་ནང་ལུ་བརྩི་སྲུང་འབད་ཡི། ད་རེས་ཀྱི་འབད་བ་ཅིན་དེ་འབདཝ་ད་ང་བཅས་ཙམ་ཅིག་སྦེ་དེ་སྦེ་འབད་ནི་མེན་པར་བཞིན་དུ་སྦེ་ཏེ་ང་བཅས་ར་གི་སོ་ནམ་ལྷན་ཁག་གི་དྲུང་ཆེན་ནང་ལས་བརྒྱུད་དེ་སྦེ་ཏེ་ང་བཅས་ཤེས་རིག་ལྷན་ཁག་ནང་ཞུ་བ་ཕུལ་ཏེ་སྦེ་སློབ་གྲྭ་ག་ར་ཡོད་རིགས་ཡོད་ཟེར་ཅིག་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་རིགས་ཡོད་ཟེར་ཅིག་སློབ་གྲྭ་ནང་ལུ་ཏེ་ཁོ་ར་གིས་འབད་ཚུགསཔ་ཁོ་ར་གིས་ག་ཅི་ར་ལས་རིམ་བརྩམས་ཏེ་འབད་རུང་ཏེ་ད་རེས་ཀྱི་ཉིནམ་འདི་བརྩི་སྲུང་འབད་གནང་ཟེར། ཏེ་ད་རེས་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་350་དེ་ཅིག་སློབ་གྲྭ་འདི་ཚུ་ཏེ་སློབ་ཕྲུག་འབད་བ་ཅིན་70,000་དེ་ཅིག་གིས་ད་རེས་ཀྱི་ཉིནམ་བརྩི་སྲུང་འབད་ཡི་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ག་དེ་དྲག་དྲག་ཏེ་གོ་བརྡ་ད་རེས་ཀྱི་བརྗོད་དོན་འདི་ཏེ་ག་དེ་སྦེ་ང་བཅས་ར་ཨ་ལོ་འདི་ཚུ་གི་རྣམ་ཅོ་གུ་ལྷོད་ཚུགས་ག། ཁོང་གིས་ག་དེ་སྦེ་ཧ་གོ་ཚུགས་ག། ཏེ་ཨ་ནི་བཟུམ་གྱི་ལས་སྣ་འདི་ཚུ་བརྩམས་སྦེ་ད་རེས་འབད་དེ་འབད་རུང་དེ་སྦེ་ར་ང་བཅས་ཀྱིས་བརྩི་སྲུང་འབད་ཡི། ཧེ་མ་འབད་དེ་འབད་རུང་ང་བཅས་ཀྱི་སྤྱན་ཟུར་འདི་ད་ད་རེས་ཀྱི་ཉིནམ་འདི་ཨ་ཙི་ཅིག་ཧ་གོ་ཐངས་ད་ང་བཅས་གོ་བ་ལེན་ཐངས་ཨ་ཙི་མ་འདྲཝ་སྦེ་ར་ཏེ་ང་བཅས་ར་ཨ་ལོ་ན་གཞོན་འདི་ཚུ་ལུ་ཕན་ཐོགས་ནི་གི་དོན་ལས་དེ་སྦེ་བརྩི་སྲུང་འབད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་གཙོ་འཛིན་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ནགས་ཚལ་དང་སོ་ནམ་ལྷན་ཁག་འབད་རུང་འདྲ་དེ་ལས་འབྲུག་བཟའ་སྤྱོད་གཉིས་ཏེ་ད་རེས་མཉམ་འབྲེལ་གྱི་ཐོག་ལས་སྦེ་འདི་ཚུ་ག་དེ་སྦེ་ཅིག་སྦེ་ག་དེ་སྦེ་འགོ་འདྲེན་འཐབ་དོ་ག། དེ་ནང་དོན་ཉིད་ལས་ད་རེས་ང་བཅས་སྙན་ཞུ་འདི་ཚུ་མཇལ་ད་འབདཝ་ད་ལུ་ད་འཛམ་གླིང་རྒྱལ་ཁབ་གཞན་ཁ་ལས་ཕར་ཏེ་དབུལ་ཕོངས་དང་འབྲེལ་བའི་དཀའ་ངལ་འདི་ཚུ་ཏེ་ཡར་ཕར་འགྱོ་སྟེ་འབདཝ་ད་ང་བཅས་ནང་ལུ་ཏེ་ཨ་ཙི་ཙི་ཏེ་མར་ཕབ་འགྱོ་ཡི་གི་སྙན་ཞུ་འདི་ཚུ་ཡང་དེ་སྦེ་འདུག་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ང་བཅས་ར་ནཱ་སོ་ནམ་དང་འདི་ཚུ་ལས་བརྟེན་ཏེ་གིས་རང་མགོ་རང་འདྲོངས་ཐོན་ཡི་གི་ལོ་རྒྱུས་ཨིན་ན། ཏེ་ཡང་ཅིན་འདི་མེན་པར་འབད་ཞིནམ་ལས་ཏེ་ད་རེས་ང་བཅས་རྒྱལ་ཁབ་ཀྱི་གནས་སྟངས་བལྟ་འབདཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་ལོ་རྒྱུས་འདི་ཚུ་ནམ་ར་སླབ་སྟེ་ར་འབད་རུང་བཟའ་འཐུང་གི་རིགས་འདི་ཚུ་ཏེ་ནང་འདྲེན་མང་སུ་ཅིག་འབད་ཡི་གི་ལོ་རྒྱུས་ར་ད་ག་ཅི་ཕྱི་རྒྱལ་ཁབ་ལས་ནང་འདྲེན་འབད་ཡི་ལོ་རྒྱུས་ར་འབད་འབདཝ་ད་འདི་ཚུ་ཡང་ད་རེས་ཏེ་ཞིབ་དཔྱད་ང་བཅས་ར་སྙན་ཞུ་འདི་ཚུ་ནང་ལས་ཕར་ཏེ་ནང་འདྲེན་འབད་མི་ཚུ་འདི་ནང་ཚུད་ཞིནམ་ལས་ཏེ་དབུལ་ཕོངས་ཀྱི་ཚད་གཞི་འདི་མར་ཕབ་འགྱོ་ཡི་གི་ལོ་རྒྱུས་སྦེ་དེ་སྦེ་འདི་ཤེསཔ་མེན་ན་མནོ། ཨ་ནི་བཟུམ་གྱི་དོགས་པ་ཆགས་མི་ཐོན་མས། ག་དེ་སྦེ་ལགས་འདི་གི་གནས་ཚུལ་ཅིག་ལགས། ལགས་མ་པ་ད་ཨ་ནི་དང་པ་ར་ང་བཅས་ཀྱི་ང་བཅས་སོ་ནམ་ལས་ཁུངས་དང་དེ་བཟུམ་སྦེ་ཏེ་སོ་ནམ་དང་ནགས་ཚལ་ལྷན་ཁག་གིས་ཏེ་འཛམ་གླིང་བཟའ་སྤྱོད་དང་དེ་བཟུམ་སྦེ་སོ་ནམ་ཚོགས་སྡེ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལཱ་ག་དེ་སྦེ་འབད་དོ་ག་ཟེར་མི་འདི་ཞུ་བ་ཅིན་ཏེ་ཨེཕ་ཨེ་ཨོ་འདི་ང་བཅས་ཀྱི་ཝོརལཌ་ནང་ལུ་ཨིན་ཊར་ནེ་ཤ་ནཱལ་ནང་ལུ་ཨ་ནི་ང་བཅས་ཀྱི་སོ་ནམ་གྱི་ཐོག་ལས་རིགས་ཀྱི་ཐོག་ལས་ག་ཅི་ར་འབད་རུང་འཆར་གཞི་ཨམ་བརྩམ་མི་ཅིག་ཁོང་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་སོ་ནམ་གྱི་མཐུན་རྐྱེན་ཡར་སེང་བཏང་ནི་དེ་བཟུམ་སྦེ་འཆར་གཞི་ག་ཅི་ར་བརྩམ་ནི་འབད་རུང་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཅིག་འདི་ང་བཅས་ར་གི་ཌབ་ལིའུ་ཨེཕ་པི་འཛམ་གླིང་བཟའ་སྤྱོད་ལས་རིམ་ཟེར་སླབ་མས། ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་འཆར་གཞི་ག་ཅི་ར་བརྩམ་ནི་འབད་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཕྱག་ལཱ་དེ་སྦེ་གནང་དོ་ཟེར་ཞུ་ནི་ཨིན། ད་གཅིག་འདི་ཨ་ནི་ང་བཅས་ཀྱི་ཐོན་ཤུགས་ཡར་སེང་བཏང་ནི་དང་མར་ལས་ནང་འདྲེན་འབད་ནི་གི་སྐོར་ལས་མས་སྨོ་ལགས། ཏེ་ད་ཨ་ནི་ནང་འདྲེན་འབད་ནི་འདི་ང་བཅས་ཀྱིས་ད་ཨ་ནི་ང་བཅས་ཀྱིས་ད་ཐོ་བཞག་སྟེ་གིས་སྦེ་མཇལཝ་འདྲཝ་ཅིག་འབད་བ་ཅིན་ཧེ་མ་དང་ཕྱདཔ་ད་ང་བཅས་ཀྱིས་ད་ཧེ་མ་འབད་བ་ཅིན་ང་བཅས་ཀྱིས་གནམ་དགུན་གྱི་ཐད་ཁར་ལུ་ཚོད་བསྲེ་གི་རིགས་ལས་འབད་རུང་འདྲ། དེ་བཟུམ་སྦེ་འབྲུ་སྣ་གི་རིགས་ལས་འབད་རུང་འདྲ། གཙོ་བོ་ཅིག་ཚོད་བསྲེ་གི་རིགས་ནང་ལུ་འབད་བ་ཅིན་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་མར་ང་བཅས་ར་གི་ཁྱིམ་ཚང་རྒྱལ་ཁབ་ལུ་རེ་སྟེ་སྡོད་ཡི་ལགས། ཏེ་ད་ཡོདཔ་ཅིག་ང་བཅས་ཀྱིས་ནཱ་ཕར་ལུ་ལས་རིམ་འདི་འགོ་བཙུགས་ཏེ་ཧེ་མ་གནམ་ལོ་2013དང་14ནང་ལུ་ང་བཅས་ར་ནཱ་རྒྱལ་ཁབ་ནང་ལུ་རུ་པི་མ་ལང་མི་གི་དཀའ་ངལ་ཐོནམ་ལས་བརྟེན་ཏེ་གིས་སྦེ་ཨ་ནཱ་ལས་ང་བཅས་ཀྱིས་འཆར་གཞི་འདི་བརྩམས་ཏེ་གིས་སྦེ་ཏེ་ད་གནམ་བྱཱར་རྐྱངམ་ཅིག་མེན་པར་ཞིན་ན་གནམ་དགུན་ཡང་ང་བཅས་ར་གི་ཚོད་བསྲེ་འདི་ཚུ་རང་མགོ་རང་འདྲོངས་བཟོ་དགོ་པས་ཟེར་ལས་འགུལ་བརྩམས་ཏེ་གིས་སྦེ་ད་ཡོདཔ་ཅིག་ལོ་བརྒྱད་དགུ་དེ་ཅིག་ཡར་སོ་ཡི། ཏེ་དེ་གི་ནང་འཁོད་ནང་ལུ་ང་བཅས་ཀྱིས་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། ད་ཚོད་བསྲེ་གི་རིགས་ལས་འབད་རུང་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་85དེ་ཅིག་རང་མགོ་རང་འདྲོངས་ཡར་སོ་ཡི་ལགས། ཏེ་སྤྱིར་བཏང་ད་ང་བཅས་ར་གི་འབྲུ་སྣ་གི་འབད་རུང་འདྲ། ཚོད་བསྲེ་གི་འབད་རུང་འདྲ། དེ་བཟུམ་སྦེ་སྒོ་ནོར་གྱི་ཐོན་སྐྱེད་ལས་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ད་ལྟོ་ཏེ་རང་མགོ་རང་འདྲོངས་འདི་བརྒྱ་ཆ་ལས་འབད་བ་ཅིན་71གུ་ཚད་ཕབ་སྟེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་འདི་ལུ་ང་ར་གི་ད་དོགས་སེལ་ཆུང་ཀུ་ཅིག་མ་པ་ང་གིས་ད་ཅི་དྲི་བ་གཉིས་སྟབས་གཅིག་གུ་སྦེ་ཞུ་ཡ་ཟེར། ང་བཅས་ད་རེས་དབུལ་ཕོངས་ཀྱི་ཚད་གཞི་དང་འདི་ཚུ་གུ་བལྟ་སྦེ་སྦེ་རང་མགོ་རང་འདྲོངས་ཀྱི་ཚད་གཞི་འདི་ཚུ་བལྟ་འབདཝ་ད་ང་བཅས་ཨ་ཙི་ཙི་ད་ཧེ་མ་གི་དང་ཕྱདཔ་ད་ལུ་གནས་ཚད་འདི་ཡར་ཕར་ཡར་སོངམ་སྦེ་ཨ་ནི་འབདཝ་ད་ལུ་ད་ང་བཅས་མི་ཚུ་གི་དོགས་པ་ཅིག་ག་ཅི་ཟ་སྨོ་ཟེར་བ་ཅིན་ད་ཧེ་མ་དང་ཕུ་འདི་ཕུ་འབད་བ་ཅིན་ཏེ་རང་གིས་རང་ལང་སྟེ་གིས་སྦེ་སྡོད་ནུག་པ་ལགས། ག་ཅི་ར་འབད་རུང་བར་སྐབས་ཅིག་ལས་ཏེ་ང་བཅས་མི་གིས་ཏེ་མར་ཕྱི་རྒྱལ་ཁབ་ལུ་བརྟེན་དགོཔ་ཐོན་སོངམ་སྦེ། ད་རུང་ད་རེས་ལོག་སྟེ་གིས་ད་ཨ་ནི་བཟུམ་འབདཝ་ད་ད་འདི་ང་བཅས་ཨ་ནི་བཟུམ་གྱི་ཚད་གཞི་འདི་ཚུ་བཏོན་འབདཝ་ད་འདི་ཚུ་ད་ནང་འདྲེན་འདི་ཚུ་ཡང་འདི་ཁར་རྒཔོ་འདི་འབདཝ་ད་ལུ་ཨིན་རུང་གིས་འདི་ཏེ་ང་བཅས་ར་ནང་ན་གི་རང་རང་གི་ནང་ལས་ཐོན་མི་འདི་གིས་འདི་རང་ལུ་ལངམ་སྦེ་མེདཔ་བཟུམ་གྱི་ཚོར་སྣང་ཅིག་ཨ་ནི་ད་འདི་ཚུ་ཅིག་ག་དེ་སྦེ་ཚད་གཞི་ཅིག་ད་ང་བཅས་ར་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་འབད་རུང་འདྲ་ག་ཅི་ར་འབད་རུང་འདྲ་འདི་གིས་ང་བཅས་མི་སེར་ཚུ་ལུ་ལང་མ་ལང་གི་འདི་གི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་ཧེ་མ་ང་བཅས་ར་གི་ད་ལོ་30་40དང་ད་རེས་ཀྱི་ཨ་ནི་དབྱེ་བ་ཕྱེ་སྟེ་གི་ཁྱད་པར་ཕྱེ་བ་ཅིན་ཏེ་ཧེ་མ་འདི་ང་བཅས་ར་གི་ད་བཟའ་འཐུང་གི་རིགས་ག་ཅི་གི་ཐད་ལས་འབད་རུང་ར་ནཱ་ལས་ཐོན་མི་འདི་རྐྱངམ་ཅིག་ཨ་ནི་བཞེས་ཏེ་བཞུགས་ནུག་པ་ལགས། ཏེ་དེ་ཁར་ལུ་ཟས་བཅུད་ཀྱི་ཐད་ཁར་ལས་འབད་བ་ཅིན་དེ་ཁར་ལུ་ཏེ་ཁོང་གིས་བཞེས་མི་འདི་ང་བཅས་ར་མི་སེར་ཚུ་གིས་ད་རྒྱལ་ཁབ་ནང་ཡོད་མི་གི་མི་སེར་འདི་ཚུ་གིས་བཞེས་མི་གི་བཞེས་སྒོ་འདི་ཁར་ལུ་ཟས་བཅུད་ཡོད་མེད་འདི་ཚུ་ག་ཅི་དབྱེ་བ་མ་ཕྱེ་བས་ལགས། ག་ཡོད་མི་འདི་ཟ་སྦེ་སྡོད་སྦེ་བཞེས་སྦེ་བཞུགས་སྦེ། ཏེ་ད་རེས་ནངས་པ་ང་བཅས་ར་གི་འཛམ་གླིང་གི་གནས་སྟངས་དེ་ལས་བཟུང་སྦེ་རྒྱལ་ཁབ་ཀྱི་གོང་འཕེལ་དང་འཁྲིལཝ་ད་ལུ་ཏེ་ང་བཅས་ར་གི་གཟུགས་ཁར་ལུ་ཕན་མི་གི་ཟས་བཅུད་ཀྱི་རིགས་ག་ཅི་ག་ཅི་བཞེས་དགོ་པས་ག་ག་ར་ཨ་ནི་ངོས་འཛིན་འབད་དེ་འདུག་པ། ཏེ་ཨ་ནི་བཟུམ་ངོས་འཛིན་འབད་དེ་འབདཝ་ད་ལུ་ཏེ་ཧེ་མ་དང་ཕྱདཔ་ད་ད་རེས་ཀྱི་བཟའ་འཐུང་གི་རིགས་དགོ་མི་གི་ཧམ་པ་མ་འདྲཝ་འདི་ཚུ་ག་ར་འགྱུར་བཅོས་འགྱོ་སྟེ་གི་སྦེ་འབདཝ་ད་ལུ་ཏེ་ད་རེས་ང་བཅས་ཀྱི་ཨ་ནི་ད་ང་བཅས་ར་གི་ལུ་མཁོ་སྤྲོད་འབད་དགོ་པའི་གི་ཟས་བཅུད་ཀྱི་རིགས་འདི་ཚུ་མ་ལངམ་ལས་བརྟེན་ཏེ་གི་སྦེ་ད་ ཏེ་མར་ལས་ཨ་ཙི་རེ་ནང་འགྲིག་འབད་མི་འདི་དེ་ལས་ཨིན་མས་ཟེར་མནོ་བསམ་བཏངམ་ཨིན། ལགས་ལགས་བཀའ་དྲིན་ཆེ། ལགས་ཅིག་ནཱ་འཐུས་མི་དྲུང་གཞོན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་ནི་འཛམ་གླིང་བཟའ་སྤྱོད་ཀྱི་ཉིནམ་འདི་ད་ལྟོ་ཚུན་ཚོད་འབད་བ་ཅིན་ང་བཅས་རྫོང་ཁག་ཁལ་གཅིག་ག་ཏེ་དེ་སྦེ་བརྩི་སྲུང་ཞུ་སྟེ་སྦེ་བཞུགས་ནུག་པ་ལགས། ད་ད་རེས་འབད་སྒང་ལས་ད་གཞན་ཁ་ལས་ཕར་མེད་པར་ང་བཅས་ནཱ་རྒྱལ་ས་ལུ་རྐྱངམ་ཅིག་སྦེ་ད་དེ་སྦེ་བརྩི་སྲུང་ཞུ་དགོ་མི་འདི་དེ་གིས་ཅིག་ག་དེ་སྦེ་འགྱུར་བཅོས་ཡར་སོང་པས་ན་ཟེར་ལགས། ད་ང་བཅས་ཨ་ནི་སྦེ་བལྟ་འབད་བ་ཅིན་སོ་ནམ་གྱི་ལཱ་འབད་དེ་གིས་སྦེ་ཨ་ནི་སྦེ་སྡོད་མི་འདི་ཚུ་རྫོང་ཁག་གཞན་ཁ་ལས་ཕར་མང་སུ་ཅིག་འདུག། ཏེ་ད་ང་བཅས་བརྩི་སྲུང་འདི་ནཱ་རྒྱལ་ས་ལྟེ་བ་ལུ་ག་ར་གཞུང་གཡོག་བཞག་མི་གི་སྦུག་སྦེ་བརྩི་སྲུང་ཞུ་འབདཝ་ད་ལུ་དེ་འོས་འབབ་ལྡན་ཏོག་ཏོ་ཅིག་མེདཔ་བཟུམ་ཨ་ནི་སྦེ་ཚོར་ནི་མས། མི་ག་དེ་ཅིག་ག་དེ་སྦེ་འགྱུར་བཅོས་ཡར་སོང་སྨོ་ལགས། ལགས་ལགས། མ་གཞི་གི་འདི་དེ་སྦེ་མེན་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་འབད་རུང་ད་དུས་ཅི་གི་ལས་རིམ་འབད་དེ་འབད་རུང་ང་བཅས་ཀྱི་ད་རྟེན་འབྲེལ་གྱི་རྩིས་འདི་ང་བཅས་ནཱ་རྒྱལ་ས་ལྟེ་བ་ཐིམ་ཕུག་ལུ་འབད་དེ་འབད་རུང་ད་ང་བཅས་ར་ཕར་རྫོང་ཁག་ནང་ཕར་མ་ལྷོད་དེ་འབད་རུང་ད་རྫོང་ཁག་ནང་ལུ་ད་མཐའ་ཟུར་གྱི་སློབ་གྲྭ་འབད་རུང་འདྲ་ཏེ་རྫོང་ཁག་ནང་ལས་ཕར་འབད་དེ་འབད་རུང་འདྲ་ད་རེས་ཀྱི་ཉིནམ་འདི་ཁོང་གིས་ཡང་བརྩི་སྲུང་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་དམིགས་ཡུལ་ངོ་མ་ངོ་མ་འདི་ར་རོགས་ན་གཞོན་འདི་ཚུ་ད་མ་འོངས་པ་གི་ན་གཞོན་འདི་ཚུ་ལུ་ཏེ་ང་བཅས་ར་གི་སོ་ནམ་དང་འབྲེལ་བ་ཡོད་པའི་གི་ཏེ་ཨ་ནི་གོ་བརྡ་སྤྲོད་ནི་གི་དམིགས་ཡུལ་ཨིནམ་ལས་བརྟེན་ཏེ་ཏེ་མ་པ་རྫོང་ཁག་20ནང་ར་ད་རེས་ཀྱི་ཉིནམ་འདི་བརྩི་སྲུང་འབད་ཡི་ཞུ་ནི་ལགས། ལགས། ཏེ་མ་གཞི་གི་ཏེ་ན་ཧིང་གཞེས་ཧིང་དབྱིན་ལོ་འབད་བ་ཅིན་1920ནང་འཁོད་འབད་བ་ཅིན་19ནང་འཁོད་འབད་བ་ཅིན་ཏེ་ཨ་ནི་ང་བཅས་ར་གི་འཛམ་གླིང་བཟའ་སྤྱོད་ཀྱི་ལས་རིམ་འདི་མཐའ་ཟུར་ནང་ལས་ཕར་སློབ་གྲྭ་མཐའ་ཟུར་ནང་ལས་ཕར་རྫོང་ཁག་ནང་ལས་ཕར་འཁྱིད་འབག་སྟེ་ཏེ་བརྩི་སྲུང་འབད་ཡི་ཞུ་ནི་ལགས། ཏེ་འབད་དགོ་མི་གནད་དོན་འདི་ཧེ་མ་འབད་བ་ཅིན་ད་དེ་སྒང་ང་བཅས་གནམ་མེད་ས་མེད་ད་ཏེ་ནད་ཡམས་ཀྱི་སྟབས་མ་བདེཝ་མིན་འདུག། མ་དངུལ་འབད་རུང་ཧ་ལམ་འབོར་ཆེ་ཏོག་ཏོ་སྦེ་ར་ཐོབ་སྟེ་ལགས། ཏེ་ལགས། ཨ་ནི་འབད་ནི་དེ་གིས་ང་བཅས་ར་གི་དམིགས་ཡུལ་འདི་ག་དེ་དྲག་དྲག་ང་བཅས་ར་གི་ད་དམིགས་ཡུལ་འདི་ད་བརྗོད་དོན་འདི་ཚུ་ཐིམ་འདི་ཚུ་འདི་སློབ་གྲྭ་ནང་ལས་ཕར་ཡོད་མི་གི་ཨ་ལོ་འདི་ཚུ་འདི་ནང་ཡོད་པའི་གི་གྲོང་གསེབ་ཀྱི་མི་སེར་ཚུ་ཏེ་སློབ་གྲྭ་ནང་ཡོད་པའི་ལས་བྱེད་འདི་ཚུ་དེ་ལས་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ད་གོ་བ་བརྡ་སྤྲོད་ནི་སྦེ་ཨིན་ལགས། ལགས། དེ་འབདཝ་ད་ད་དབྱིན་ལོ་ནཱ་ག་ར་གིས་མཁྱེན་ལགས། དབྱིན་ལོ་1920ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནད་ཡམས་ཀྱི་ཕྱོགས་ལས་སྦེ་ཏེ་ང་བཅས་ར་ད་ཕར་འགྱོ་ནི་ཡང་ཉེན་ཁ་ཡོདཔ་ལས་བརྟེན་ཏེ་ཏེ་ན་ཧིང་ཟེར་རུང་གཞེས་ཧིང་ཟེར་རུང་ཏེ་དུས་ཅི་འབད་རུང་ང་བཅས་ནཱ་རྒྱལ་ས་ཐིམ་ཕུག་ལུ་ཏེ་རྟེན་འབྲེལ་གྱི་རྩིས་སྦེ་ཏེ་ང་བཅས་ར་རྒྱལ་སྤྱི་གི་འཐུས་མི་འདི་ཚུ་དང་གཅིག་ཁར་དེ་སྦེ་བརྩི་སྲུང་འབད་ཡི་ལགས། ད་གཅིག་འདི་འདི་ཨིན་མས། ཏེ་གཉིས་འབདཝ་ད་ལུ་ད་ང་བཅས་ར་ད་ག་ར་གིས་མཁྱེན། ཏེ་ད་ལོ་གཅིག་ལོ་གཅིག་ང་བཅས་ར་ད་མ་དངུལ་ཡང་ཨ་ཙི་ཅིག་ད་རྒྱལ་སྤྱི་གི་ཏེ་ལས་རིམ་ནང་ལས་ཏེ་མ་དངུལ་ཡང་ཏེ་འབོར་ཆེ་ཏོག་ཏོ་མེདཔ་ལས་བརྟེན་ཏེ་ང་བཅས་ག་དེ་དྲག་དྲག་རྟེན་འབྲེལ་གྱི་རྩིས་སྦེ་ཆུང་ཀུ་ཅིག་སྦེ་ནཱ་ང་བཅས་རྒྱལ་ས་ལྟེ་བ་ལུ་འབད། དེ་འབདཝ་ད་ཏེ་བརྗོད་དོན་འདི་ཚུ་ཏེ་རྫོང་ཁག་ནང་ལས་ཕར་བཏང་འབད་ཞིནམ་ལས་ཁོང་གིས་ར་འབད་ནི་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ང་བཅས་འཛམ་གླིང་བཟའ་སྤྱོད་ཀྱི་ཉིནམ་བརྩི་སྲུང་ཞུ་དགོ་པའི་དམིགས་དོན་ངོ་མ་འདི་ཏེ་ང་བཅས་ར་བཟའ་འཐུང་ར་འབད་རུང་ག་ཅི་ར་འབད་རུང་རང་མགོ་རང་འདྲོངས་འགྱོ་སྟེ་གིས་སྦེ་མི་སེར་འདི་ཚུ་ག་ར་ཏེ་ང་བཅས་དབུལ་ཕོངས་ཀྱི་ཚད་གཞི་ལས་ཡར་བཏོན་ནི་གི་ཐབས་ལམ་ཅིག་ར་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་ང་བཅས་ནཱ་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་གཞན་མི་ཕྱི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་ཏེ་ང་བཅས་སོ་ནམ་གྱི་ལཱ་དང་ཨ་ནི་ཚུ་འབད་ནི་གི་དོན་ལས་ས་གཞི་འབོར་ཆེ་ཏོག་ཏོ་སྦེ་མིན་ནུག། ཏེ་འབད་མི་འདི་ཚུ་གིས་ས་གཞི་ཆུང་ཀུ་ཆུང་ཀུ་ཚུ་ནང་ལས་ཕར་ལཱ་འབད་དེ་སྦེ་ཨ་ནི་སྡོད་མི་ཙང་ཙང་ཨ་ནི་ཚུ་གི་ཁ་ཐུག་ལས་ང་བཅས་ར་ད་རེས་ཀྱི་དཔལ་འབྱོར་གྱི་གནས་སྟངས་ལུ་འབད་རུང་འདྲ་བཟའ་འཐུང་གི་ཉེན་སྲུང་དང་འདི་ཚུ་ནང་ལུ་ཁེ་ཕན་འབྱུང་ནི་གི་དོན་ལུ་ཐབས་ལམ་འདི་ཚུ་ཅིག་ག་དེ་སྦེ་ར་བཏོན་དོ་ག། ཁོང་དང་གཅིག་ཁར་འབྲེལ་བ་ཅིག་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས། ནཱ་གིས་ཞུ་མི་འདི་ཐུགས་བདེན་ཟེར་ཞུ་ནི་སྦེ། ང་བཅས་ར་གི་རྒྱལ་ཁབ་ཀྱི་ས་གི་རྒྱ་ཚད་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་3དེ་ཅིག་ང་བཅས་ཀྱི་སོ་ནམ་གྱི་ལཱ་འབད་དེ་ཡོད་ཟེར་ཞུ་ནི་སྦེ། 3%འདི་ང་བཅས་ཀྱི་ཨེག་རི་ཀལ་ཅར་གྱི་ལཱ་འབད་དེ། ལགས། ལགས། ཨ་ནི་འབདཝ་ད་ལུ་ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ས་གི་ཡོངས་བསྡོམས་ལས་གནམ་མེད་ས་མེད་ཉུང་དྲགས་ཨིན་ཟེར་ཞུ་ནི་སྦེ་ལགས། སོ་ནམ་གྱི་ལཱ་འབད་བཏུབ་པའི་གི་ས་གཞི་འདི། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་ནཱ་ལས་ཕར་ལུ་ཏེ་ས་གཞི་མི་སེར་གྱི་ས་གཞི་འདི་རྒྱ་སྐྱེད་བཏང་ནི་གི་འདི་གནམ་མེད་ས་མེད་ང་བཅས་ཀྱིས་དེ་ཁར་ལུ་མི་མཐོང་མས། དེ་འབདཝ་ད་ལུ་ད་ཡོད་མི་འདི་ཁར་ལུ་མཐུན་ཤུགས་ཡར་སེང་འབད་ནི་གི་ཅིག་དང་པ་ར་ང་བཅས་ཀྱིས་སོ་ནམ་གྱི་ཐོག་གི་རིགས་མ་འདྲཝ་འདི་ཚུ་ཞིབ་འཚོལ་འབད་དེ་གིས་སྦེ་ཏེ་ཐོན་ཤུགས་མངམ་ཐོན་མི་གི་རིགས་གདམ་ཁ་རྐྱབ་ནི་ཅིག། གཉིས་པ་ཟེརཝ་ད་ལུ་ཟས་བཅུད་ལེགས་ཤོམ་སྦེ་ཡོད་མི་གི་ཐོག་གི་རིགས་འདི་ཚུ་གདམ་ཁ་རྐྱབ་ནི། གསུམ་པ་ཟེརཝ་ད་ལུ་ཏེ་ཨ་ནི་ས་གཞི་ཉུང་དྲགས་ནང་ལས་ཨ་ནི་ཐོན་ཤུགས་མངམ་སྦེ་ཐོན་ནི་གི་ཐབས་ཤེས་གནས་སྟངས་ད་ཅི་ཞུ་དོ་བཟུམ་སྦེ་ད་མ་པ་ང་བཅས་ཀྱིས་ཕཱརམ་མེ་ཀ་ནའི་ཛེ་ཤཱན་ཟེར་དེ་བཟུམ་སྦེ་ཊེཀ་ནོ་ལོ་ཇིས་མ་འདྲཝ་མ་འདྲཝ་ཏེ་ད་རེས་ནངས་པ་ད་ང་བཅས་ར་གི་ག་ར་གིས་མཁྱེན་ས་ཨིན། ང་བཅས་ཀྱི་ཆུ་ཤུགས་ཀྱི་ཁྱིམ་གི་རིན་ཧའུསི་འདི་ཚུ་ཡང་ང་བཅས་ཀྱི་ས་ཁ་མཐོ་ས་ལས་ཕར་ལུ་ཡང་ཏེ་ཚོད་བསྲེ་འདི་ཚུ་ལེགས་ཤོམ་སྦེ་གསོ་བཏུབ་པའི་གི་སྲིད་བྱུས་འདི་ཚུ་ཡང་དེ་སྦེ་བརྩམས་ཏེ་གིས་སྦེ་ང་བཅས་ཀྱི་སོ་ནམ་ལྷན་ཁག་གི་ཁ་ཐུག་ལས་ ཏེ་ག་དེ་སོ་ནམ་པ་ཚུ་ལུ་ག་དེ་དྲག་དྲག་ཨ་ནི་རྒྱབ་སྐྱོར་མཛད་དེ་གིས་སྦེ་ཏེ་དུས་ཅི་འབད་བ་ཅིན་ང་བཅས་ཀྱིས་ཆུ་ཤུར་གྱི་ཁྱིམ་བཀྲམ་ནི་གི་དོན་ལས་མ་དངུལ་ས་ཡ་80ཐོབ་སྟེ་ཡོད་ལགས། དེ་བཟུམ་སྦེ་དེ་ལས་འཕྲུལ་ཆས་ཀྱི་རིགས་འབད་རུང་ང་བཅས་ཀྱིས་ནཱ་ཕར་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་འདི་ཚུ་མ་ལ་ལམ་སྦེ་ཚུད་དེ་ཡོད་ཟེར་ཞུ་ནི་སྦེ། སོ་ཨ་ནི་བཟུམ་འབདཝ་ད་ལུ་ས་གཞི་གི་ཨེ་ཀར་དབྱིབས་ཚད་ལས་འབད་བ་ཅིན་བརྒྱ་ཆ་3ར་ཨིན་མས། བརྒྱ་ཆ་3གྱི་ནང་ལས་ག་དེ་དྲག་དྲག་ང་བཅས་ཀྱིས་ཐོན་ཤུགས་འདི་ཚུ་མངམ་ཐོན་ཞིནམ་ལས་ལྷག་པར་དུ་གོང་ཚད་སྦོམ་སྦེ་ཐོབ་མི་གི་ལོ་ཐོག་འདི་ཚུ་ལགས། རྒྱ་སྐྱེད་བཏང་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་དོ། ལགས། ལགས། ནཱ་བི་བི་ལུ་ཅིག་ནི་ཞུ་ད་གེ་ལགས། ད་ནཱ་ང་བཅས་གཙོ་འཛིན་གྱིས་གསུངས་དོ་བཟུམ་སྦེ་ང་བཅས་གཡུས་སྒོ་ནང་ལས་ཕར་འབད་བ་ཅིན་ད་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གིས་སྦེ་ཏེ་ད་ནངས་པ་རིག་གསར་གྱི་ལམ་ལུགས་ཀྱི་ཐོག་ལས་དང་ག་ཅི་ར་འཕྲུལ་ཆས་ཀྱི་ཐོག་ལས་སྦེ་དེ་སྦེ་མཛདཔ་ཨིན་མས། ཨིན་རུང་ང་བཅས་ཁྲོམ་སྡེ་ནང་ལས་ཕར་མི་མ་ཧེང་བཟུམ་ཅིག་སྡོད་མི་ཡོད་ལགས། ཨ་ནི་འབདཝ་ད་ལུ་འདི་ཚུ་ལུ་ཅིག་ཡང་ཏེ་ཐབས་ལམ་ད་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་ཆ་རོགས་དང་རྒྱབ་སྐྱོར་ཅིག་ག་དེ་སྦེ་གནང་དོ་ག་ཟེར། ཏེ་ང་བཅས་ཁྲོམ་སྡེ་གི་ཚུ་ལུ་ཡང་ཏེ་འདི་ས་གཞི་ཨ་ཙི་རེ་ཆམ་ཆིམ་རེ་བྱིན་ཞིནམ་ལས་ན་ཧིང་གཞེས་ནིང་ང་བཅས་ནད་ཡམས་ཀྱི་སྐབས་ལུ་འདི་ལས་རིམ་འདི་ཚུ་བརྩམས་ས་མཐོང་ཡི་ལགས། ད་ལས་ཕར་འདི་ཚུ་ཡང་ག་དེ་སྦེ་འཕྲོ་མཐུད་དེ་གིས་འབད་ནི་གི་འཆར་གཞི་དང་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ཐུགས་བདེན་ལགས། ད་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་མ་གཞི་གི་འདི་གྲོང་གསེབ་ནང་ལས་ཕར་གཡུས་སྒོ་ནང་ལས་ཕར་འདི་ད་ལས་སྣ་འདི་ཚུ་ཏེ་ལས་རིམ་འདི་ཚུ་བརྩམས་བརྩམས་ས་ར་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ར་གི་ཁ་ཐུག་ལས་སྐབས་སྐབས་ཏེ་རང་གི་སྦོ་ལོགས་ཁར་ཡོད་མི་ད་རང་སྡོད་ས་གི་ས་གོ་ནང་ལས་ད་ཁྲོམ་ཁ་ལས་ཕར་ཏེ་ང་བཅས་ར་གི་སོ་ནམ་གོང་འཕེལ་འདི་གནམ་མེད་ས་མེད་བཏང་ནི་མེདཔ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ར་ཨིན་དེ་འབད་ས་ཅིག་རུང་ད་ནད་ཡམས་ཀྱི་སྐབས་ལུ་ད་ཀོ་བིཌ་19ད་གི་སྐབས་ལུ་ད་ལོ་གཉིས་དེ་ཅིག་གི་དུས་ཚོད་ལུ་ང་བཅས་ག་ཅི་འབད་ཡི་ཟེར་བ་ཅིན་ཁྲོམ་ཚོགས་སོ་ནམ་ལྡུམ་ར་ཟེར་ད་ཨེཕ་ཨེ་ཨོ་དང་གཅིག་ཁར་འཆར་གཞི་བརྩམས་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ད་རེས་ད་གོ་སྐབས་ཐོབ་འབདཝ་ད་ལུ་ཏེ་དུམ་གྲ་ཅིག་ཞུ་བ་ཅིན་ད་ང་བཅས་བཟའ་འཐུང་དང་འབྲེལ་བ་ཡོདཔ་ལས་བརྟེན་ཏེ་ཏེ་ད་རེས་ཀྱི་ཉིནམ་འདི་ནང་ལུ་ང་བཅས་ཁ་ཐུག་ལས་ད་ཏེ་མ་དངུལ་གནང་མི་ཏེ་ཨེཕ་ཨེ་ཨོ་ལུ་འབད་དེ་འབད་རུང་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་བརྩམ་ནི་དང་ཏེ་ག་དེ་སྦེ་འབད་ཡི་ཏེ་ཁྲོམ་ཁ་ལས་ཕར་ང་བཅས་སོ་ནམ་གྱི་ལས་རིམ་འདི་ག་དེ་སྦེ་འབད་ཡི་ཟེར་ནཱ་ལུ་དུམ་གྲ་ཅིག་ཞུ་བ་ཅིན་ད་ནད་ཡམས་ཀོ་བིཌ་19གི་དུས་སྐབས་ལུ་ཏེ་ང་བཅས་ར་མང་ཤོས་ར་ཨ་ལོ་འདི་ཚུ་འབད་རུང་འདྲ་ན་གཞོན་འདི་ཚུ་འབད་རུང་འདྲ་ཏེ་ལྟ་བཤལ་ཚོགས་སྡེ་ནང་ལཱ་འབད་མི་དང་དེ་ལས་ཟ་ཁང་ནང་ལས་ཕར་ལཱ་འབད་མི་འདི་ཚུ་ཏེ་ཁོང་ཡུལ་ནང་ལས་འཐོན་དགོཔ་འཐོནམ་ད་ལུ་ཏེ་འབད་ནི་ག་ནི་ཡང་མིན་འདུག། ཏེ་འཐོན་ས་ག་ནི་ཡང་མེད་འབད་འཐོན་ནི་མིན་འདུག། འབདཝ་ད་ལུ་ཏེ་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ང་བཅས་ཁོང་ལུ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་ག་དེམ་ཅིག་རྒྱབ་སྐྱོར་འབད་ཡི་ཟེར་བ་ཅིན་ང་བཅས་351ཐོན་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་འདི་གིས་ག་ཅི་ཕན་ཐོགས་ཅི་ཟེར་བ་ཅིན་ཏེ་ཀོ་བིཌ་19གི་དུས་སྐབས་ལུ་ཁོང་ལུ་ཏེ་ག་ཅི་ར་མེད་ཟེར་རུང་ཏེ་ཚོད་བསྲེ་གི་རིགས་ཁོ་ར་གི་ལྡུམ་ར་ནང་ཐོན་སྦེ་ཁོ་ར་གི་བཟའ་འཐུང་ལུ་གནམ་མེད་ས་མེད་ཕན་པ་ཐོབ་ཅི་ཐོབ་ཅི་ཟེར་ཞུ་ནི་ལགས། ད་ལོ་གཉིས་ཀྱི་ལོ་གསུམ་ཟེར་རུང་བཏུབ་པས། ད་དུས་ཅི་དང་ཕྱདཔ་ད་ལུ་ཏེ་ཁོང་གི་ད་སྡོམ་འདི་ད་ཐོན་སྐྱེད་འདི་ག་དེམ་ཅིག་ཐོན་ཡི་ཟེར་བ་ཅིན་མེ་ཊིག་ཊོན་འབད་བ་ཅིན་ཏེ་233དེ་ཅིག་མེ་ཊིག་ཊོན་ཁོང་གི་ཁ་ཐུག་ལས་ཨ་ནེམ་ཅིག་ང་བཅས་ད་བཟའ་འཐུང་ལུ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ལུ་ཕན་ཐོགས་ཅི་ཟེར་ཞུ་ནི་ལགས། ད་མི་ངོམ་ག་དེམ་ཅིག་དེ་ཅིག་ང་བཅས་ཀྱིས་འབད་ཡི་ཟེར་བ་ཅིན་ད་ཅི་ཞུ་དོ་བཟུམ་ཅིག་ར་ཨིན། ཏེ་351འདི་འབད་ཡི། ད་ས་གོ་འདི་འབད་བ་ཅིན་ད་ཁྲོམ་གྱི་མང་ཤོས་ར་གིས་ཏེ་ཁྲོམ་གྱི་སྦུག་ནང་ལུ་ས་གོ་འོང་ག་ཟེར་མི་གི་དོགས་པ་ཅིག་ཡོད་མས་ལགས། ཏེ་ང་བཅས་ཁྲོམ་གྱི་སྦུག་ནང་ལུ་ས་གོ་ལེ་ཤ་འདུག་ཞུ་ནི་ལགས། ཏེ་ཨ་ནི་ཏེ་ས་གོ་འབད་བ་ཅིན་ང་བཅས་མ་གཞི་ཏེ་ལས་འགུལ་དང་འཁྲིལ་བ་ཅིན་ང་བཅས་65 ཨེ་ཀར་65དེ་ཅིག་ང་བཅས་ལཱ་འབད་དགོཔ་ཨིན་མས། དེ་འབདཝ་ད་ང་བཅས་ད་ཁྲོམ་གྱི་སྦུག་ནང་དང་ཨ་ཙི་ཅིག་མཐའ་ཟུར་ནང་ལས་ཕར་ཨིན་མི་པེ་རི་ཨར་བཱན་ཟེར་ག་ར་བསྡོམས་ད་ལུ་ཧ་ལམ་97དེ་ཅིག་ཨེ་ཀར་ཨ་ནེམ་ཅིག་ང་བཅས་ཀྱིས་ལཱ་འབད་འབད་ང་བཅས་ན་གཞོན་དང་ལཱ་དང་ཡུལ་ནང་ལས་ཐོན་མི་མི་ངོམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་ལགས། ད་དེ་འབདཝ་ལས་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ངེའི་དྲི་བ་ནང་མ་ཚུདཔ་ནཱ་གིས་གསུང་ནི་རེ་བ་ཅིག་སྐར་མ་གཅིག་གཉིས་དེ་ཅིག་གོ་སྐབས་ཕུལ་གེ་ལགས། ད་ད་རེས་ཀྱི་བརྗོད་དོན་འདི་ཚུ་ཅིག་ང་བཅས་ར་འབྲུག་རྒྱལ་ཁབ་ཀྱིས་ག་དེ་སྦེ་སྒྲུབ་ཚུགས་པའི་གི་འོས་འབབ་ཅིག་ཡོད་ག། ལགས། བཀའ་དྲིན་ཆེ། ད་མ་པ་བརྗོད་དོན་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་Better Production, Better Nutrition, Better Environment and Better Life for All ཟེར། ཏེ་ཨ་ནི་གུ་བརྗོད་དོན་འདི་གུ་ང་བཅས་ཀྱིས་དམིགས་དོན་བསྐྱེད་དེ་གིས་ནཱ་ཕར་ང་བཅས་ཀྱི་སོ་ནམ་དང་ནགས་ཚལ་ལྷན་ཁག་གིས་ཧེ་མ་ལས་འབད་དེ་ཡོད་མི་འདི་གུ་དོ་རུང་ལྷན་སྐྱེས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་འབད་ནི་འདི་འབད་ནི་གི་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི་སྦེ་ཨིན། ལྷག་པར་དུ་ད་རེས་ཀྱི་ཉིནམ་འདི་བརྩི་སྲུང་ཞུ་དགོ་མི་གཙོ་བོ་ཅིག་ང་བཅས་ཀྱི་international donors ང་བཅས་ལུ་མ་དངུལ་གྱི་རྒྱབ་སྐྱོར་གནང་ཡོད་མི་འདི་ཚུ་ལུ་ཏེ་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན། ལྷག་པར་དུ་དོ་རུང་དེ་ལས་ལྷག་སྟེ་སྦེ་ང་བཅས་ཀྱི་གཙོ་བོ་ར་ང་བཅས་ཀྱི་ད་ང་བཅས་རའི་རྒྱལ་ཁབ་ནང་ཟེར་ནི་མེད། དེ་བཟུམ་སྦེ་འཛམ་གླིང་རྒྱལ་ཁབ་ནང་ཕར་ཟེར་ནི་མེད། ཏེ་ ཏེ་ང་བཅས་ར་མི་སེར་མི་ག་ར་ཏེ་དུས་ཕོགས་གསུམ་འདི་བཞེས་བཞུགས་དགོ་མི་ཅིག་ཨིན། དེ་འབདཝ་ད་ལུ་དེ་བཏོན་མི་འདི་གཙོ་བོ་ར་ང་བཅས་ར་མར་སོ་ནམ་གྱི་ལཱ་འབད་མི་ཚུ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཡང་ཏེ་ང་བཅས་ལུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་རྒྱལ་ཁབ་དང་དེ་བཟུམ་སྦེ་འཛམ་གླིང་གི་ནང་ལས་ཕར་ལུ་སོ་ནམ་གྱི་ལཱ་འབད་མི་ག་ར་ལུ་ཁོང་ལུ་བཀའ་དྲིན་ཆེ་ཟེར་ཞུ་ནི་གི་ཨིན་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ། ལགས་ལགས་མཇུག་ར་ལགས་ད་ང་བཅས་འཐུས་མི་དྲུང་གཞོན་ལུ་ད་ངེའི་དྲི་བ་ནང་མ་ཚུདཔ་ནཱ་གིས་གསུང་ནི་རེ་བ་ཅིན་སྐར་མ་གཅིག་དེ་ཅིག་གོ་སྐབས་ཕུལ་གེ། ལགས་ལགས། ད་ད་རེས་ཀྱི་ཉིནམ་གི་གོ་སྐབས་ལེན་ཏེ་སྦེ་ཏེ་ད་ཞུ་ནི་ཟེར་རུང་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ག་དེ་དྲག་དྲག་ང་བཅས་སོ་ནམ་གྱི་སྐོར་ལས་ཏེ་ཡོན་ཏན་ཅིག་སྤེལ་ཚུགས་པ་ཅིན་མ་འོངས་པ་ལུ་ང་བཅས་ར་ཏེ་བཟའ་འཐུང་གི་མ་ལམ་ཅིག་འདི་མ་པ་ལས་ར་མི་འོང་ཟེར་མནོཝ་མས་ལགས། ཏེ་ང་བཅས་ར་གི་བཞེས་སྒོ་ང་བཅས་ར་གིས་འབད་ནི་ལུ་ངོ་ཚ་ནི་མེད་པ་བཞིན་དུ་སྦེ་ཏེ་རང་གིས་རང་མགོ་ལོང་ནི་གི་དོན་ལས་ཏེ་རང་སོ་ནམ་གྱི་ལཱ་འབདཝ་ད་ངོ་ཚ་མི་དགོ་ཟེར་ཞུ་ནི་ལགས། ཏེ་མཇུག་ར་ཨ་ནི་ད་ཕུཌ་ཝེསཊ་ཟེར་སླབ་ཨིན་ལགས། ང་བཅས་ར་གི་བཞེས་སྒོ་འདི་ཐལ་ནི་ཨིན་མི་མ་གོ་བར་རང་བཟའ་མི་འདི་བདེན་བདེན་སྦེ་བཞེས་འབད་ཞིནམ་ལས་ཏེ་ལྷག་ལུས་འདི་གནམ་མེད་ས་མེད་འབད་ནི་མེདཔ་སྦེ་འབད་གནང་ཟེར་ང་ར་གིས་གསོལ་འདེབས་ལགས། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་ཁ་ཐུག་ལས་ཏེ་ད་རེས་ང་བཅས་ར་འཛམ་གླིང་བཟའ་སྤྱོད་ཀྱི་ཉིནམ་བརྩི་སྲུང་ཞུ་དགོ་པའི་སྐོར་ལས་དང་ཏེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་མི་ཚུ་ལུ་བཀའ་དྲིན་དགའ་ཚོར་ག་དེ་སྦེ་བསམ་དགོཔ་ཨིན་ན་དེའི་སྐོར་ལས་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་འདི་ནང་ལུ་མཁྱེན་དགོཔ་གཙོ་བོ་ར་ང་བཅས་ར་ན་གཞོན་ཚུའི་ཁ་ཐུག་ལས་དང་པ་ང་བཅས་ར་བཟའ་འཐུང་གི་རིགས་ཚུ་འཕྲོ་བརླག་མ་བཏང་བར་སྦེ་ཏེ་ག་དེ་སྦེ་ཏེ་བེད་སྤྱོད་འབད་དགོཔ་ཨིན་ན། དེ་གུ་ཏེ་ཐུགས་ཞིབ་གནང་དགོཔ་དེ་ཁག་ཆེ། དེ་ནང་དང་གཉིས་ལས་ཏེ་ང་བཅས་ར་ད་རེས་ནངས་པ་ན་གཞོན་ཡོན་ཏན་ཡོད་མི་ཚུའི་ཁ་ཐུག་ལས་ཏེ་སོ་ནམ་གྱི་ལཱ་དང་འདི་ཚུ་ནང་ལུ་འབདཝ་ད་ལུ་ཏེ་ཨ་ཙི་ཙི་ཏེ་འདི་ལུ་ཞེན་ལྟ་ལྟ་སུ་ཅིག་སྤྲོ་བ་མ་སྐྱེ་མི་མང་སུ་མང་སུ་སྦེ་ཐོན་འབད་བ་ཅིན་ལོག་ཤུལ་ལས་ང་བཅས་ར་རྒྱལ་ཁབ་འདི་གནས་སྟངས་ག་བཟུམ་ཅིག་ནང་འགྱོ་འོང་ག་འདི་ག་ར་གིས་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་གིས་འཆར་གཞི་བརྩམས་གནང་མི་དང་སྲིད་བྱུས་བརྩམས་གནང་མི་དང་འཁྲིལ་ཏེ་གིས་སྦེ་ར་ང་བཅས་ར་ན་གཞོན་ཚུ་གིས་ཏེ་སོ་ནམ་གྱི་ལཱ་ལུ་སྤྲོ་བ་སྐྱེ་འོང་མནོ་བའི་གི་རེ་བ་དང་གཅིག་ཁར་ལུ་སྦེ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་གི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་དགོ་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་རྡོ་ཆུ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེའི་བརྒྱུད་ལམ་མི་འོང་ཟེར་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་གཞུང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཁྲིམས་དོན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-32277དང་322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་དོ་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏངམ་ཡ། སློབ་དཔོན། ནཱ་གིས་ཆབ་ཆང་བཞེས་ད་ནུག་མེན་ན། སློབ་དཔོན། ཨ་ནི་ཚར་གཅིག་འབོ་ཤིག། སློབ་དཔོན། ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས། ཡར་འཆི་མེད་ལུས་ཟུངས་ལུ་བྱིན་ལགས། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་དབྱེ་ཞིབ་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། སློབ་དཔོན། ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུང་ཡི། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་གཞོན་སི་ཀའུཊསི་24གིས་ཏེ་ཧ་ལས་བཀྲ་ཤིས་སྒང་ཚུན་ཚོད་ འབྲུག་རྒྱུན་འགྲུལ་སྨོན་ལམ་དང་ཉིནམ་38་ལམ་འགྲུལ་འབད་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་གྱི་ཏེ་གྲུབ་འབྲས་འདི་གཞུང་འབྲེལ་དུ་ཏེ་ད་རིས་བུམ་ཐང་ལྕམ་མཁར་ལུ་གསལ་བསྒྲགས་འབད་ཡི། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་ཏེ་འབྲུག་ལྷ་ཡུལ་ཨེཕ་སི་གི་ཏེ་གཙོ་འཛིན་དང་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ན་གཞོན་སི་ཀའུཊསི་24་གིས་ཧ་ལས་བཀྲ་ཤིས་སྒང་ཚུན་ཚོད་ཏེ་འབྲུག་རྒྱུན་འགྲུལ་སྨོན་ལམ་དང་ཉིནམ་38་ལམ་འགྲུལ་འབད་མི་གི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན། ཏེ་ལས་རིམ་མཇུག་བསྡུ་བའི་གི་རྟེན་འབྲེལ་ནང་ལུ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་ཨ་ཞེ་ཡིད་མཚོ་ལྷ་མོ་གིས་དབུ་བཞུགས་མཛད་གནང་ཡི། ཨ་ནི་སི་ཀའུཊསི་ཚུ་གི་རྒྱུན་འགྲུལ་འདི་ཧ་ལས་སྤྱི་ཟླ་9་པའི་སྤྱི་ཚེས་10་གྱི་ཚེ་འགོ་བཙུགས་ཡོདཔ་ཨིན། ཏེ་ཀི་ལོ་མི་ཊར་413་ཡོད་མི་ལམ་འདི་རྫོང་ཁག་དགུ་དང་རྒེད་འོག་27་དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་བཀྲ་ཤིས་སྒང་ལུ་ལྷོད་པའི་སྐབས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེའི་རྫོང་ཁག་གི་འགོ་དཔོན་ཚུ་དང་སློབ་གྲྭ་ཁག་གི་སི་ཀའུཊ་གི་འཐུས་མི་ཚུ་གིས་བསུ་བ་འབད་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མི་དབང་རྒྱལ་ཚབ་མཆོག་གིས་རྟགས་མ་དང་ལག་ཁྱེར་ཚུ་གནང་ཡི། ཨ་ནི་ལམ་ཁ་ལས་འོང་སྦེ་བལྟཝ་ད་ཨ་ནི་ཤེས་པའི་སྒང་ལས་འདི་ང་བཅས་ཕམ་ཚུ་གནམ་མེད་ས་མེད་དཀའཝ་སྤྱད་ནུག་ལགས། ཏེ་གཉིས་པ་ཟེརཝ་ད་ང་བཅས་ནམ་ཡང་མ་མཐོང་མི་སེམས་ཅན་དེ་ལས་མེ་ཏོག་ཨ་ནི་འདི་ཚུ་ལེ་ཤ་ལྷམ་པ་མ་རུང་ལེ་ཤ་མཐོངམ་མས་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་རྒྱང་མཐོང་ནང་ལས་ཕར་བུཀ་ནང་ལས་ཕར་ཙམ་ཅིག་མཐོངམ་མས་ལགས། ཏེ་ང་བཅས་ངོ་མ་ལམ་འགྱོ་ཚལ་མ་ནང་ལས་ཕར་འགྱོ་སྟེ་ཏེ་དངོས་སུ་སྦེ་མཐོངམ་མས་ལགས། གནམ་མེད་ས་མེད་ད་ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་གེ་དེ་གིས་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། ཨ་ནཱ་ལུ་ཏེ་ང་བཅས་ཁོང་འདི་ཚུ་རོགས་ལམ་འདི་ཚུ་ག་ར་འདམ་ས་གི་སྒང་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་རྡོ་གི་ཏི་འདི་འཐུ་ཞིན་ན་སྦེ་ཏེ་རྡོ་ཨ་ནི་ཆུང་ཀུ་ཆུང་ཀུ་འདུག་པ་ལགས། ཨ་ནི་འཐུ་ཞིན་ན་སྦེ་ཏེ་ང་བཅས་ལམ་འདི་འདམ་ས་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་འགྱོ་ཐག་ཆོད་འུ་སྡུག་ཐང་ཆད་སྦེ་འབད་བའི་སྐབས་ལུ་ང་བཅས་ཀྱི་སེམས་ཁ་ལུ་འགོ་དང་པ་ར་ག་ཅི་མནོ་དོ་ཟེར་བ་ཅིན་ཨ་ནི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་དོན་ཅིག་ཨིན་ཟེར། ཏེ་ང་བཅས་ཀྱིས་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འབད་ཚུགས་ཟེར་མནོ་ཞིན་ན་གདོང་ཁར་ཐོན་ཐོན་མི་ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། འབྲུག་རྒྱུན་འགྲུལ་སྨོན་ལམ་ལོག་སྟེ་གསལ་ནི་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། ཏེ་སྨོན་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་གི་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་ད་རེས་སྤུངས་ཐང་ཆུ་དང་མཎྜལ་སྒང་སློབ་གྲྭ་ཆུང་བ་དེ་ལས་རྩི་རང་སྟོད་སློབ་གྲྭ་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡི། དེ་ཁར་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་ཚོགས་ཕྲན་གྱི་ཏེ་འཐུས་མི་དང་སློབ་དཔོན་ཚུ་དང་གཅིག་ཁར་བཤད་གནང་བའི་སྐབས་ཁོང་གི་ཧོངས་ལས་མི་སྡེ་དང་ཏེ་ཐོན་ཁུངས་མེད་པའི་བཟའ་ཚང་ཚུ་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་དགོ་པའི་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་སྤུངས་ཐང་ཆུ་འགན་འཛིན་གྲྭ་ཚང་ནང་ཡང་གཟིགས་ཞིབ་གནང་ཡོདཔ་ཨིན་པས། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་ཨིན། ཏེ་རྩི་རང་རྫོང་ཁག་ནང་ལུ་ཚོགས་ཕྲན་དྲུག་བརྩིས་ཏེ་སྦེ་ད་རེས་རྒྱལ་ཁབ་ནང་ཏཱ་ར་ཡ་ན་གི་ཚོགས་ཕྲན་128་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་གཟའ་ཟླཝ་ལས་འགོ་བཙུགས་ཏེ་དར་དཀར་ན་དང་ཏེ་རྩི་རང་རྫོང་ཁག་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱིས་ཏེ་འགོ་འདྲེན་འཐབ་མི་སྡོད་ཁྱིམ་དང་གཞན་མི་འཚོ་བའི་གནས་སྟངས་ཀྱི་ཏེ་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་ཨིན། ཏེ་ད་རུང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་དང་གཅིག་ཁར་ཏཱ་ར་ཡ་ན་གཞི་ཚོགས་ཀྱི་ཏེ་ཤུལ་མའི་ལས་འགུལ་ཚུ་འགོ་འདྲེན་འཐབ་ནི་གི་སྐོར་ལས་གསུང་གྲོས་གནང་དོ་ཡོདཔ་ཨིན་མས། འབྲུག་ལུ་རྩོམ་རིག་འབྲི་མི་ཉུང་སུ་ཅིག་ལས་མེད་པའི་གི་ཁར་ལུ་ཏེ་འབྲུག་པའི་རྩོམ་སྒྲིགཔ་ཚུ་གིས་བརྩམས་མི་ཀི་དེབ་ཚུ་གི་ཏེ་ཚོང་ལམ་འདི་དེ་ཅིག་ར་མེདཔ་ལས་རྒྱལ་ཁབ་ནང་ལུ་དངོས་སུ་བྱུང་མི་གནད་དོན་ཚུ་གི་སྐོར་ལས་རྩོམ་རིག་འབྲི་མི་དག་པ་རེ་ལས་བརྒལ་མེདཔ་ཨིན། ཏེ་འབྲུག་པའི་རྩོམ་སྒྲིགཔ་ཚུ་ལུ་དངོས་སུ་བྱུང་མི་གི་གནད་དོན་ཚུ་གི་སྐོར་ལས་ཏེ་རྩོམ་རིག་འབྲི་ནི་གི་རིག་རྩལ་ཡར་དྲག་གཏང་ཐབས་ལུ་རྒྱལ་ས་ལུ་སྦེ་ཏེ་ཉིནམ་བཞི་གི་རིང་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་དེ་འབྲུག་དུས་དེབ་དང་ཆ་མཉམ་འབྲེལ་འབད་དེ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ལོ་10་མ་ལངམ་ཅིག་གི་རྒྱབ་ལས་འགོ་འདྲེན་འཐབ་ཨིན་མས། འབྲུག་པའི་རྩོམ་སྒྲིགཔ་ཚུ་ལུ་སྦྱོང་བརྡར་དེ་ཡང་རྟགས་མ་ཐོབ་མི་བརྡ་བརྒྱུདཔ་དང་རྩོམ་སྒྲིགཔ་དྲག་ཤོས་ཅིག་ཨིན་མི་ཨི་རིག་ཝའི་ནར་གྱིས་བྱིན་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་ཧེ་མ་ལས་ཀི་དེབ་བརྩམས་ཡོད་མི་དང་འབྲུག་དུས་དེབ་ཀྱི་དོན་ལུ་རྩོམ་རིག་འབད་ཡོད་མི་དེ་ལས་རྩོམ་རིག་འབྲི་ནི་གི་དང་འདོད་བསྐྱེད་མི་ཚུ་ཨིན་མས། Part of the work we do is to try and mentor writing, writers. And the purpose ལས་རིམ་འདི་ནང་ང་བཅས་ཀྱིས་རྩོམ་རིག་འབྲི་ནི་ནང་དཀའ་ངལ་ཡོད་མི་ཚུ་སེལ་ནི་དཔའ་བཅམ་ཨིན། སྦྱོང་བརྡར་གྱི་དམིགས་ཡུལ་འདི་རྩོམ་རིག་འབྲི་མི་ཚུ་ལུ་འབྲུག་གི་སྐོར་ལས་ལོ་རྒྱུས་ཚུ་འབྲི་ཚུགསཔ་སྦེ་བཟོ་ནི་འདི་ཨིན། དེ་ལས་བརྟེན་འབྲུག་གི་སྐོར་ལས་ལོ་རྒྱུས་ཚུ་ཧེ་མ་བ་དྲགཔ་སྦེ་སྟོན་ཚུགས་པའི་རེ་བ་ཡོད། And we're hoping that as a result of this, it will trigger better writing. ཏེ་ད་རུང་ལས་རིམ་འདི་རྩོམ་སྒྲིག་འབད་ནི་གི་དང་འདོད་ཡོད་མི་འབྲུག་མི་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ཨིན་མས། I've been writing almost for 8 years, but usually I focused on writing the fiction. ང་གིས་ལོ་བརྒྱད་མ་ལངམ་ཅིག་གི་རིང་རྩོམ་རིག་ཚུ་བྲིས་ཏེ་ངེ་གི་རྩོམ་རིག་ཚུ་ཡང་མང་སུ་ཅིག་ངོ་མ་སྦེ་མ་བྱུང་པར་སྲུང་བཟོ་བཟོཝ་ཚུ་ཨིན། ད་རེས་ཀྱི་ལས་རིམ་འདི་སོ་སོ་ཅིག་ར་ཨིན་མས། ནཱ་ལུ་རྩོམ་སྒྲིགཔ་དྲག་ཤོས་ཅིག་གིས་ང་བཅས་ལུ་ཧེ་མ་མ་ཐོབ་པའི་ཐབས་ཤེས་དང་འབྲི་ཐངས་ཚུ་སྟོན་བྱིནམ་ཨིན་མས། Teaching us to write a very creative writing in the methods and the ways I have never learned is being taught. Well, we did a lot of exercises, we learned a lot of tips. ང་བཅས་ཀྱིས་སྦྱོང་ལཱ་ལེ་ཤ་འབད་ཡོདཔ་མ་ཚད་ཐབས་ཤེས་དང་གནས་སྐབས་ཚུ་ཡང་ལྷབ་ཅི། དེ་གུ་རྩོམ་སྒྲིགཔ་ལེ་ཤ་དང་གཅིག་ཁར་ཕྱད་ཚུགས་མི་དེ་གིས་ཕན་ཐོགས་འདུག། ད་ལས་ཕར་འབད་རུང་ང་བཅས་ཆ་ཁྱབ་གཅིག་གིས་གཅིག་ལུ་རྒྱབ་སྐྱོར་འབད་ཚུགས་ནི་ཨིན་པས། I think we can really help each other even, you know, once the workshop is over. ཏེ་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་འབྲུག་པའི་རྩོམ་སྒྲིགཔ་ཚུ་གིས་ཁོང་རའི་མནོ་མི་དེ་སླབ་ནི་དང་ལོ་རྒྱུས་ཚུ་ཡང་ཕྲང་ཕྲང་ས་བཤད་ནི་གི་དུས་ཚོད་རན་ཆི་ནུག་ཟེར་བཤད་ཅི། Well, I think it's going to give them the confidence to write about their own. ལས་རིམ་འདི་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནི་གི་བློ་སྟོབས་བྱིན་ཚུགས་ནི་ཨིན་མས་ཟེར་མནོ་དོ། ང་གིས་བལྟ་བ་ཅིན་ད་ལྟོ་ཚུན་ཚོད་འབྲུག་གི་སྐོར་ལས་འབྲི་མི་འདི་མང་སུ་ཅིག་ར་ཕྱི་རྒྱལ་གྱི་མི་ང་བཟུམ་ཚུ་ཨིནམ་སྦེ་མཐོང་ཡི། དེ་འབདཝ་ལས་ཉིནམ་བཞི་གི་ལས་རིམ་སྐབས་ང་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནིའི་རིག་རྩལ་དང་བློ་སྟོབས་ཚུ་བྱིན་ནི་ནང་ལུ་རྩ་འགེངས་ཡི། The confidence to write about their own country and to write about their own lives. ཏེ་ཁ་ཙ་ལས་རིམ་མཇུག་བསྡུ་མི་དང་བསྟུན་དེ་ནང་གྲལ་ཁར་གཏོགས་མི་ཚུ་གིས་ད་ལས་ཕར་ཁོང་རའི་ཉམས་མྱོང་དང་གནས་སྐབས་ཚུ་ཡང་དངོས་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་དེ་བི་ཀ་པྲ་དཱན་གྱིས་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་བང་རྒྱུག་ལས་རིམ་གྱི་ཏེ་གསོལ་རས་ལས་རིམ་འདི་ད་རིས་འགོ་འདྲེན་འཐབ་ཡོདཔ་ཨིན། ཏེ་ཕོ་སྐྱེས་ཚུ་གི་དབྱེ་ཁག་ནང་ལས་ཨང་དང་པ་འདི་དགའ་བ་བཟང་པོ་གིས་ཐོན་ཡོདཔ་ད་ཁོ་གིས་ཀི་ལོ་མི་ཊར་200་ལྷགཔ་ཅིག་འབད་མི་ལམ་འདི་དུས་ཡུན་ཆུ་ཚོད་31་དང་ཏེ་སྐར་མ་53་ལྷགཔ་ཅིག་ནང་ལུ་རྒྱུག་ཡོདཔ་ཨིན་པས། དེ་ལས་ཨང་གཉིས་པ་འདི་སངས་རྒྱས་དབང་ཕྱུག་གིས་ཐོན་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་34་དང་ཏེ་སྐར་མ་18་ལྷགཔ་ཅིག་འགོར་ནུག། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་35་དང་ཏེ་སྐར་མ་23་ལྷགཔ་ཅིག་འགོར་ཡོདཔ་ཨིན་པས། དེ་ལས་ཨམ་སྲུ་དབྱེ་ཁག་ནང་ལས་ཀརྨ་དབྱངས་སྒྲོན་གྱིས་ཏེ་དུས་ཡུན་ཆུ་ཚོད་48་དང་སྐར་མ་1་ལྷགཔ་ཅིག་ནང་ལུ་རྒྱུག་སྟེ་སྦེ་ཨང་དང་པ་ཐོན་ཡོདཔ་ད་ཨང་གཉིས་པ་ཐོན་མི་ཀུན་བཟང་ལྷ་མོ་གིས་ཏེ་དུས་ཡུན་ཆུ་ཚོད་49་དང་སྐར་མ་27་ལྷགཔ་ཅིག་འགོར་ནུག། ཏེ་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ད་མོ་གིས་དུས་ཡུན་ཆུ་ཚོད་50་དང་ཏེ་སྐར་མ་3་ལྷགཔ་ཅིག་འགོར་ཡོདཔ་ཨིན་པས། ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཉིས་གཉིས་དང་ཏེ་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་རེ་ཏེ་དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་50་རེ་བྱིན་ནུག། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་ཏེ་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་དང་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཏེ་རྐང་རྩེད་འགྲན་བསྡུར་གྱི་སྐབས་ལུ་བྱ་ངན་དང་རྩུབ་སྤྱོད་ཚུ་འབད་བའི་གི་ཉེས་པ་ལུ་ཏེ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་པས། ཏེ་ད་རུང་ཚོགས་ཆུང་གིས་བཀོད་མི་ནང་རྐང་རྩེདཔ་དང་ཏེ་རྩོད་དཔོན་དེ་ལས་འགོ་དཔོན་ཚུ་དང་ལྟདམོ་ལྟ་མི་ཚུ་གི་ཉེན་སྲུང་གི་ཐབས་ལམ་ཚུ་ཏེ་ཡོངས་རྫོགས་སྦེ་ར་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་མ་དགའཝ་དང་རྩུབ་སྤྱོད་ཀྱི་བརྒྱུད་སྐུལ་འབད་མི་ལུ་ལོ་གཅིག་གི་རིང་ལུ་རྐང་རྩེད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མ་ཆོགཔ་ཨིན་མས། དེ་གུ་གཙོ་འཛིན་ཐུབ་བསྟན་གྱིས་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་ཡང་བཏབ་དགོཔ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་18་ཀྱི་ཚེ་ཐིམ་ཕུག་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་དུས་ཡུན་སྐར་མ་87་ལངམ་ད་སྡེ་ཚན་གཉིས་ཆ་ར་གི་ནང་ལས་རྐང་རྩེདཔ་རེ་རེ་རྩོད་དཔོན་གྱིས་བཏོན་བཏང་ཡོདཔ་ཨིན་མས། ཏེ་དེ་ཁར་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་གྱིས་འགོ་དཔོན་ཚུ་ལས་གནང་བ་མ་ལེན་པར་ཐང་ནང་འཛུལ་ཞིནམ་ལས་རྩོད་དཔོན་བཞི་པ་དེ་གི་རྐངམ་རྡོག་ཐོ་བླུགས་ཡོདཔ་ད་ད་རུང་བླུགས་པར་འགྱོ་བའི་སྐབས་ཁོ་རའི་སྡེ་ཚན་གྱི་འགོ་དཔོན་ཅིག་དང་བདེ་སྲུངཔ་ཚུ་གིས་བཀག་རྐྱབ་ནུག་ཟེར་ཨིན་མས། དེ་གུ་གཙོ་འཛིན་དེ་ལུ་ཁོང་རྩོད་དཔོན་ཚུ་གི་ཁང་མིག་ནང་ལུ་འཛུལ་མི་ཆོག་ཟེར་ལོག་ཅི་ར་སླབ་སྟེ་འབད་རུང་ཁང་མིག་གི་སྒོ་ཁར་རྩོད་དཔོན་ཚུ་ལུ་སྒུག་སྡོད་དེ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པའི་སྒྲིག་གཞི་དང་འཁྲིལཝ་ད་རྐང་རྩེད་སྡེ་ཚན་གྱི་གཙོ་འཛིན་ཚུ་རྐང་རྩེད་ཐང་གི་ས་གོ་ལ་ལུ་ཅིག་ནང་ལུ་འཛུལ་མ་ཆོགཔ་སྦེ་ཡོད་རུང་དེ་ཚེ་སྡེ་ཚན་གཉིས་ཆ་ར་གི་གཙོ་འཛིན་ཚུ་ས་གོ་ནང་ལུ་འཛུལ་ནུག་ཟེར་ཨིན་མས། དེ་ལས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་རྡོ་རྗེ་མཁའ་འགྲོ་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་གཉིས་རྩེད་མ་ཆོག་པའི་ཁར་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་ཡང་བཏབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་ནད་འབུབ་ཨོ་མི་ཀྲོན་ལས་རྣམ་པ་འགྱུར་མི་XBB་ཟེར་མི་དེ་ཏེ་ཐོན་ཡོདཔ་སྦེ་སྙན་ཞུ་འབད་ནུག། ཏེ་ཧེ་མའི་ཟླཝ་ནང་ལུ་ཕྱི་རྒྱལ་ལས་འོང་མི་མི་གཉིས་ལུ་ནད་འབུབ་དེ་ཐོབ་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ཨིན་རུང་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ནད་འབུབ་དེ་གི་གནས་སྟངས་འཚུབ་དྲགས་ལུ་འགྱུར་བའི་གི་ཏེ་ར་ཁུངས་ཚུ་མེདཔ་ལས་མི་ཚུ་ཏེ་བཅའ་བསྡུ་འཐབ་མི་དགོ་ཟེར་ཨིན་མས། ཐའི་ལེནཌ་གྱི་དྲུང་འཚོ་ཚུ་གིས་སླབ་མིའི་ནང་རྒྱལ་ཁབ་དེ་ནང་ནད་འབུབ་ཨོ་མི་ཀྲོན་གྱི་རྣམ་པ་ལེ་ཤ་ཡོད་པའི་གྲས་ལས་གཅིག་XBB ཟེར་མི་འདི་ཨིན་ཟེར་བཤད་ནུག། ཏེ་ཐའི་གི་གསོ་བ་དང་ཚན་རིག་ལས་ཁུངས་ཀྱིས་བཀོད་མི་ནང་རྒྱལ་ཁབ་དེ་ཕྱིའི་མི་ཚུ་གི་དོན་ལུ་སྒོ་ཕྱེ་སྟེ་ཡོདཔ་མ་ཚད་རྒྱུ་འགྲུལ་གྱི་ཚད་འཛིན་ལམ་ལུགས་ཚུ་ཡང་ཡངས་ཆག་བཏང་སྟེ་ཡོད་རུང་ལས་ཁུངས་ཀྱི་ཁ་ཐུག་ལས་ནད་འབུབ་ཀོ་བིཌ་19གི་རྣམ་པ་ཚུ་ལྟ་རྟོག་འབད་དེ་བརྡ་དོན་ཚུ་དུས་མཐུན་འབད་དེ་ར་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་འཛམ་གླིང་ནང་གི་རྒྱལ་ཁབ་ཚུ་ལུ་ཨོ་མི་ཀྲོན་གྱི་རྣམ་པ་BA.5དང་BA.2.75དེ་ལས་XBB ཚུ་ཡང་ལྟ་རྟོག་འབད་དགོཔ་སྦེ་ཨུ་ཚུགས་བསྐྱེད་ནུག། དྲུང་འཚོ་ཚུ་གིས་སླབ་མིའི་ནང་ཨོ་མི་ཀྲོན་གྱི་རྣམ་པ་ཚུ་མགྱོགས་པ་སྦེ་ཕྱེ་འགྱོ་དོ་ཡོད་རུང་ནད་རྟགས་ཚུ་ཤུགས་སྦེ་མི་སྟོན་དོ་ཡོདཔ་ལས་ཉེན་སྲུང་གི་ཐབས་ཤེས་མི་འཛོམས་ས་ལས་ཕར་ཁ་རས་རྐྱབ་ནི་དང་ལགཔ་འཁྱུ་ནི་ཚུ་འབད་དགོཔ་སྦེ་ར་རྒྱབ་སྣོན་འབདཝ་ཨིན་མས། ད་རུང་ཉེན་ཁ་ཆེ་བའི་དབྱེ་ཁག་ནང་ལུ་ཚུད་མི་མི་ཚུ་གིས་སྨན་ཁབ་ཁ་སྐོང་ཚུ་རྐྱབ་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། ཏེ་ཐའི་ལེནཌ་ལུ་ནད་གཞི་ཀོ་བིཌ་ཐོབ་མི་གསརཔ་དང་གནས་སྟངས་འཚུབ་དྲགས་སྦེ་ཡོད་མི་དེ་ལས་ཤི་རྐྱེན་བྱུང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་མཇུག་བསྡུ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ན་གཞོན་སི་ཀའུཊསི་ཁལ་གཅིག་བཞི་གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་དེ་འབྲུག་རྒྱུན་འགྲུལ་རྐང་ལམ་དང་ཉིནམ་38ལམ་འགྲུལ་འབད་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ཏེ་ལས་རིམ་གྱི་གྲུབ་འབྲས་འདི་གཞུང་འབྲེལ་དུ་ད་རིས་བུམ་ཐང་ལྕམ་མཁར་ལུ་གསལ་བསྒྲགས་འབད་ཡི། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་FC གི་གཙོ་འཛིན་དང་ཏེ་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་མས། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་48གྱི་རིང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་24ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པའི་ལཱ་འབད་ནི་དང་གཉེན་རྐྱབ་ནི་ཏེ་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་8དང་སྐར་མ་15ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་25ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་འབྲུག་ཁྱད་སྟོབས་གཞི་ཚོགས་ཀྱི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེའི་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྱོ་མི་དགོ་འགྱོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འགྱོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་གི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་དགོ་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་རྡོ་ཆུ་ལ་ལྕང་དགའ་ཕུག་དེ་ལས་ལམ་སྤེ་རི་ཚུ་ནང་གློག་མེའི་བརྒྱུད་ལམ་མི་འོང་ཟེར་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་གཞུང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་འགོ་དཔོན་ཁྲིམས་དོན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་ཀབ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ང་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨང་ཚར་ཅིག་ཕུལ་ཤིག། ཨ་ལེ་སྦེ་ང་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། པ་ལེ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཙམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླུང་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླུང་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླུང་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ཆ་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་23226000ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ལགས། ད་རིས་ཀྱི་ལས་རིམ་ནང་ལུ་ཏེ་འབྲུག་མཁས་མདོ་གཞི་ཚོགས་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་ཅིག་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཡང་ད་ང་བཅས་ར་མི་ག་ར་ལུ་ཏེ་རེ་བ་ཅིག་ཡོད་ལགས། ད་ཨ་ནི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕྱག་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་རང་གི་ལུས་འདི་སྒྲིང་སྒྲིང་དགོཔ་ཨིན་ལགས། གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་དགོཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་རང་གི་ཏེ་གཟུགས་ཁམས་འཕྲོད་བསྟེན་ལུ་ཏེ་ཕན་ཐོགས་ནི་གི་དོན་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཏེ་ཕྱག་ལཱ་ལུ་ཏེ་གཙོ་རིམ་བཟུང་དང་བཟུང་བཞིན་པ་ར་ཡོད། ཏེ་དེ་གིས་མ་ཚད་ཏེ་ང་བཅས་ར་འབྲུག་ལུ་འབད་བ་ཅིན་ཏེ་མི་སྡེ་ལས་ཚོགས་ཟེར་ཏེ་མི་སྡེ་ལུ་ཕན་པའི་གི་ཏེ་ཕྱག་ལཱ་གནང་མི་གི་ཡིག་ཚང་ཏེ་ཡོངས་བསྡོམས་ཀྱིས་འབད་བ་ཅིན་54དེ་ཅིག་འདུག། ཏེ་དེ་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ག་ར་ཏེ་མི་མང་ལུ་ཕན་པའི་གི་ཞབས་ཏོག་ཞུཝ་ཨིན། དེ་གི་ནང་ལས་ཅིག་ཏེ་འབྲུག་མཁས་མདོ་གཞི་ཚོགས་ཀྱི་ཏེ་ཡིག་ཚང་འདི་གིས་ཏེ་མཁས་མདོ་དང་འབྲེལ་བའི་གི་ཏེ་ནདཔ་འདི་ཚུ་ལུ་ཏེ་ཁོང་གི་ཁ་ཐུག་ལས་ཏེ་རྒྱབ་སྐྱོར་བྱིན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་མི་ལོ་10དེ་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་རེས་ཁོང་གི་ཡིག་ཚང་གི་ཁ་ཐུག་ལས་ཏེ་རྒྱབ་སྐྱོར་ག་དེ་སྦེ་བྱིན་ཏེ་འདུག་གའི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་འོང་། ཏེ་དེ་གི་དོན་ལུ་ཏེ་འབྲུག་མཁས་མདོ་གཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་ཏེ་བཀྲ་ཤིས་རྣམ་རྒྱལ་ཏེ་ད་རེས་ང་རའི་སྐུ་མགྲོན་སྦེ་ཡོད་ཟེར་ཞུ་ནི་ཨིན་ལགས། དང་པ་ར་ཏེ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར། ད་ནཱ་གི་ཡིག་ཚང་གི་ཏེ་ད་རེས་འབདཝ་ད་ལུ་ཏེ་ལོ་10དེ་ཅིག་ཧ་སོ་ནུག་ཡིག་ཚང་གཞི་བཙུགས་འབད་དེ་གིས་སྦེ། ད་ཨ་ནི་འབདཝ་ད་ལུ་ཡིག་ཚང་གི་གནས་ཚད་ཅིག་ཏེ་ག་ཏེ་ལྷོད་དེ་གིས་སྦེ་ཡོད་ག། ཏེ་ཡིག་ཚང་གི་ལྕོགས་གྲུབ་ཅིག་ག་དེ་སྦེ་ཡོད་ག། ཧེ་མ་གཞི་བཙུགས་འབདཝ་ད་དང་ཏེ་ད་རེས་ཀྱི་བར་ན་ལུ་ཏེ་ཁྱད་པར་ཅིག་ཁྱེད་ར་གིས་ག་དེ་སྦེ་ཚོར་ཡི་ག། ཨ་ནི་སྐོར་ལས་ཅིག་ལས་སྦེ་འགོ་བཙུགས་བཀའ་བསྐྱང་གནང་ཟེར། ལགས། ད་ང་དང་འབྲུག་མཁས་མདོ་གཞི་ཚོགས་ཀྱི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དང་དེ་ལས་ནཱ་ལས་སྦེ་ཁྱེད་ར་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་གྱི་གོ་སྐབས་ཏེ་ད་ནཱ་བུ་གི་ལས་རིམ་གྱིས་ཏེ་འབྲུག་རྒྱལ་ཁབ་མཐའ་ཡས་མེད་པ་ཐ་ན་ཕྱི་རྒྱལ་ཁབ་ལས་ཕར་ཁྱབ་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སྡེ་ལས་ཚོགས་འབྲུག་མཁས་མདོ་གཞི་ཚོགས་འདི་ད་མ་པ་ལོ་ངོ་འབད་བ་ཅིན་10འགྱོ་ཅིག་ཨིན་ལགས་ང་བཅས། ཏེ་ཁ་ཙ་ཁ་ཉིནམ་ཅིག་ཁར་ང་བཅས་ཏེ་ལོ་10འགྱོ་བའི་གི་ལས་རིམ་ཡང་བརྩི་སྲུང་ཅིག་ཏེ་དེ་སྦེ་ཞུ་ཡི་ཟེར་ཞུ་ནི། ད་མཁས་མདོ་གཞི་ཚོགས་ཟེརཝ་ད་ལུ་ད་ཧེ་མ་ད་ང་ར་ནཱ་ལོ་10གྱི་ཧེ་མ་ནཱ་འོང་ཡི་ལགས། ལགས། རྒྱང་མཐོང་BBS ནང་ལགས། ད་ཨ་ནཱ་འོངམ་འབདཝ་ད་ལུ་དེ་སྒང་ལོ་ཡང་ན་ཚོད་ཨ་ཙི་ཆུང་སུ་ཅིག་སྦེ་ལགས། ཨོ། ཏེ་ད་རྒས་སུ་ཅིག་རྒས་དོ་ལགས། ལགས། ད་ཨ་ནི་འབདཝ་ད་ལུ་མཁས་མདོ་གཞི་ཚོགས་ཡང་ལོ་གཅིག་བ་ལོ་གཅིག་ཡང་ད་རྒས་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཧེ་མ་འདི་དང་ད་ལྟོ་གི་ཁྱད་པར་འདི་ད་ང་བཅས་ཧེ་མ་འབད་བ་ཅིན་མི་སྡེ་དང་འབྲེལ་བའི་གི་ལཱ་འབདཝ་ད་ལུ་ལགས། ད་ཨ་ནཱ་ལུ་མ་དངུལ་མེད་པ་ཅིན་འདི་གནམ་མེད་ས་མེད་ལཱ་ཁག་འདུག་ལགས། དེ་སྦེ་ལགས། གཅིག། གཉིས་པ་འདི་ཏེ་ངོ་ཤེསཔ་ཡོདཔ་དང་མེད་པའི་གི་ཁྱད་པར་ལགས། ད་ག་ཏེ་གུ་ཏེ་འགྱོ་སྟེ་འབད་རུང་ཡང་མཁས་མདོ་གི་ན་ཚ་ཐོབ་མི་ནདཔ་ཅིག་ཨ་ནི་སྦེ་ཐོན་ནུག། ད་ནཱ་བུ་གི་ཁ་ཐུག་ལས་རྒྱབ་སྐྱོར་ཅིག་མཛད་གནང་ཟེར་ཏེ་ཕར་འགྱོཝ་ད་ལུ་ཏེ་ད་ཨ་ནི་ཁར་ཡང་ངོ་ཤེསཔ་དང་མ་ཤེསཔ་གི་ཁྱད་པར་གྱིས་སྦེ་ཏེ་ལཱ་ཁག་བཏང་སྟེ་སྡོད་ཡི་ཟེར་ཞུ་ནི། ད་ད་ལྟོ་གི་གནས་སྐབས་ནང་འབད་བ་ཅིན་ད་ང་བཅས་འབྲུག་མཁས་མདོ་གཞི་ཚོགས་འདི་དང་པ་ཅིག་ལུ་ལེགས་ཤོམ་ད་ལེགས་ཤོམ་འགྱོ་ཡི་ཟེར་ར་ཞུ་ནི་ལགས། ད་རེས་འབད་རེས་འབད་ལགས། ད་ས་དང་གནམ་གྱི་ཁྱད་པར་སྦེ་ཡར་སོ་ཡི་ལགས། ད་ཨ་ནི་འབདཝ་ད་འདི་འགྱོ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་བཀའ་དྲིན། དེ་ལས་གཉིས་པ་མི་དབང་རྒྱལ་བཙུན་མཆོག་གི། ད་ང་བཅས་འབྲུག་མཁས་མདོ་གཞི་ཚོགས་ཀྱི་སྐྱབས་འཛིན་འདི་མི་དབང་རྒྱལ་བཙུན་མཆོག་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་མཁས་མདོ་གཞི་ཚོགས་ནང་ལུ་ད་རྒྱབ་སྐྱོར་པ་མི་སེར་གྱིས་མ་བཏུབ་བཏུབ་སྦེ་གནང་ཡི་ལགས། ཐེམ་ཐད་ཁར་ལས་འབྲུག་རྒྱལ་ཁབ་རྫོང་ཁག་ཐེམ་ཐད་ཁར་ལས་ར་ཏེ་རྒྱབ་སྐྱོར་གནང་མཐོང་འོང་། དེ་ལས་མི་རང་ཅག་ད་ཁོང་ར་ཨིན་ཌི་བི་ཇུ་ཨལ་ལེ་བཱལ་ནང་ཨིང་སྐད་ནང་འབད་བ་ཅིན་ ཏེ་ཁོང་ཆ་ཁྱབ་ཀྱིས་ཡང་འོང་སྦེ་རྒྱབ་སྐྱོར་གནང་སྟེ་གིས་སྦེ་ལ་ལུ་བུ་ཨིན་བུ་བསྟན་ཏེ་རང་མོ་ལ་རྒྱུ་ཨིན་རྒྱུ་བསྟན་སྦེ་སྦེ་ཏེ་ཆ་རོགས་འབད་དེ་གིས་སྦེ་འབྲུག་ཁ་ཐུག་གཞི་ཚོགས་ཟེར་མི་འདི་སྒྲིང་སྒྲི་སྦེ་ཨ་ནི་སྦེ་ད་ལོ་10གྱི་རྒྱབ་ཁ་ལས་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ཆགས་སོ་ཡི་ཟེར་ཞུ་ནི། ཏེ་ཧེ་མ་ཅིག་ཆ་རོགས་འབད་ས་ལུ་ད་ད་ལྟོ་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་བརྒྱ་གི་ད་ཨ་ནཱ་ཉིས་100ལུ་ཆ་རོགས་འབད་ནི་གི་ཏེ་ཁྱད་པར་སྦོམ་སྦེ་འགྱོ་ཡི་ཟེར་ཞུ་ནི། ལགས་ལགས། ད་མཁལ་རྡོག་དང་འབྲེལ་བའི་གི་ནད་གཞི་འདི་ཏེ་ད་ག་དེ་ཅིག་ཡོདཔ་ཨིན་ན་ཏེ་ད་ཁྱོད་ར་གིས་མ་བཏུབ་སྦེ་ཏེ་ཤེས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁྱོད་ར་ཏེ་མཁལ་རྡོག་ཚབ་བཙུགས་ཏེ་གིས་སྦེ་ཏེ་སྒྲིང་སྒྲི་སྦེ་ཡོད་མི་གི་མི་ངོམ་ཅིག་ཨ་ནི་འབདཝ་ད་ད་ང་བཅས་འབྲུག་ལུ་འབད་བ་ཅིན་ཏེ་ཡུལ་གི་ཏེ་ད་མཁལ་རྡོག་གི་ནདཔ་ག་དེ་ཅིག་ཡོད་ག། ཏེ་ཁོང་ཆ་ཁྱབ་ཀྱི་གནས་སྟངས་ག་དེ་སྦེ་ཡོད་ག། དེ་ལས་ད་མཁལ་རྡོག་གི་ནདཔ་འདི་ཚུ་ནང་ལས་འབད་བ་ཅིན་ཏེ་ནཱ་བུ་གི་ཡིག་ཚང་དང་གཅིག་ཁར་ལུ་ཐོ་བཀོད་འབད་དེ་གིས་སྦེ་ཡོད་མི་ནདཔ་ག་དེ་ཅིག་ཡོད་ག་ཨ་ནི་ཅིག་ལགས། ད་རྒྱལ་ཁབ་ནང་ལུ་དྲི་བ་ད་ང་ག་ཏེ་འགྱོ་སྟེ་འབད་རུང་ར་དྲི་བ་ཨ་ནི་བཀོད་ནི་འདུག་ལགས། འབྲུག་རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་ཐོབ་མི་གྱངས་ཁ་ག་དེ་ཅིག་ཡོད་ག་ཟེར། ཏེ་ཨ་ནི་བཟུམ་གྱི་ལོ་རྒྱུས་དྲི་བ་བཀོདཔ་ཅིག་ར་ཡོདཔ་ཅིག་ཁ་ལས་སེམས་འདི་མི་དགའ་ཡ་ལགས། ག་ཅི་སྦེ་ཟེར་བ་ཅིན་ནདཔ་འདི་ཟླ་རིམ་བཞིན་དུ་སྦེ་གྱངས་ཁ་ཡར་སེང་འགྱོ་དེས་ལགས། ད་ལྟོ་གི་གནས་སྟངས་ནང་འབད་བ་ཅིན་ནདཔ་བསྡོམས་ཀྱིས་305ཨ་ནེམ་ཅིག་ཡོད་ལགས། ད་ཧེ་མ་འབད་བ་ཅིན་གནམ་ལོ་དབྱིན་ལོ་སྤྱི་ལོ་1008ལུ་ད་ཨ་ནི་ཁར་ནདཔ་བཞི་སྦེ་འདུག་ལགས། ཏེ་ད་ལྟོ་འབད་བ་ཅིན་305ནང་ལྷོདཔ་ད་ལུ་ཁྱད་པར་སྦོམ་སྦེ་ཆགས་ཏེ་གིས་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་མ་པ་ང་ར་ཧེ་མ་མཁལ་རྡོག་ཅིག་མེདཔ་འགྱོ་མཁལ་རྡོག་མེདཔ་འགྱོ་སྟེ་གིས་ལགས། ཏེ་ཚབ་མ་ཅིག་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ང་ར་གཟུགས་ནང་འབད་བ་ཅིན་མཁལ་རྡོག་གསུམ་ཡོད་ལགས། མང་ཤོས་ཅིག་གིས་ར་མི་མཁྱེན་ལགས། ངེའི་མཁལ་རྡོག་གཉིས་གཉིས་འདི་དེ་སྦེ་ར་བཞག་སྟེ་ཡོད་ལགས་ཁོང་གིས། ད་ཨ་ནི་འབད་སྦེ་མཁལ་རྡོག་འདི་ཡང་གཤག་བཅོས་འབད་དེ་གིས་ལོ་ངོ་འབད་བ་ཅིན་16ཡར་སོ་ཡི་ལགས། ད་ཨ་ནི་ལོ་ངོ་16ནང་འཁོད་ནང་ལུ་ཏེ་སྟབས་མ་བདེཝ་འདི་ག་ནི་ཡང་མ་ཐོན་ཟེར་ཞུ་ནི། ད་ཨ་ནི་ནང་ད་ནདཔ་གྱངས་ཁ་ཡར་སེང་འགྱོཝ་ད་ར་ཏེ་སྟབས་མ་བདེཝ་ཡང་མང་སུ་མང་སུ་སྦེ་འོངམ་མས་ཟེར་ཞུ་ནི། ཏེ་ད་ལྟོ་མཁལ་རྡོག་གཞི་ཚོགས་ཅིག་ཁར་ང་བཅས་ཀྱིས་ཐོ་བཀོད་གྲུབ་སྟེ་ཡོད་མི་ད་ཐོ་བཀོད་གྲུབ་སྟེ་ཨ་ནི་རྫོང་ཌའི་ཡ་ལི་སིས་རྐྱབ་ས་ས་གོ་ལགས་ཐེམ་ཐད་ཁ་ལས་ཡོད་ལགས། ཏེ་འབྲུག་གཞུང་གིས་རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གྱངས་ཁ་ཡར་སེང་འགྱོ་དེས་ཟེར་མཁྱེན་བཞིན་དུ་ཌའི་ཡ་ལི་སིས་ཀྱི་སེན་ཊར་ད་ཨ་ནི་བཟུམ་ཐེམ་ཐད་ཁ་ལས་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ཅིག་ཁར་ད་སྤ་རོ་ལུ་ཡང་བཙུགས། དེ་ལས་མར་བསམ་རྩེ་ལུ་ཡང་སྒོ་འབྱེད་རྟེན་འབྲེལ་ཅིག་གནང་། ད་ད་ལས་ཕར་དོ་རུང་འཆར་གཞི་གཞན་མི་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཕར་ལུ་ཕྱག་ལཱ་གནང་མི་གི་མི་ངོམ་ཨ་ནི་ཅིག་ཁར་ང་བཅས་འབྲེལ་བ་བཞག་དོ་ལགས། ནདཔ་ད་ཁོང་ནད་གཞི་ཐོབ་མི་ད་མཁལ་རྡོག་མེདཔ་འགྱོ་མི་འོངམ་ཅིག་དེ་འཕྲོ་ལས་ང་བཅས་ལུ་ཏེ་གསུང་གནང་ཟེར། ད་ད་ལྟོ་མཁལ་རྡོག་གཞི་ཚོགས་ཅིག་ཁར་ང་བཅས་300དེ་ཅིག་ང་བཅས་ཐོ་བཀོད་གྲུབ་སྟེ་ཡོད་ལགས། ལགས། ད་ཡིག་ཚང་བཙུགས་དགོཔ་ཁག་ཆེ། ཏེ་དེ་དང་བསྟུན་སྦེ་ཡིག་ཚང་བཙུགས་པར་ཧ་ཚད་འགྱོ་མི་ཏེ་ད་ཞབས་ཏོག་འདི་ཚུ་ཏེ་ད་ཁག་ཆེ་ས་ལུ་ཏེ་ཕུལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་ལུ་མཁལ་རྡོག་གི་ནདཔ་འདི་ཚུ་གིས་ཏེ་ནཱ་བུ་གི་ཡིག་ཚང་ལས་རེ་བ་ག་ཅི་བསྐྱེདཔ་མས་ག། ཏེ་དེ་དང་བསྟུན་ཏེ་གིས་སྦེ་ནཱ་བུ་གིས་ཏེ་ཞབས་ཏོག་འབད་བ་ཅིན་ཏེ་ག་དེ་སྦེ་ར་བྱིན་ཚུགས་ཏེ་གིས་སྦེ་ཡོད་ག། ཁོང་གི་ཏེ་རེ་འདོད་འདི་ཚུ་བསྐང་ཚུགས་ཏེ་གིས་སྦེ་ཡོད་ག། ཨ་ནི་ཅིག་ལགས། ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ཧེ་མ་དང་ད་ལྟོ་གི་ཁྱད་པར་འདི་སྦོམ་སྦེ་ཤར་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་འབད་ཚུགས་མི་འདི་གདོང་ཁར་ཡོད་མི་འདི་ང་བཅས་ཀྱིས་སྐྱེཝ་འདི་བཞག་ནི་ར་མེད་ལགས། ལགས། འདི་ཐད་རི་བ་རི་སྦེ་ང་བཅས་ཀྱིས་འགན་ཁུར་འབག་སྟེ་གིས་སྦེ་ཏེ་ཁོང་ནདཔ་དང་ནདཔ་གི་སྤུན་ཆ་དང་གཅིག་ཁར་རབ་རུབ་བཏང་སྟེ་གིས་ར་ལཱ་འབད་དོ་ཟེར་ཞུ་ནི། ད་ནདཔ་མཁལ་རྡོག་མེདཔ་འགྱོ་ཡི་ཟེར་བ་ཅིན་དེ་འཕྲོ་ལས་ར་མཁལ་རྡོག་གཞི་ཚོགས་ཟེར་མི་ལ་ལུ་ཅིག་ཤེས་མི་ཡོད་ལགས། ལ་ལུ་མ་ཤེས་མི་ཡོད་ལགས། ད་ཤེས་མི་གི་རེ་བ་འདི་ག་ཅི་བསྐྱེད་དོ་ཟེར་བ་ཅིན་མ་པ་ཨིན་རུང་གི་འདི་ང་ར་ཡང་མཁལ་རྡོག་བཙུགས་བཙུགསཔ་སྦེ་ཧེ་མ་མཁལ་རྡོག་ཡང་མེདཔ་འགྱོ། དེ་ལས་ཨ་ནི་ག་ཤི་ནི་གི་འདི་འདྲོག་སྦེ་སྡོད་ཡི་ལགས། ཨ་ནི་ཤི་དགོ་མནོ་ག་ཡང་མིན་ནུག་པ་ལགས། ཐད་རི་བ་རི་ལགས། ད་ཨ་ནི་འབདཝ་ད་ལུ་རེ་བ་དང་རེ་འདོད་འདི་ནདཔ་གི་རེ་བ་ག་ཅི་ཡོད་ག་ང་གིས་ཧ་གོ་ཚུགས་པས་ལགས། ད་འདི་བཟུམ་སྦེ་ང་བཅས་མཁལ་རྡོག་གཞི་ཚོགས་ནང་ལུ་ཡང་དོ་རུང་མཁལ་རྡོག་བཙུགས་ཚར་མི་ལོ་ངོ་5འགྱོ་མི་གི་ཏེ་ཕར་ལུ་འགོ་དཔོན་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རེ་བ་དང་རེ་འདོད་འདི་ཕར་ལུ་འོངམ་ཅིག་ང་བཅས་ཀྱིས་སྲོག་སྐྱབས་ཅིག་འབད་ནི་མས་ཟེར་བའི་གི་ཅིག་རེ་བ་དང་རེ་འདོད་བསྐྱེད་སྦེ་འོངམ་མས་ལགས། ད་ཨ་ནི་དང་གཅིག་ཁར་སྦེ་སྦེ་ཏེ་ལ་ལུ་ཅིག་གིས་ད་ཏི་རུ་མེད་རྒྱུ་མེད་སྨོ་ལགས། ད་ཨ་ནི་བཟུམ་འབདཝ་ད་ལུ་མ་དངུལ་གྱི་རྒྱབ་སྐྱོར་ཡང་དེ་སྦེ་འཚོལ་ཏེ་འོང་མི་ཡོད་ཟེར་ཞུ་ནི། དེ་ལས་ཁག་ཆེ་ཤོས་ཅིག་ར་ག་ཅི་སྨོ་ཟེར་བ་ཅིན་མཁལ་རྡོག་གི་ཞལ་འདེབས། ད་འབྲུག་མཁལ་རྡོག་གཞི་ཚོགས་ཀྱིས་ཀིཌ་ནི་ཌོ་ནར་ཟེར་ཨིང་སྐད་ནང་མཁལ་རྡོག་གི་ཞལ་འདེབས་ཨ་ནི་ཡང་བྱིན་མི་ཟེར་བའི་གི་ཏེ་ཨ་ནི་སྦེ་དར་ཁྱབ་འགྱོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་འབད་ས་ལས་ཐོབ་དོ་འོང་ཟེར་མནོ་རེ་བ་བསྐྱེད་དེ་གིས་སྦེ་འོང་མི་ཡང་འདུག་ཟེར་ཞུ་ནི། དེ་འབདཝ་ད་ལུ་གཅིག་ཁར་སྡོད་སྦེ་ཏེ་ཁོང་མ་ཤེས་མི་ལུ་བསླབ་བྱ་བྱིན་ནི་གི་གོ་སྐབས་འདི་ང་བཅས་ཀྱིས་ལེན་ཏེ་ཡོད་ཟེར་ཞུ་ནི། ལེགས་ཤོམ་སྦེ་བསླབ་བྱ་ཕུལ་ཏེ་གིས་སྦེ་དེ་ལས་ཨ་ནཱ་ལཱ་འབད་སྦེ་ཏེ་ནདཔ་འདི་མཇུག་མཐའ་མཇུག་ལུ་ཏེ་དྲག་ཚུགས་པའི་གི་ས་གོ་ནང་ང་བཅས་ཀྱིས་ཡང་རྩ་འགེངས་ཏེ་གིས་འབྲུག་གཞུང་གི་ཁ་ཐུག་ལས་རོགས་རྒྱབ་སྐྱོར་མ་ཐོབ་ཐོབ་མི་གནང་དེས་ཟེར་ཞུ་ནི། ད་མཁས་ཏོག་ཐོབ་མ་ཐོབ་པའི་གི་དཀའ་ངལ་ཏེ་ང་བཅས་ར་ཏེ་ད་ཁག་ཆེ་བ་ར་ད་ཏེ་མཁས་ཏོག་གི་ནདཔ་འདི་ཚུ་ལུ་ཏེ་དང་པ་ཅིག་ཏེ་ད་ཧེ་མ་ར་ཏེ་མཁས་ཏོག་ཐོབ་མ་ཐོབ་མས་སྨོ་ལགས། ཚང་མ་འདི་ཏེ་དེ་བཟུམ་སྦེ་དེ་ལས་ཏེ་ད་ནཱ་ལས་ཕར་མ་དངུལ་དེ་ནང་ལུ་ཟད་འགྲོ་ལངམ་མ་ལངམ་གི་འབདཝ་ད་ལུ་ནཱ་བུ་གི་ཡིག་ཚང་གི་ཁ་ཐུག་ལས་ཨ་ནི་ཚུ་ལུ་ཡང་ཏེ་ད་མཁས་ཏོག་ཐོབ་མ་ཐོབ་འདི་ཚུ་ལུ་ཡང་ད་ཏེ་ཐོབ་སྟེ་འབད་ས་ཅིག་རུང་ཡང་ལ་ལུ་ཅིག་གིས་གོང་ཚད་ཏེ་དེ་ནང་སླབ་སྦེ་འབདཝ་ད་ལུ་བར་ན་ཀོ་ལོ་ཕར་འཛུལ་བདེ་སྒྲིག་བཟོ་སྟེ་ཨ་ནི་བཟུམ་མའི་གི་ཞབས་ཏོག་ཡང་ཕུལ་དོ་ཡོདཔ་ཨིན་ན་ལགས། ཨ་ནི་ཅིག། ད་མཁས་ཏོག་ཞལ་འདེབས་གནང་མི་གི་ཐད་ཁར་ལྷོདཔ་ད་ལུ་ང་བཅས་འབྲུག་མཁས་ཏོག་ཚུ་གཅིག་ཁར་ལུ་འབྲེལ་བ་འཐབ་མི་ཏེ་ཧིང་དྭངས་མའི་དཀྱིལ་ལས་ར་བྱང་ཆུབ་སེམས་དཔའ་གི་ཐོག་ལས་སྦེ་དེ་སྦེ་འོང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཡོད་འོང་མི་ཆ་ཁྱབ་ང་བཅས་ཀྱི་ནདཔ་གི་ཐོ་ཡོད་ལགས། ལགས་སོ། ནདཔ་གི་ཐོ་ཡོད་མི་ནང་ལས་དེ་འཕྲོ་ལས་ར་ང་བཅས་ཀྱིས་ཕར་གྱི་ད་མཁས་ཏོག་ཞལ་འདེབས་འབད་གེ་ཟེར་བ་ཅིན་དེ་འཕྲོ་ལས་ར་མཁས་ཏོག་འདི་བཏོན་སྦེ་སྦེ་ཏེ་ད་སྨོ་ལགས་གཟུགས་ནང་ལས་མཁས་ཏོག་གཉིས་ཡོད། ཡོད་མི་ནང་ལས་གཅིག་བཏོན་སྦེ་ཕར་བྱིན་ནི་གི་དེ་སྦེ་མེན་པས་ལགས། ད་རུང་གསོ་བའི་གི་ཁ་ཐུག་ལས་ལེ་ཤ་ཅིག་ར་འདུག་ལགས། འབད་ནི་ཅེཀ་རྐྱབ་ནི་གི། གསོ་བའི་གི་བརྟག་དཔྱད་འབད་ནི་གི། དེ་ལས་འདི་དང་གཅིག་ཁར་སྦེ་སྦེ་ཁྲིམས་ལས་འགལ་བའི་གི་ཨིན་ན་མེན་ན་ད་ཨ་ནི་བརྟག་དཔྱད་འབད་ནི་ཡོད་ལགས། རང་གིས་བྱིན་དགོ་མནོ་རུང་ར་གཉེན་རྐྱབ་པ་རྐྱབ་རྐྱབ་ཨིན་པ་ཅིན་ཏེ་གཉེན་དང་འགྲོགས་ཀྱི་ཏེ་སའིན་བྱིན་དགོ་ཟེར་ཞུ་ནི་ལགས། གནང་བ་བྱིན་དགོ། དེ་བཟུམ་སྦེ་གཉེན་མ་རྐྱབ་པ་ཅིན་ཕམ་གྱི་གཅིག་མེན་གཅིག་གིས་ཏེ་གནང་བ་བྱིན་ར་བྱིན་དགོ་ལགས། ད་ཨ་ནི་མཁས་ཏོག་བྱིན་མི་ཅ་ཅིག་དང་དེ་ལས་མཁས་ཏོག་ད་ད་རེས་ནངས་པ་ང་བཅས་འབྲུག་མཁས་ཏོག་གཞི་ཚོགས་ཁར་ཐོ་བཀོད་གྲུབ་སྟེ་ཡོད་ཟེར་ཞུ་ནི། འགོ་བཙུགས་ད་ཡི་ལགས་ང་བཅས་ཀྱིས། ད་བརྒྱུད་འཕྲིན་འོང་རེ་འོང་ཟེར་ད་ལ་ལུ་ཅིག་གིས་ཏེ་ཞལ་འདེབས་འབད་མས་ལགས། ལ་ལུ་ཅིག་གིས་ལོ་ན་ཚ་མ་བཏུབ་པར་ཏེ་ལ་ལུ་ཅིག་ནད་གཞི་ཡོད་པའི་གི། ད་ཨ་ནི་བཟུམ་སྦེ་སྦེ་ལ་ལུ་ཅིག་འབདན་ཏེ་མཁས་ཏོག་འབདན་ཐད་རི་བ་རི་བཙོང་པར་འོང་མས་ཟེར་ཞུ་ནི་ལགས། ད་མཁས་ཏོག་བཙོང་པར་འོངམ་ད་ལུ་ཁོང་གིས་ཨ་ནི་ང་བཅས་ང་སྟབས་མ་བདེཝ་ཡོད། ཏེ་ད་ཕར་ནདཔ་ལུ་ཡང་ང་གིས་ཕན་ཐོགས་ཅིག་ཐོབ་ཅི་པས། ཏེ་ང་ལུ་ཡང་ཕན་ཐོགས་ཅི་པས་ཟེར། ཏེ་ལོ་རྒྱུས་ཨ་ནི་སྦེ་ཐོནམ་ཅིག་ར་དེ་འཕྲོ་ལས་ར་ང་བཅས་ཀྱིས་ཏེ་བསླབ་བྱ་འདི་བྱིན་མི་ལགས། བཤད་པ་ཡང་རྐྱབ་ཨིན། ག་ཅི་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ཁྲིམས་ལས་འགལ་བའི་གི་ལཱ་ཨིན་མས་ལགས་ཨ་ནི། ཁྲིམས་ནང་ལུ་ག་ཅི་ཚུད་དེ་འདུག་ཟེར་བ་ཅིན་ལགས། ད་ཨ་ནི་ནང་ལུ་མཁས་ཏོག་འབད་རུང་འདྲ་ཡན་ལག་ག་ཅི་འབད་དེ་འབད་རུང་ར་ཉོ་ནི་དང་བཙོང་ནི་འདི་ཏེ་ཁྲིམས་ལས་འགལ་བའི་གི་ཨིན་ཟེར་བའི་གི། ད་ཨ་ནི་འབདཝ་ད་འབྲུག་མཁས་ཏོག་གཞི་ཚོགས་འདི་ཏེ་མི་སྡེ་ལས་ཚོགས་ཅིག་སྦེ། ཏེ་ང་བཅས་ཐོ་བཀོད་གྲུབ་གྲུབ་ཅིག་ཨིན་ལགས། མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ལགས། ད་ཨ་ནི་ཐོ་བཀོད་གྲུབ་གྲུབ་ཅིག་འབད་ནི་འདི་གིས་ལཱ་ག་ཅི་འབད་དེ་འབད་རུང་ཁྲིམས་ལས་འགལ་བའི་གི་ལཱ་འབད་ད་པ་ཅིན་མི་ངོམ་འདི་འབད་རུང་འདྲ་ཡིག་ཚང་འདི་འབད་རུང་འདྲ་ཁྲིམས་འདི་ཕོག་ར་ཕོག་ནི་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་བཤད་པ་རྐྱབ་སྟེ་གིས་སྦེ་ད་ཨ་ནི་སྦེ་ང་བཅས་བར་ན་འཛུལ་མི་ཚུགས་ཟེར་ལགས། ཉོ་ནི་དང་བཙོང་ནི་གི་ནང་ཐད་ཁར་ལྷོདཔ་ད་ལུ་ང་བཅས་བཅའ་མར་གཏོགས་ནི་མེད་ཟེར་ཞུ་ནི་ལགས། ད་ང་བཅས་ཀྱིས་མ་ཤེས་པར་ཕར་ལས་རོགས་མཁས་ཏོག་སྦྱིན་པ་བཏང་ནི་གི་ཐོག་ལས་སྦྱིན་པ་གི་ཐོག་ལས་ཨིན་ཟེར། ཏེ་ང་བཅས་མ་ཤེས་པར་མཐོང་བ་ཅིན་ཏེ་ང་བཅས་མཁས་ཏོག་གཞི་ཚོགས་ནང་ལས་ཞབས་ཏོག་ཡོད་མི་འདི་འཕྲོ་མཐུད་དེ་སྦེ་ཏེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་བཙོང་ནི་དང་ཉོ་ནི་གི་འདི་བཙོང་ནི་གི་ཐད་ཁར་ལྷོདཔ་ད་ལུ་འདི་ང་ར་ཁ་ཐུག་ལས་རང་བྱན་བསམ་འཆར་ཨིན་ལགས། རང་ཡང་ཧེ་མ་ནདཔ་སྦེ་སྡོད་ཡི་ལགས། མཁས་ཏོག་ཞལ་འདེབས་མ་ཐོབ་པར་དཀའ་ངལ་ཐོབ་སྟེ་ཧ་ལམ་ཅིག་ལུས་སོ་ཡི་ལགས། ད་ཨ་ནི་འབདཝ་ད་ཤེས་དགོ་མནོ་རང་ལུ་མེད། ད་མཁས་ཏོག་བྱིན་མི་འདི་གིས་ཨ་ནི་ཏི་རུ་འབག་ཤོག་ཟེར། ཀོ་རོར་གཅིག་སྦེ་ཡང་འོང་ཡི་ལགས། ཏི་རུ་ཨ་ནེམ་ཅིག་གནང་ཟེར་ང་ལུ། དེ་ལས་འབུམ་བཞི་ཉུང་ཤོས་ར་འབུམ་བཞི་ཨིན་མས་ལགས། ད་ཨ་ནི་སྦེ་མཐོངམ་ད་ལུ་གཟུགས་ལྕོགས་གྲུབ་མེད་ས་ཤི་ནི་གི་གདོང་ཁར་སྦེ་དེ་ཐོག་ཁ་ལུ་སྨོ་ལགས་ཕམ་སྤུན་ཆ་འདི་ཚུ་སྒྲིང་སྒྲིང་མེད། ད་ཨ་ནི་འབད་བའི་སྒང་ལས་སྡུག་བསྔལ་གྱི་སྡུག་བསྔལ་གྱི་སྡུག་བསྔལ། ད་ཨ་ནཱ་ལྷོདཔ་མས་ཟེར་ཞུ་ནི་ལགས། ང་བཅས་ཀྱིས་འབྲེལ་བ་འཐབ་སྟེ་ནདཔ་ཅིག་སྡོད་ཡི་ལགས། འདི་ལུ་ཕོ་རྒྱས་ཅིག་གིས་མཁས་ཏོག་བྱིན་གེ་ཟེར་མས། ཡུདཔ་ཅིག་ཁ་ལས་བློ་སླབ་ཅི་སླབ་ཅི་འབད་བའི་སྒང་ལས་ཏེ་མཇུག་མཐའ་མཇུག་ལུ་འབུམ་14་གནང་ཟེར་བའི་གི་ལོ་རྒྱུས་ཐོན་སྦེ་སྦེ། ད་ཨ་ནི་ནདཔ་འདི་ཡུདཔ་ཅིག་ཁ་ལས་སྡུག་བསྔལ་ཕོག་སྟེ་གིས་སྦེ་ཡུདཔ་ཅིག་ཧཱརཊ་ཨེ་ཊེཀ་གི་ནང་སི་ཊོག་གི་ནང་ཐོབ་སྦེ་སྦེ་བྱུང་སོ་ཡི་ཟེར་བའི་གི་ཏེ་ལོ་རྒྱུས་ཅིག་དེ་སྦེ་སྤུན་ཆ་གིས་དེ་སྦེ་བཤད་ཡི་ལགས་ང་བཅས་ལུ། ཨ་ནི་འབདཝ་ཅིག་དེ་འཕྲོ་ལས་ང་བཅས་འབད་ར་མི་ཚུགས་པས་ལགས། ད་ཨ་ནི་བཟུམ་གྱི་འདི་ང་བཅས་མཁས་ཏོག་གཞི་ཚོགས་ཀྱི་ཁ་ཐུག་ལས་ག་དེ་དྲག་དྲག་གཟིམ་གནང་ཟེར་གསོལཝ་བཏབ་ནི་ལགས། ད་རྒྱང་མཐོང་གཟིགས་མི་ད་ཅི་གོང་ལུ་ཞུ་དོ་བཟུམ་སྦེ་ཐེམ་ཐད་ཁ་ལས་འདུག་ལགས། ད་ཨ་ནི་འབདཝ་ད་རྩ་དང་སྤུ་ལས་ར་གཟིམ་མ་ད་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་ནདཔ་སྡུག་བསྔལ་ནང་ཡོད་ས་བཟའ་ནི་འཐུང་ནི་ལས་འགོ་བཙུགས་ཏེ་གིས་སྟབས་མ་བདེཝ་སྦོམ་ཡོད་ལགས། མཁས་ཏོག་གཞི་ཚོགས་ཀྱིས་ད་ཨ་ནི་ནང་ལུ་བཟའ་ནི་འཐུང་ནི་གི་ནང་ཡང་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ཁོང་ལུ་སྟབས་མ་བདེཝ་ཡོད་ནི་འདི་གིས་ལགས། ད་ཨ་ནི་ནང་ལུ་ད་ལྟོ་འབད་བ་ཅིན་ནདཔ་67ལུ་ང་བཅས་ཀྱིས་ད་རིམ་བཞིན་དུ་ར་ཤན་བཀལ་དོ་ལགས། བཟའ་འཐུང་གི། བཟའ་འཐུང་གི། ད་ཨ་ནི་བཀལ་འབདཝ་ད་ལུ་འབུམ་གཅིག་དེ་ཅིག་ནདཔ་མས་ལགས་ང་བཅས། ཐིམ་ཕུག་མོང་སྒར་དགེ་ལེགས་ཕུག་ཏེ་ཐེམ་ཐད་ཁ་ལས་ཡོད་ས་ནང་ལས་ད་ཨ་ནི་བཟུམ་སྦེ་ཌའི་ལི་སིས་རྐྱབ་པར་འགྱོཝ་ད་ལུ་ཡང་ཏེ་རང་གི་ག་རི་མེད་སྣུམ་འཁོར་མེད། འབད་བའི་སྒང་ལས་སྟབས་མ་བདེཝ་སྦོམ་བྱུང་། ད་ཨ་ནཱ་ང་བཅས་ཀྱིས་ནདཔ་17་དེ་ཅིག་ལུ་ང་བཅས་རྒྱབ་སྐྱོར་ཕུལ་དོ་ལགས། ཏེ་ལ་ལུ་ལུ་ང་བཅས་འབྲུག་མཁས་ཏོག་གཞི་ཚོགས་ལུ་ཨི་ཀོ་བེན་ཅིག་ཡོད་པས་ལགས། ཏེ་ELC ཧའི་སི་ཀུལ་གྱིས་ཞལ་འདེབས་གནང་སྟེ་གིས་འདི་ང་བཅས་ནཱ་ཐིམ་ཕུག་ལུ་བཙུགས། ཏེ་ཕར་གཞན་མི་རྫོང་ཁག་ནང་ལས་ཕར་རྐྱབ་མ་ཚུགས་མི་འདི་ཚུ་ང་བཅས་བཱས་ཕེ་རེ་ཊེག་སི་ཕེ་རེ་འགྱོ་ནི་ཡོད་ལགས། ལགས་ལགས། ད་ཨ་ནི་བཟུམ་སྦེ་ད་ནཱ་ལུ་སྡོད་པའི་སྐབས་སུ་ལུ་སྡུག་བསྔལ་འདི་ད་ནད་གཞི་ཨ་ནི་ཐོབ་སྟེ་ཡོད་ཙང་རང་ལྕོགས་གྲུབ་མེད་སྨོ་ལགས། མ་དངུལ་ཐོན་ས་མེད་པའི་སྒང་ལས་བུ་གཞི་འདི་ཚུ་ཐོ་ཕོག་སྟེ་ཡོད་ལགས། ལགས། བུ་གཞི་ཆ་ཁྱབ་སློབ་ཕྲུག་མས་ལགས། མང་ཤོས་ཅིག་ར་ལགས། ཨ་ནི་འབད་བའི་སྒང་ལས་ཐོ་ཕོག་པའི་སྒང་ལས་རྨགཔ་འདི་ཁ་ཐུག་མེདཔ་འགྱོ་བ་ཅིན་ཨམ་སྲུ་འདི་ནད་གཡོགཔ་འབད་འོང་གོ་ལགས། ཌའི་ཡ་ལི་སིས་འདི་གཡུས་བདའ་སྟེ་མེད་ལགས། ཁྲོམ་བདའ་སྟེ་ཨིན་ལགས། ད་ཨ་ནི་འབདཝ་ད་ལུ་ཡུདཔ་ཅིག་ཁ་ལས་སྤུན་ཆ་འདི་བུ་གཞི་འདི་ཚུ་ཕྱི་ཁ་ཕར་གཡུས་ཁ་ལས་ཕར་ལུསཔ་མས་ལགས། ལགས། ད་ཨ་ནཱ་ལུ་ཟད་འགྲོ་གི་ནང་ཡང་ང་བཅས་ཁ་ཐུག་ཞུ་ཚོགས་ཀྱིས་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ད་ལྟོ་ང་བཅས་12་དེ་ཅིག་ལུ་ཕུལ་དོ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་སྡོད་ས་གི་སྟབས་མ་བདེཝ་ཏེ་ཨ་ནི་བཟུམ་སྦེ་སྟབས་མ་བདེཝ་ལེ་ཤ་ཐོན་ཏེ་ཡོད་ལགས། ད་རྒྱབ་སྐྱོར་འབད་དགོཔ་འདི་ང་བཅས་ཀྱི་ཁ་ཐུག་ཞུ་ཚོགས་ནང་ལས་ཕུལ་དོ་ར་ཡོད། དེ་ཡང་མི་སེར་དམངས་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་འབྲུག་ཁ་ཐུག་ཞུ་ཚོགས་སྒྲིང་སྒྲིང་འགྱོ་མི་འདི་ཡང་མི་སེར་དམངས་ཀྱི་རྒྱབ་སྐྱོར་ཨིན་པས་ཟེར་ཞུ་ནི། ད་ལགས་ལགས། ད་ཅི་ད་ང་བཅས་ཀྱི་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ལུ་ཡང་ཅིག་ག་ཅི་མཐོངམ་སྨོ་ཟེར་བ་ཅིན་ཏེ་མཁལ་རྡོག་གི་ནདཔ་ཨིན་ཟེར་མ་དངུལ་གྲོགས་རམ་འཚོལ་མི་དེ་སྦེ་མཐོངམ་ཨིན་པས། ད་ཨ་ནི་འབདཝ་ད་ལ་ལུ་ཅིག་གིས་ད་ནད་གཞི་མ་ཐོབ་ལས་ར་ད་མཁལ་རྡོག་གི་ནདཔ་འབད་བ་ཅིན་ཏེ་མ་དངུལ་གནམ་མེད་ས་མེད་སྦོམ་སྦེ་འགྱོ་ཡི་ཟེར་བའི་གི་ཏེ་ཐུགས་བཞེད་གནང་མི་རེ་འདུག། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་མཁལ་རྡོག་གི་སྨན་བཅོས་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཡོངས་བསྡོམས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ད་ནཱ་བུ་ཡང་ཏེ་དེ་ལས་ར་རྩ་ཚོགས་འབད་ནི་འདི་གིས་མ་དངུལ་འབད་བ་ཅིན་ཟད་འགྲོ་ག་དེ་ཅིག་གི་རྩིས་ཏེ་ཅིག་འགྱོཝ་སྨོ་ལགས། གནམ་མེད་ས་མེད་རྒྱ་ཆེཝ་དང་སྤང་ཐོག་སྦེ་ར་འགྱོ་ཡི་ན་ག་དེ་ཅིག་ག་དེ་སྦེ་འགྱོ་འོང་ག་ཨ་ནི་གི་ཅིག་ལགས། ད་མ་པ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཞུ་གེ་ལགས། ད་ཟེར་བ་ཅིན་མཁལ་རྡོག་གཤག་བཅོས་འབད་ནི་གི་ད་མཁལ་རྡོག་ཞལ་འདེབས་བྱིན་མི་ཏན་ཏན་བཟོ། དེ་ལས་གསོ་བའི་གི་བརྟག་དཔྱད་འདི་ཚུ་ག་ར་མ་བཏུབ་བཏུབ་སྦེ་འབད་ཞིནམ་ལས་འབྲུག་གཞུང་གིས་བཏང་མི་ལགས། ལགས། འབྲུག་གཞུང་གིས་མར་ཡན་ཅིན་ཝེ་ལོར་ལུ་ཡན་ཅིན་ཀོལ་ཀ་ཏ་ལུ་བཏང་མི་ལགས། ད་ཨ་ནི་འབདཝ་ད་ལུ་སྨན་བཅོས་ཀྱི་ཞབས་ཏོག་ཐད་ཁར་ཡོདཔ་ད་ལུ་མེ་ཌི་ཀལ་ཨེགསི་པེན་སེས་ཞུ་མི་ལགས་ཨིང་སྐད་ནང་། འདི་གཞུང་གི་ཁ་ཐུག་ལས་རོགས་བརྒྱ་ཆ་ལས་བརྒྱ་ཆ་གནང་མི་ལགས། ལགས། ཤི་གི་ཅིག་བཏང་མི་དགོ་ལགས་རང་གིས། ད་ཨ་ནི་གཅིག། གཉིས་པ་ཏེ་མར་འགྱོཝ་ད་ལུ་མ་པ་མཁལ་རྡོག་བཙུགས་པར་འགྱོཝ་ད་ལུ་མི་ངོམ་བཞི་དེ་ཅིག་འགྱོ་དགོཔ་ཨིན་པས་ལགས། བཞི་འགྱོ་མི་ནང་ལས་གསུམ་ལུ་ནདཔ་ནད་གཡོགཔ་མཁལ་རྡོག་བྱིན་མི་ལུ། ད་ཨ་ནི་གནམ་གྲུ་གི་འཐུས་འདི་རོགས་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་གནང་སྟེ་ཡོད་ལགས། ལགས། ད་མེད་མི་འདི་ག་ཨིནམ་སྨོ་ཟེར་བ་ཅིན་ཨ་ནི་ཨིང་སྐད་ནང་འབད་བ་ཅིན་ལི་གཱལ་གཱར་ཇིན་གནང་བ་བྱིན་མི། ད་ཨ་ནི་མི་ངོམ་འདི་ལུ་འབདན་ཏེ་མིན་འདུག་ཟེར་ཞུ་ནི། ད་འདི་དང་གཅིག་ཁར་སྦེ་མར་སྡོད་པའི་སྐབས་སུ་ལུ་ཡང་འཐུས་ཡོད་ལགས། ཏེ་ད་རིམ་བཞིན་དུ་ཡར་མར་འབདཝ་ད་ལུ་ཏེ་7500་དང་ཨམ་ཅིག་དེ་ཅིག་ཐོབ་པའི་གི་འཐུས་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ཡོངས་བསྡོམས་ཀྱི་ཕར་ཚུར་འབདཝ་ད་ལུ་སྨན་བཅོས་རྐྱབ་ད་ལུ་མར་ལུ་ཁོང་གི་སྨན་ཁང་ནང་ལས་ཨ་ནི་འཐུས་ཅིག་འདུག་ལགས། ལགས། གཤག་བཅོས་འབདཝ་ད་ལུ་ག་དེ་ཅིག་ཨིན་ན། མཁལ་རྡོག་བྱིན་མི་ཞལ་འདེབས་གནང་བྱིན་མི་འདི་ཏེ་ཁོང་ཨ་ནི་བརྟག་དཔྱད་འབདཝ་ད་ག་དེ་ཅིག་ཡོདཔ་ཨིན་ན་ཟེར་ཡར་མར་འབདཝ་ད་ལུ་800,000་དེ་ཅིག་གི་ད་ཨ་ནེམ་ཅིག་ནང་འབད་ཚུགས་པའི་གི་ལགས། ཏེ་ཨ་ནི་ལོ་རྒྱུས་འདུག་ཟེར་ཞུ་ནི་ལགས། ལགས། ད་ཨ་ནི་མ་དངུལ་འདི་ཏེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་གསོ་བའི་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་གི་སྦེ་ཡོད་པའི་ལོ་རྒྱུས་དེ་སྦེ་ནཱ་ཞུ་གནང་སྟེ། དེ་གིས་ལང་མ་ཚུགསཔ་སྦེ་ཡོདཔ་ཨིན་ན་ལགས། དེ་ལས་བརྒལ་ཏེ་གི་སྦེ་དོ་རུང་གཞན་འགྱོ་ས་གི་ས་གོ་སྦོམ་སྦེ་ར་ཡོད་ག་ལགས། ལགས། མ་པ་ཨ་ནི་ནང་ལུ་གོ་སྐབས་ཅིག་མས་ལགས། ང་བཅས་རྒྱལ་ཁབ་ད་མི་སེར་ཆ་ཁྱབ་མར་སྨན་བཅོས་རྐྱབ་པར་ནཱ་འབྲུག་ལུ་གཤག་བཅོས་ཀྱི་དེ་མེདཔ་ལས་བརྟེན་ཏེ་གི་སྦེ་ཕྱི་རྒྱལ་ཁབ་ད་མེད་དེ་འབད་རུང་གོ་སྐབས་ཅིག་འདུག་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལོག་སོ་འདི་ལོག་ལོང་ནི་གི་གོ་སྐབས་ཅིག་མར་རྒྱ་གར་རྒྱལ་ཁབ་ནང་བཏང་འབདཝ་ད་ལུ་ད་གཞན་མི་འགྱོ་ས་ས་གོ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་ག་ཏེ་སྨོ་ཟེར་བ་ཅིན་ད་རིམ་བཞིན་དུ་ཟད་འགྲོ་30000་དེ་ཅིག་འདི་ཟད་འགྲོ་འགྱོ་ཡི་ལགས། བཟའ་ནི་འཐུང་ནི་མར་ལུ་ཁྱིམ་གྱི་ཁང་གླ། ལགས། དེ་ལས་མེ་ཁྲལ་ཆུ་ཁྲལ་ཐ་ན་འཐུང་ནི་གི་འདི་དང་གཟུགས་འཁྱུ་ནི་གི་གོ་ལ་འཁྱུ་ནི་གི་ཡ་ར་ཁྲལ་ཨིན་ལགས་མར་ལུ། ད་ཨ་ནི་འབདཝ་ད་ལུ་མེ་ཁྲལ་འདི་གནམ་མེད་ས་མེད་སྦོམ་སྦེ་ཡོད་ལགས་མར་ལུ། ལགས། ད་ཨ་ནི་འབདཝ་ད་ལུ་ད་རིམ་བཞིན་དུ་30000་འགྱོ་མི་ནང་ལས་ད་ཨ་ནི་ནང་ལུ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། 7500་དེ་ཅིག་གཞུང་གི་ཁ་ཐུག་ལས་ཐོབ་པས་ལགས། ལགས། ད་ཨ་ནི་འབདཝ་ད་ལུ་22500་དེ་ཅིག་འདི་ཏེ་རང་གིས་བཏོན་དགོ་པས་ལགས། ད་ཨ་ནི་ག་ད་འབྲུག་མཁལ་རྡོག་ཞུ་ཚོགས་ཀྱིས་ང་བཅས་ཞིབ་དཔྱད་འབད་འབད་ལགས། ད་ཕར་ལུ་འོང་འབདཝ་ད་ལུ་ཏེ་སྨན་ཁང་གི་ཁ་ཐུག་ལས་འབད་རུང་རོགས་བཏང་ནི་ཡོད་ལགས་ང་བཅས་ལགས། ལགས། བཏང་འབདཝ་ད་ལུ་ད་ཡ་མཁལ་རྡོག་ཞུ་ཚོགས་ནང་ཚར་ཅིག་སོང་སྨ་རེ་ཟེར། ད་ཨ་ནཱ་ལས་ང་བཅས་ཞིབ་དཔྱད་འབད་དེ་གི་སྦེ་ཁོང་གི་ཐོན་ཁུངས་དང་འོང་འབབ་ག་དེ་ཅིག་ཡོད་ག་ཧིང་སངས་ས་སྦེ་གསལ་རི་རི་སྦེ་ཞིབ་དཔྱད་རྐྱབ་དགོ་ལགས། རྐྱབ་སྟེ་གི་སྦེ་ཀ་ནང་ཚུད་ག་ཁ་ནང་ཚུད་ག་ཀ་ཁ་ག་ང་ཟེར་ང་བཅས་ནི་ལགས། ABCDE ཟེར་ཚུ་ཡོད་ལགས། ད་ཨ་ནི་ཡོད་མི་ནང་ལས་ང་བཅས་པར་སེན་ཊེཇ་ཝའིཛ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་སྦེ་སྦེ་ད་འབྲུག་མཁལ་རྡོག་ཞུ་ཚོགས་ཀྱིས་ད་ལྟོ་གི་ང་བཅས་ཀྱི་མར་ལུ་ཕྱི་ཁར་ཨ་ནི་འབདཝ་ད་ལུ་ལགས་ཁ་ཙ་ཁ་ཉིནམ་གི་ཟླཝ་ནང་ལུ་ལགས། ཨོ་ལགས། ནདཔ་བསྡོམས་ཀྱིས་ང་བཅས་ཀྱིས་19་ལུ་བཏང་ནུག་ལགས། ལགས། ཟད་འགྲོ་འདི་ཨ་ནཱ་ལུ་37125་ཟད་འགྲོ་བཏང་ད་ཡི་ལགས། ལགས། ཨ་ནི་སྦེ་སྦེ་དོ་རུང་འདི་གི་ཟླཝ་ནང་ཡང་དེ་ཅིག་ར་བཏང་དགོ་ལགས། ད་རིམ་བཞིན་དུ་ཨིན་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་དངུལ་གྱི་འདི་ཨ་ནི་འདི་དགོཔ་ཡོད་ཟེར་ཞུ་ནི་ལགས། ད་ཨ་ནི་མེད་པ་ཅིན་དེ་ལས་ལ་ལུ་ཅིག་ནདཔ་ཐོན་ནི་ཡོད་ལགས་ང་བཅས་ནཱ་ལུ་ལགས། སྨན་བཅོས་རྐྱབ་པར་མི་འགྱོ་ཟེར། མར་ལུ་ཏི་རུ་མེད་སྨན་བཅོས་རྐྱབ་པར་མི་འགྱོ། ལོག་གཡུས་ཁར་འགྱོ་སྡོད་ནི་ཟེར་ལགས། ད་ཨ་ནི་སྦེ་ཕར་ཤི་རུང་ཁྱད་མེད་ཟེར་བའི་གི་ཏེ་མཁལ་རྡོག་གཞི་བཙུགས་འོང་དགོ་མི་འདི་ར་ང་བཅས་འབྲུག་གཞུང་གི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་supplement and complement ཟེར་ལགས། རྒྱབ་སྐྱོར་དང་ཨ་ནི་ལྷན་ཐབས་ཀྱི་རྒྱབ་སྐྱོར། ཨིན་ལགས། ཧེ་མ་ཚབ་ས་གོ་ནང་ལུ་ང་བཅས་ཀྱིས་ཡང་ཚར་གཅིག་བསུབ་ད་སྦེ་ལགས། ད་གཅིག་གིས་གཅིག་ཨ་ནི་འབད་ནི་གི་ལགས། ད་ནཱ་བུ་གིས་ཏེ་ད་གཞུང་གིས་འབག་དགོ་པའི་གི་འགན་ཁུར་ཅིག་ཏེ་ད་ཁྱེད་ཀྱི་ཡིག་ཚང་གི་ཁ་ཐུག་ལས་འབད་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ད་ནཱ་གི་ཡིག་ཚང་ནང་ལུ་ཏེ་ད་མ་དངུལ་འདི་འབོར་ཆེ་ཏོག་ཏོ་སྦེ་ར་ཡོདཔ་འདྲས་ཟེར་བའི་གི་ཏེ་ཐུགས་བཞེད་གནང་མི་རེ་འོང་། ཨ་ནི་འབདཝ་ད་ནཱ་བུ་གི་ཡིག་ཚང་གིས་ཏེ་ད་མ་དངུལ་གྱི་རྒྱབ་སྐྱོར་འདི་ཚུ་ཏེ་ག་དེ་སྦེ་ར་ཏེ་ལེན་དོ་ག་ག་ཏེ་ལས་ཐོབ་སྟེ་གི་སྦེ་ཡོད་ག་ཨ་ནི་བཟུམ་ཅིག་ལགས། མ་པ་ང་བཅས་འབྲུག་མཁལ་རྡོག་གཞི་ཚོགས་ཀྱིས་ང་བཅས་ར་གི་ས་གོ་ཅིག་ཡང་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ད་སྨན་བཅོས་ཀྱི་ཐད་ཁར་ཡོདཔ་ད་ལུ་འབྲུག་མཁལ་རྡོག་གཞི་ཚོགས་ཀྱིས་བཅའ་མར་གཏོགས་ནི་ར་མེད་ལགས། འདི་ནང་ལུ་རུང་སྨན་བཅོས་རྐྱབ་མི་འདི་རུང་འབྲུག་གཞུང་གི་གསོ་བའི་གི་མཁས་མཆོག་གིས་གནངམ་མས་ལགས། ད་ཨ་ནཱ་མི་སྡེ་དང་འབྲེལ་བའི་གི་སོ་ཤལ་ཨི་ཤུ་ཟེར་ཞུཝ་མས་ལགས་ཨིང་སྐད་ནང་། ད་ཨ་ནི་སོ་ཤལ་ཨེསི་པེཀཊ་ནང་འབདན་འབྲུག་མཁལ་རྡོག་གཞི་ཚོགས་ཀྱིས་ང་བཅས་འཛུལ་ཡི་ལགས། ད་ཨ་ནཱ་ལུ་གལ་སྲིད་ག་དེམ་ཅིག་སྦེ་ཕར་ལུ་རུང་གཞུང་གིས་མཛད་མི་འདི་ང་བཅས་ཀྱིས་ལགཔ་རྐྱབ་རྐངམ་བཙུགས་ཡར་འབད་ད་པ་ཅིན་ཏེ་སྟབས་མ་བདེཝ་འཁྲུག་པ་འདི་ཨ་ནཱ་ཐོན་ནི་མས་ལགས། ཨ་ནི་འབདན་འདི་ཧིང་སངས་ས་སྦེ་གསལ་རི་རི་སྦེ་བཟོ་སྟེ་ཡོད་ལགས། ད་ཨ་ནི་ཡོདཔ་མཐའ་མ་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་མཁལ་རྡོག་གཞི་ཚོགས་དང་གཞུང་དང་གཅིག་ཁར་ལཱ་འབདཝ་ད་ལུ་ལེགས་ཤོམ་འགྱོ་སྟེ་ཡོད་ལགས། ག་ཏེ་འགྱོ་རུང་ཐོགས་ཆགས་མེད་ལགས། གསོ་བའི་ལྷན་ཁག་ནང་འགྱོ་རུང་འདྲ། སྨན་ཁང་ནང་འགྱོ་རུང་འདྲ། རྫོང་ཁག་གི་སྨན་ཁང་ནང་ལུ་རྫོང་ཁག་ལུ་ག་ཏེ་འགྱོ་སྟེ་འབད་རུང་ར་ཐ་ན་མར་ང་བཅས་རྒེད་འོག་གི་ལེ་ཝེལ་ནང་པ་རའི་མ་རི་ཧེལཐ་ཀེར་སེན་ཊར་ཟེར་BHU ཟེར་ཞུཝ་མས་མར། ཨ་ནཱ་ཕར་འགྱོ་རུང་སྟབས་མ་བདེཝ་མིན་ནུག་ལགས། ད་ཨ་ནི་ནང་ང་བཅས་ཀྱིས་ལཱ་འདི་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་དེ་གིས་སྦེ་ལེགས་ཤོམ་འགྱོ་དེས་ཟེར་ཞུ་ནི། འདི་དང་གཅིག་ཁར་སྦེ་ད་མ་དངུལ་གྱི་ཐད་ཁར་ཡོདཔ་ད་ལུ་ད་ང་བཅས་མི་སྡེ་དང་འབྲེལ་བའི་གི་ནང་འོང་འབབ་འདི་ག་ཏེ་ལས་འོངམ་སྨོ་ཟེར་བ་ཅིན་ཌོ་ནེ་ཤཱན་ར་ཨིན་ལགས། ད་ད་ཅི་གོང་ལུ་ཞུ་ཡི་ལགས། ལོ་10གྱི་ཧེ་མ་ང་ཨ་ནི་ཏི་རུ་ལྷང་མི་བཟུམ་སྦེ་ཨིན་ལགས། ཨིང་སྐད་ནང་འབད་བ་ཅིན་བེ་ག་རི་མས་ལགས། ད་ཏི་རུ་ལྷང་ཕར་འགྱོ་ཚུར་འགྱོ་རྒྱབ་སྐྱོར་ཅིག་མཛད་གནང་ཟེར་ཡི་གུ་རེ་འབག་ཡིག་ཚང་རེ་བརྡུང་སྨོ་ལགས། ག་ཏེ་གུ་ཏེ་འགྱོ་སྟེ་གིས་སྦེ། ད་ལྟོ་འབད་བ་ཅིན་མི་སེར་ཆ་ཁྱབ་ད་རུང་ཕྱག་ལཱ་ནང་ཀམ་པ་ནིས་འབད་རུང་འདྲ་སྨོ་ལགས། ད་ཕྱག་ལཱ་གནང་མི་ཆ་ཁྱབ་ཀྱིས་རུང་མཁལ་རྡོག་གཞི་ཚོགས་སྐོར་ལས་ཧ་གོ་ནི་འདི་གིས་ལགས། ད་ཁོང་གིས་ཧ་གོ་ནི་འདི་གིས་ང་བཅས་འབད་སར་ཞལ་འདེབས་གནངམ་མས་ལགས། ང་བཅས་འཚོལ་བར་འགྱོ་མི་དགོ་པས་ལགས་རུང་། ད་ཁོང་གིས་ཐད་རི་བ་རི་འབད་རུང་ཡ་ཨ་ལུ་གི་བར་ཌེ་ད་ཨ་ནི་སྦེ་འཁྲུངས་སྐར་སྐྱེ་ས་གི་སྐྱེ་བའི་གི་ཉིནམ་འདི་བརྩི་སྲུང་འབད་ནི་ཟེར། ཏེ་འདི་དང་གཅིག་ཁར་སྦེ་ང་བཅས་ཕར་ནིའུ་ཡོག་ལུ་ཡང་གུ་རུབ་ཅིག་ཡོད་པས་ལགས། འབྲུག་མཁལ་རྡོག་གཞི་ཚོགས་ནིའུ་ཡོག་ཟེར་ལགས། ད་ཨ་ནི་བཟུམ་སྦེ་ཕར་ལུ་ཟླ་རིམ་བཞིན་དུ་ཀོན་ཊི་བིའུ་ཤཱན་ལགས། ལོ་ལྟར་བཞིན་དུ་ཀོན་ཊི་བིའུ་ཤཱན་ཡང་ཡོད་པས་ལགས། ད་ཨ་ནི་བཟུམ་གྱི་ནང་ལས་འོང་འབབ་དེ་ལས་ལྕང་ལོ་བསྡུ་ནི་གི་ལས་འགུལ་ཡོད་ལགས། ཨིང་སྐད་ནང་འབད་བ་ཅིན་One Ngultrum Initiative ཟེར་ལགས། ཏེ་མཐོ་རིམ་སློབ་གྲྭ་མཐར་འཁྱོལ་མི་མི་ངོམ་ཁོ་ར་འཇིགས་མེད་རྣམ་རྒྱལ་ཟེར་མི་འདི་ལཱ་མེད་རུང་ར་ཁོ་གིས་གནས་སྐབས་ཨ་ནི་བཟུམ་ཅིག་མཁལ་རྡོག་གཞི་ཚོགས་ལུ་ང་བཅས་རྒྱབ་སྐྱོར་འབད་དེ་གིས་ད་ལྟོ་ལེགས་ཤོམ་འགྱོ་དོ་ཡོད་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ནཱ་ད་ལ་ལུ་ཅིག་ཚེ་ལས་འདས་སྨོ་ལགས། ད་ཨ་ནི་འབདཝ་ད་ལུ་སེམས་གསོ་རེ་འོང་། ག་ཅི་གུ་ཅི་ཨ་ནི་འོངམ་ད་ལུ་ལགས་ཡ་ད་དགེ་བ་ཨིན་ཟེར། ཏེ་ཨ་ནི་སྦེ་བཀོད་མི་ཡང་འདུག་ལགས། ཏེ་ལ་ལུ་ཅིག་བིཛ་ནེསི་ལེགས་ཤོམ་འགྱོ་བ་ཅིན་ལགས། ཚོང་འབྲེལ་ལེགས་ཤོམ་འགྱོ་བ་ཅིན་ད་ཚོང་ཨ་ནེམ་ཅིག་ལེགས་ཤོམ་ཡར་སོ་ཡི། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་ཨ་ནེམ་ཅིག་ཨིན་སྨ་རེ་ཟེར། ད་ཨ་ནི་མཁལ་རྡོག་གཞི་ཚོགས་ནང་ལུ་རྒྱབ་སྐྱོར་འབད་མི་འདི་ཏེ་འོང་སྟེ་ཡོད་ཟེར་ཞུ་ནི། ད་ཧེ་མ་དང་ཕྱདཔ་ད་ཀོ་བིཌ་ནད་ཡམས་འདི་ཐོན་ཞིནམ་ལས་འབདན་ཨ་ཙི་ལཱ་ཁག་ར་བཏང་ཡི་ལགས། ལགས་ལགས་ལགས། ད་ག་ཅི་ར་འབད་རུང་ཏེ་ད་ནད་གཞི་ཐོབ་ཚརཝ་འདྲཝ་ཅིག་འབད་བ་ཅིན་ཏེ་དེ་དང་བསྟུན་པའི་གི་ཏེ་ད་རྒྱབ་སྐྱོར་ཅིག་ཏེ་ཁོང་ལུ་སྨན་བཅོས་ལེགས་ཤོམ་སྦེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་ལས་ལྷག་སྟེ་གིས་སྦེ་ཏེ་ད་ནད་སྦོམ་ལས་རིམ་གྲོ་ཆུ་སྦོམ་ལས་གཡུག་དགོ་ཟེར་བའི་གི་དཔྱེ་བཟུམ་སྦེ་ཨིན་པས། ཏེ་ད་ནད་གཞི་འདི་མ་ཐོབ་པར་བཞག་ནི་འདི་ཏེ་ད་གདམ་ཁ་དང་པ་སྦེ་ར་ཏེ་བྱིན་དགོཔ་ཁག་ཆེ་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཡིག་ཚང་གི་ཁ་ཐུག་ལས་ཏེ་ད་ནདཔ་རྐྱངམ་ཅིག་ལུ་ཏེ་རྒྱབ་སྐྱོར་མེན་པར་འབད་ཞིནམ་ད་ལུ་ཏེ་གོ་བརྡ་གི་ལས་རིམ་འདི་ཚུ་ཏེ་ང་བཅས་ར་འབྲུག་ལུ་འབད་བ་ཅིན་ད་ཤེས་མི་ལས་མ་ཤེསཔ་ར་མང་ལགས། ག་དེ་སྦེ་ར་ཟེར་སླབ་རུང་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག། འགོ་འདྲེན་འཐབ་པའི་གི་སྐབས་ལུ་གཙོ་བོ་ར་ག་ཅི་ལུ་ཏེ་གཙོ་བོ་བཟུང་སྟེ་གིས་སྦེ་བཤད་དོ་ག་ཨ་ནི་ཅིག་ལགས། ད་འབྲུག་མཁལ་རྡོག་གཞི་ཚོགས་ཀྱི་ལས་རིམ་ལས་འགུལ་ལེ་ཤ་ཡོད་པའི་ནང་ལས་ནདཔ་ལུ་རྒྱབ་སྐྱོར་འབད་ནི་གི་ཨ་ནི་རྐྱངམ་ཅིག་འབད་དེ་རུང་ར་གནམ་མི་མཐོང་ལགས། ལགས། ད་གོ་བ་བརྡ་སྤྲོད་འབད་ནི་གི་ནད་གཞི་འདི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ནད་མངམ་ལས་རིམ་གྲོ་སྨོ་ལགས། ཆུ་མངམ་ལས་གཡུག་པ། ཨ་ནི་འདི་ཨིན་ར་ཨིན། དེ་འབདཝ་ད་ང་བཅས་ཀྱིས་ལས་འགུལ་འདི་ཨ་ནི་གོ་བ་བརྡ་སྤྲོད་ག་དེ་ཅིག་འབད་དེ་འབད་རུང་ར་ཁྲེལ་ཁྲེལ་མནོ་བསམ་བཏང་འོང་མས་ལགས། ཝའེ་མི་སེར་ཆ་ཁྱབ་ཀྱིས་ ལེགས་ཤོམ་སྦེ་ར་གསན་དོ་ག་སྨོ་ཟེར་བའི་གི་ང་བཅས་ནཱ་ལས་སྐད་ཤུགས་ཤུགས་བཀོདཔ་ན་སྨོ་ལགས། ཕར་ཚུར་འུ་སྡུག་ཡུདཔ་ཅིག་ཁར་ཕྱི་རུ་ཉན་ནི་གི་དུས་ཚོད་མེད། གནམ་མེད་ས་མེད་དཀའཝ་སྤྱདཔ་མས་ལགས། ཕར་ཚུར་འགྱོཝ་ད་ལུ་ལགས། ཏེ་སྣུམ་འཁོར་མེད་རུང་ག་རི་སྣུམ་འཁོར་ཡང་ཏེ་ཏི་རུ་འཐུས་སྤྲོད་སྦེ་འགྱོ་དགོ་པས་ལགས། ད་ཨ་ནི་བཟུམ་གྱི་སྐབས་ལུ་ཏེ་གསན་དོ་ག་ཟེར་བའི་གི་དོགས་པ་ཅིག་ཟ་དོ་ལགས། དེ་འབདཝ་ད་ལུ་ད་གོ་ལེ་གོ་ལེ་སྦེ་མི་སེར་གྱིས་ཧ་གོ་དེས་ཟེར་ཞུ་ནི་ལགས། ད་འབདན་མཁལ་རྡོག་འདི་མེདཔ་འགྱོ་བ་ཅིན་འདི་གི་སྡུག་བསྔལ་དང་ཟུག་ཚ་གྱང་ག་དེ་ཅིག་ཡོད་ག་ཧ་གོ་མས་ཟེར་ཞུ་ནི་ལགས། ལོ་10་ཡར་སོ་ཡི་ལགས། མཁལ་རྡོག་ཞུ་ཚུགས་འགོ་བཙུགས་ཏེ་གིས། ཨ་ནེམ་ཅིག་ནང་དུས་ཚོད་ཨ་ནེམ་ཅིག་ནང་དྲན་པ་བཏང་ཚུགས་ཚུགས་ནང་ཨ་ནེམ་ཅིག་འགོརཝ་མས་ལགས། ད་ད་ལས་ཕར་དོ་རུང་ང་བཅས་ཀྱིས་ནད་གཞི་འདི་གོ་དང་གོ་ལས་ར་བཀག་ནི་གི་འདི་ལས་འགུལ་འདི་ང་བཅས་འབྲུག་མཁལ་རྡོག་ཞུ་ཚུགས་ཀྱིས་བརྩམས་ཏེ་ཡོད་ལགས། འདི་ཡང་ང་བཅས་ཀྱི་Embassy of Japan ཟེར་ནིའུ་ལྡི་ལི་ལུ་ད་ཁོང་གི་ཁ་ཐུག་ལས་ང་བཅས་ལུ་ཀོསི་ཊར་བཱསི་ཅིག་ཡང་ཞལ་འདེབས་སྦེ་གནང་ཡི་ལགས། གོ་བ་དང་འདི་འབད་ནི་གི་ནད་གཞི་འདི་གོ་དང་གོ་ལས་བཀག་ནི་གི་དོན་ལུ་ལགས། ད་གསོ་བའི་ལྷན་ཁག་གི་ཁ་ཐུག་ལས་རུང་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ད་ཨ་ནཱ་ལུ་ང་བཅས་ཀྱིས་ཅ་ཆས་བཙུགས་ནི་གི་གནང་བ་འདི་ཚུ་ཡང་གནང་། ཏེ་ལཱ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ད་ཨ་ནཱ་ང་བཅས་ཀྱིས་མཁལ་རྡོག་གི་ཨ་ནི་ཁྲག་ནང་ལས་བརྟག་དཔྱད་འབད་ནི་འདུག་པ་ལགས། མཁལ་རྡོག་འདི་ལགས་ཨ་ནི་གཙོ་མཁལ་རྡོག་ག་དེ་སྦེ་ཡོད་ག། ཨ་ནི་མེ་ཤིན་འདི་ཡང་ང་བཅས་ཀྱིས་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་གནང་བ་འདི་ཡང་གསོ་བའི་ལྷན་ཁག་ལས་ཐོབ། ཏེ་ཨ་ནི་འདི་ང་བཅས་ཀྱིས་འགོ་ཐོག་དང་པ་འདི་བསམ་རྩེ་རྫོང་ཁག་ནང་འཛུལ་ནི་སྦེ་ཨིན་ལགས། ད་ཨ་ནི་དབྱིན་ཟླ་12་སྨོ་ལགས། ནོ་བེམ་བར། ད་ཨ་ནི་ནང་ང་བཅས་བསམ་རྩེ་རྫོང་ཁག་ནང་འཛུལ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ང་བཅས་མར་བསམ་རྩེ་རྫོང་ཁག་གི་དྲག་ཤོས་རྫོང་བདག་གིས་ཡང་རུང་ཧྲིལ་བུམ་སྦེ་རྒྱབ་སྐྱོར་འདུག་ཟེར་ཞུ་ནི། ད་གོ་བ་བརྡ་སྤྲོད་འདི་མ་འབད་བ་ཅིན་ཨ་ཙི་ལཱ་ཁག་འདུག། དེ་འབདཝ་ད་གསོལ་འདེབས་ཅིག་འདི་ཡོད་ར་ཡོད་ལགས། མི་སེར་ལུ་ལགས། ག་ཅི་འབད་བ་ཅིན་ཨ་ནི་པུས་མོ་གུ་ལྕང་ཟེ་ཅིག་འབག་ཐའུ་ཅིག་འབག་སྦེ་བརྡུང་དོ་བཟུམ་སྦེ་ལགས། ཚར་གཅིག་འདི་ནཝ་མས་པོ་ལགས། ནཝ་ད་རྐྱངམ་ཅིག་ཅེར་བཏངམ་མས་པ་ལགས་ང་བཅས། ཡ་ད་ཡར་སོ་མས་ཟེར་མཁལ་རྡོག། ཏེ་ཨ་ནི་མ་བརྡུང་ཚུན་ཚོད་འདི་ཧ་མི་གོ་ཡ་པ་ལགས། ཉམས་མྱོང་ང་བཅས་ང་ལུ་ཡོད་ལགས། མཁལ་རྡོག་མེདཔ་འགྱོ་བའི་སྒང་ལས་སྡུག་བསྔལ་ག་དེ་ཅིག་འདུག་ག་ཟུག་ག་དེ་ཅིག་འདུག་ག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་ར་ཁ་ཐུག་ལས་འདི་གསོལཝ་བཏབ་ཡི་ལགས། རྩ་དང་པོ་ལས་མགུ་མ་བཏགས་ཟེར་མགུ་མཇུག་མ་བཏགས། ག་དེ་དྲག་རུང་གསོ་བའི་གི་བསླབ་བྱ་གནང་མི་འདི་ཐད་པ་རི་གསན་གནང་ཟེར། ཁྲག་ཤུགས་འདུག་ལགས། གསོ་བའི་མཁས་མཆོག་གིས་གསུངམ་མས་ལགས་ང་ལུ། ག་ཏེ་གུ་ཏེ་འགྱོཝ་ད་ལུ་ཨ་ནི་བཤད་པ་རྐྱབ་མས་ཟེར། ཁྲག་ཤུགས་ཡོད་མི་གུ་རམ་ན་ཚ་ཟུག་ཚད་ལས་བརྒལ་ཏེ་བཏང་མི་སྨོ་ལགས། དེ་ལས་ཨ་ནི་གྲང་བ་གྲང་ཞིང་ཨ་ནི་ཆ་ཁྱབ་ཉེན་ཁ་ཅན་གྱི་ས་གོ་ནང་ཨིན་ཟེར་བའི་གི་ལགས། འདི་བདག་འཛིན་མ་འབད་བ་ཅིན་མཁལ་རྡོག་གུ་རྐྱབ་ར་རྐྱབ་འོང་ཟེར་ལགས། ག་ཅི་འབད་བ་ཅིན་ང་བཅས་ཨ་ནི་འདུག་པ་ལགས། སྨན་འདི་བཏང་སྟེ་འབད་རུང་ཨ་ནི་པེ་རེ་ཤར་སྨན་འདི་གིས་མཁལ་རྡོག་མེདཔ་བཏང་འོང་ཟེར་བའི་གི་ཅིག་ཨ་ནི་ཚོར་སྣང་འདུག་པ་ལགས། ཨ་ནི་རྩ་དང་པོ་ལས་ཐུགས་བསམ་མ་བཞེས། མཁས་མཆོག་འདི་རུང་དྲུང་འཚོ་ཨིན། དྲུང་འཚོ་གིས་གསུངས་མི་འདི་ཆ་བཞག་འབད་གནང་ཟེར། ལགས་ལགས། ད་དུས་ཚོད་ཀྱིས་ཏེ་ད་ཨ་ནེམ་ཅིག་ར་ཚང་མེན་མས། ཨིན་རུང་ང་རའི་ཁ་ཐུག་ལས་ད་དྲི་བ་མཇུག་ཅིག་ལགས། ད་ད་ཅི་ནཱ་གིས་ཏེ་ཞུ་དེ་ལགས། ཏེ་ད་ང་བཅས་ར་མཁལ་རྡོག་གི་ན་ཚ་འདི་ཏེ་HIV་གི་ནད་གཞི་བཟུམ་སྦེ་ཏེ་བརྟག་དཔྱད་འབད་བཏུབ་ཟེར། ད་ཨ་ནི་འབདཝ་ད་ལུ་ད་བརྟག་དཔྱད་འདི་སྐོར་ལས་དུམ་གྲ་ཅིག་ད་བརྟག་དཔྱད་འདི་འབད་བའི་སྐབས་ལུ་དུས་ཡུན་རིངམོ་སྦེ་འགོརཝ་ཨིན་ན་ཏེ་སྨན་ཁང་ནང་འགྱོ་ལོགས་སུ་སྦེ་འགྱོ་མ་དགོ་པར་ཏེ་སྒོ་བཤལ་ཏེ་གིས་སྦེ་བརྟག་དཔྱད་འབད་བཏུབ་པའི་གི་ལོ་རྒྱུས་ཏེ་དེ་སྦེ་གསུངས་ཏེ། ཨ་ནི་འབདཝ་ད་ལུ་བརྟག་དཔྱད་འབདཝ་ད་ལུ་ཏེ་དུས་ཡུན་ག་དེ་སྦེ་འགོར་འོང་ག་ཏེ་ག་དེམ་ཅིག་སྟབས་བདེ་ཏོག་ཏོ་ཡོད་ག་ཨ་ནི་སྐོར་ལས་མཇུག་ཅིག་ལགས་ད། ལགས་སོ། ད་ཨ་ནི་མཁལ་རྡོག་གི་ཁྲག་ནང་ལས་མཁལ་རྡོག་འདི་ག་དེ་སྦེ་ཡོད་ག་མེད་ག་བརྟག་དཔྱད་འབད་ནི་གི་འཕྲུལ་ཆས་འདི་གིས་ལགས། ལགས་སོ། ད་ཨ་ནི་གི་ཨ་ནི་མེ་ཇིཀ་བཟུམ་སྦེ་ཨིན་ལགས། སྐར་མ་5་ནང་མེ་ཨ་ནི་རི་པོརཊ་འདི་ཐོན་འོང་ལགས། སྐར་མ་ནང་ལུ་སྒུག་སྡོད་མི་དགོ་ལགས་གནམ་མེད་ས་མེད། ལགས་སོ། སྐར་མ་5་འདི་ཕར་ལས་ཁྲག་འདི་བཙག་ཞིནམ་ལས་ཕར་མེ་ཤིན་ནང་བཙུགས་སྦེ་སྦེ་ལགས། ད་ཨ་ནི་འདི་སྐར་མ་5་གི་རྒྱབ་ཁ་ལས་ཐོན་དོ་འོང་ལགས། ལགས་སོ། ད་ཨ་ནི་འདི་ང་བཅས་ད་ལྟོ་ལས་འགུལ་གྱི་ནང་ལུ་བཙུགས་ཏེ་ཡོད། ལགས་སོ། ད་ཨ་ནཱ་ང་བཅས་མི་ཉུངམ་རོགས་ང་བཅས་ཆ་ཁྱབ་ཀྱིས་འབད་མི་བཏུབ་ལགས་ཨ་ནི། ལགས་སོ། སྤྲོ་ར་མི་ཆོག་ལགས་ང་བཅས་ཀྱིས། ལགས་སོ། ད་ཕར་མི་སེར་ལུ་བརྟག་དཔྱད་འབད་ནི་གི་འདི་ཆོག་ཡང་མི་ཆོག། གནང་བ་མེདཔ་ལས་བརྟེན་ཏེ་གིས་ཏེ་ང་བཅས་མི་ཉུངམ་བཙུགས་སྦེ་སྦེ། ལགས་སོ། སྐར་མ་5་ནང་ལུ་ཏེ་ཐོན་འོང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ཏེ་ད་དུས་ཚོད་ཨ་ནེམ་ཅིག་སྦེ་ཚང་མེན་པས་ལགས། ཏེ་ད་རེས་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ལས་རིམ་གཟིགས་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་ཁག་ཆེ་མི་ཆེ་འདི་ཏེ་གཙོ་བོ་ར་རང་གི་ཏེ་གཟུགས་ཁམས་འཕྲོད་བསྟེན་འདི་ཨིན་པས། ད་ཨ་ནི་འབདཝ་ད་ལུ་ཏེ་ནད་གཞི་འདི་ཏེ་མ་ཐོབ་པའི་གོང་ལས་ར་ཏེ་ང་བཅས་ར་ཞིབ་དཔྱད་འབད་དགོཔ་ས་ལུ་ཏེ་ཞིབ་དཔྱད་འབད། ཏེ་དེ་བཟུམ་སྦེ་རང་གི་ལུས་འདི་རང་གིས་ར་ཏེ་གཅེས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་རྒྱལ་ཁབ་ལུ་ཕྱག་ཕྱིད་ཟེར་རུང་ཏེ་རང་གི་ལུས་འདི་སྒྲིང་སྒྲིང་བཟོ་དཔ་རོགས་ཅིག་འབད་བ་ཅིན་ཏེ་ག་ཅི་ར་འབད་རུང་འབད་ཚུགས་ལགས། ཏེ་གཞུང་ལུ་སྐུ་གྱོང་མི་བཀལ། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཏེ་རང་གི་གཟུགས་ཁམས་འཕྲོད་བསྟེན་འདི་བདག་འཛིན་འབད་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་གི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་དགོ་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་རྡོ་ཆུ་ལ་ལྕང་དགའ་ཕུག་དེ་ལས་ལམ་སྤེ་རི་ཚུ་ནང་གློག་མེའི་བརྒྱུད་ལམ་མི་འོང་ཟེར་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་གཞུང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཁྲིམས་དོན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་ནེ་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-3227700 དང་3226000ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆ་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུ་ཤིག། ཨ་ལེ་སྦེ་ནཱ་གིས་ཆབ་ཆ་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནམ་མ་ཚུ་ཡར་ཕྱི་མི་ལུ་གསུམ་ཕྱིན་ན། དེ་འབད་བ་ཅིན་ངོ་སྤྲོད་ལས་ཀྱི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་ད་གེ་ལགས། ངོ་སྤྲོད་ལས་ཀྱི་ཨང་། 11240017། པ་ལེ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆ་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླུང་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆུ་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིས་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་གཞོན་སི་ཀའུཊསི་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་འབྲུག་རྒྱུན་འགྲུལ་རྨི་ལམ་དང་ཏེ་ཉིནམ་38ཀྱི་རིང་ལམ་འགྲུལ་འབད་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་གྱི་ཏེ་གྲུབ་འབྲས་འདི་གཞུང་འབྲེལ་དུ་ད་རིས་བུམ་ཐང་ལྕམ་མཁར་ལུ་གསལ་བསྒྲགས་འབད་ཡི། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་ཨེཕ་སི་གི་ཏེ་གཙོ་འཛིན་དང་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཉེས་ཁྲིམས་དང་ཏེ་ཉེས་བྱ་ཚུ་བཀལ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ན་གཞོན་སི་ཀའུཊསི་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་དེ་འབྲུག་རྒྱུན་འགྲུལ་རྨི་ལམ་དང་ཉིནམ་38ལམ་འགྲུལ་འབད་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན། ཏེ་ལས་རིམ་མཇུག་བསྡུ་བའི་རྟེན་འབྲེལ་ནང་ལུ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་ཨ་ཞེ་ཡིད་མཚོ་ལྷ་མོ་གིས་དབུ་བཞུགས་མཛད་གནང་ཡི། ཨ་ནི་སི་ཀའུཊསི་ཚུ་གི་རྒྱུན་འགྲུལ་འདི་ཧཱ་ལས་སྤྱི་ཟླ་9པའི་སྤྱི་ཚེས་10གྱི་ཚེ་འགོ་བཙུགས་ཡོདཔ་ཨིན། ཏེ་ཀི་ལོ་མི་ཊར་413ཡོད་མི་ལམ་འདི་རྫོང་ཁག་དགུ་དང་རྒེད་འོག་27དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་བཀྲ་ཤིས་སྒང་ལུ་ལྷོད་པའི་སྐབས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེའི་རྫོང་ཁག་གི་འགོ་དཔོན་ཚུ་དང་སློབ་གྲྭ་ཁག་གི་སི་ཀའུཊ་གི་འཐུས་མི་ཚུ་གིས་བསུ་བ་འབད་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མི་དབང་རྒྱལ་ཚབ་མཆོག་གིས་རྟགས་མ་དང་ལག་ཁྱེར་ཚུ་གནང་ཡི། ཨ་ནི་ལམ་ཁ་ལས་འོང་སྦེ་བལྟཝ་ད་ཨ་ནི་ཤེས་པའི་སྒང་ལས་འདི་ང་བཅས་ཕམ་ཚུ་གནམ་མེད་ས་མེད་དགའཝ་ཅིག་ནུག་ལགས། ཏེ་གཉིས་པ་ཟེརཝ་ད་ང་བཅས་ནམ་ཡང་མ་མཐོང་མི་སེམས་ཅན་དེ་ལས་མེ་ཏོག་ཨ་ནི་འདི་ཚུ་ལེ་ཤ་ལྷམ་པ་མ་རུང་ལེ་ཤ་མཐོངམ་མས་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་རྒྱང་མཐོང་ནང་ལས་ཕར་བུཀ་ནང་ལས་ཕར་ཙམ་ཅིག་མཐོངམ་མས་ལགས། ཏེ་ང་བཅས་ངོ་མ་ལམ་འགྱོ་ཚེར་མ་ནང་ལས་ཕར་འགྱོ་སྟེ་ཏེ་དངོས་སུ་སྦེ་མཐོངམ་མས་ལགས། གནམ་མེད་ས་མེད་ད་ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་གི་དེ་གིས་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། ཨ་ནཱ་ལུ་ཏེ་ང་བཅས་ཁོང་འདི་ཚུ་རོགས་ལམ་འདི་ཚུ་ག་ར་འདམ་ས་གི་སྒང་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་རྡོ་གི་ཏི་འདི་འཐུ་ཞིན་ན་སྦེ་ཏེ་རྡོ་ཨ་ནི་ཆུང་ཀུ་ཆུང་ཀུ་འདུག་པ་ལགས། ཨ་ནི་འཐུ་ཞིན་ན་སྦེ་ཏེ་ང་བཅས་ལམ་འདི་འདམ་ས་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་འགྱོ་ཐག་ཆོད་འུ་སྡུག་ཐང་ཆད་སྦེ་འབད་བའི་སྐབས་ལུ་ང་བཅས་ཀྱི་སེམས་ཁ་ལུ་འགོ་དང་པ་ར་ག་ཅི་མནོ་དོ་ཟེར་བ་ཅིན་ཨ་ནི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་དོན་ཅིག་ཨིན་ཟེར། ཏེ་ང་བཅས་ཀྱིས་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འབད་ཚུགས་ཟེར་མནོ་ཞིན་ན་གདོང་ཁར་ཐོན་ཐོན་མི་ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། འབྲུག་རྒྱུན་འགྲུལ་རྨི་ལམ་ལོག་སྟེ་གསལ་ནི་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། ཏེ་རྨི་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་གི་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རིས་སྤུངས་ཐང་ཆུ་དང་མེན་ཌེ་སྒང་སློབ་གྲྭ་ཆུང་བ་དེ་ལས་རྩི་རང་སྟོད་སློབ་གྲྭ་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡི། དེ་ཁར་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་དང་སློབ་དཔོན་ཚུ་དང་གཅིག་ཁར་ལུ་ཕྱད་གནང་བའི་གི་སྐབས་ལུ་ཏེ་ཁོང་གི་ཧོངས་ལས་མི་སྡེ་དང་ཏེ་ཐོན་ཁུངས་མེད་པའི་བཟའ་ཚང་ཚུ་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་དགོཔ་སྦེ་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་སྤུངས་ཐང་ཆུ་དགེ་བཙུན་གྲྭ་ཚང་ནང་ཡང་གཟིགས་ཞིབ་གནང་ཡོདཔ་ཨིན་པས། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་ཨིན། ཏེ་རྩི་རང་རྫོང་ཁག་ནང་ལུ་ཚོགས་ཕྲན་དྲུག་བརྩིས་ཏེ་སྦེ་ཏེ་ད་རེས་རྒྱལ་ཁབ་ནང་ཏཱ་ར་ཡ་ན་གཞི་ཚོགས་ཀྱི་ཏེ་ཚོགས་ཕྲན་128ཡོདཔ་ཨིན་པས། ཏེ་མི་དབང་རྒྱལ་ཡུམ་མཆོག་གིས་གཟའ་ཟླཝ་ལས་འགོ་བཙུགས་ཏེ་དར་དཀར་ན་དང་རྩི་རང་རྫོང་ཁག་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱིས་འགོ་འདྲེན་འཐབ་མི་སྡོད་ཁྱིམ་དང་ཏེ་གཞན་མི་འཚོ་བའི་གནས་སྟངས་ཀྱི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་ཨིན། ད་རུང་མི་དབང་རྒྱལ་ཡུམ་མཆོག་གིས་ཏེ་མི་སེར་ཚུ་དང་གཅིག་ཁར་ཏཱ་ར་ཡ་ན་གཞི་ཚོགས་ཀྱི་ཤུལ་མའི་ལས་འགུལ་ཚུ་འགོ་འདྲེན་འཐབ་ནི་གི་སྐོར་ལས་ཡང་གསུང་གྲོས་ཚུ་གནང་དོ་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ཏེ་ལས་རིམ་ནང་ལུ་འབྲུག་པའི་བང་རྒྱུག་མི་ཚུ་གིས་ཏེ་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ད་ལས་རིམ་འདི་གི་གྲུབ་འབྲས་འདི་ཏེ་གཞུང་འབྲེལ་དུ་ད་རིས་བུམ་ཐང་ལྕམ་མཁར་ལུ་སྦེ་གསལ་བསྒྲགས་འབད་ཡི། ཏེ་བང་རྒྱུག་གི་ཏེ་ལས་རིམ་འདི་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་ར་གི་ནང་ལས་ཨང་དང་པ་དང་གཉིས་པ་དེ་ལས་གསུམ་པ་ཆ་མཉམ་ར་འབྲུག་པའི་ལུས་རྩལཔ་ཚུ་གིས་ཐོན་ཡོདཔ་ཨིན། ཏེ་དགའ་བ་བཟང་པོ་གིས་ཉིནམ་ལྔ་གི་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་32མ་ལངམ་ཅིག་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། སྐྱེས་ལོ་28ལང་མི་དགའ་བ་བཟང་པོ་གིས་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་31དང་སྐར་མ་53ལྷགཔ་ཅིག་ནང་ལུ་མཇུག་ཚུགས་ཏེ་ཡོདཔ་ད་དེ་ཡང་ཨང་གཉིས་པ་ཐོན་མི་སངས་རྒྱས་དབང་ཕྱུག་ལས་ཡུདཔ་ཅིག་ཆུ་ཚོད་2དང་སྐར་མ་25གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཏེ་ཡོདཔ་ད་ཁོང་གསུམ་ཆ་ར་དམག་སྡེ་ནང་ལས་ཨིན་མས། Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་འབྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཏེ་ཨང་དང་པ་ཐོན་འོང་ཟེར་ཏེ་ང་རེ་བ་མེད་ཟེར་ཞུ་ནི་ལགས། ཨིན་རུང་ཡང་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལས་བཅའ་མར་གཏོགས་མི་འདི་བཙག་འཐུ་གྲུབ་སྦེ་འོངམ་སྦེ་ང་བཅས་ང་འདི་གདམ་འཐུ་སྦེ་བཅའ་མར་གཏོགས་འབད་ནི་འདི་གིས་ད་ཏེ་ཨང་གསུམ་པ་དང་གཉིས་པ་ནང་འདི་ཐོན་འོང་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ནཱ་དེ་མ་ཚད་ད་དང་པ་ཐོབ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས་ང་བཅས་ནཱ་གི་འདི་གནམ་མེད་ས་མེད་རླུང་མ་གཅིག་ཁར་ལགས་ས་ལ་ལྷོདཔ་ད་གནམ་མེད་ས་མེད་གྱང་ཏེ་ཡར་ས་མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་མགར་ས་རྫོང་ཁག་ལ་ཡ་ལས་ཨིན་མི་ཀརྨ་དབྱངས་སྒྲོན་གྱིས་དུས་ཡུན་ཆུ་ཚོད་48དེ་ཅིག་ནང་ལུ་རྒྱུག་སྟེ་ཨང་དང་པ་ཐོན་ནུག། དེ་ལས་ཀུན་བཟང་ལྷ་མོ་གིས་ཨང་གཉིས་པ་དང་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ཨིན་མས། Okay, now we'll do a photo session very briefly. ཕརསཊ་ཊའིམ་རྒྱུག་ད་འདི་ཨམ་ད་བ་ན་ང་ཨིན་པ་ན་རེ་བ་ར་མ་བསྐྱེད་ལགས། ནཱ་ག་དེ་སྦེ་མཐའ་སྐྱེལ་ཚུགས་ཏེ་ནཱ་ལྷོད་འོང་ག་ཟེར་མནོ་བསམ་བཏང་ཡི་ལགས། ཨམ་ང་པ་ན་ར་རེ་བ་མ་བསྐྱེད་ཟེར། ག་དེ་སྦེ་ལྷོད་ཚུགས་ག་ཟེར་མནོ་ཡི་ལགས། ཉིནམ་ལྔ་ཚར་གཅིག་མ་རྒྱུག་པས་ལགས། ཨ་ནི་འབད་ནི་ཕརསཊ་ཊའིམ་རྒྱུག་ད་ཨ་ཙི་ཅིག་ག་ནམ་ཁ་སི་ལཱ་ཁག་རྐྱབ་ཅི་ལགས། དེ་ལས་ཡར་ཉིནམ་གཉིས་པ་གསུམ་པ་ནང་ལས་རྒྱུག་ད་འདི་ཡར་ལས་ཐོག་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་རྐྱབ་ཅི། བང་རྒྱུག་ནང་ལུ་གྲལ་ཁར་གཏོགས་མི་ག་ར་ལུ་ལག་ཁྱེར་ཚུ་བྱིན་ཏེ་ཡོདཔ་ད་དབྱེ་ཁག་གཉིས་ཆ་ར་གི་ནང་ལས་ཨང་དང་པ་ཐོན་མི་ཚུ་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་འབུམ་གཉིས་གཉིས་རེ་བྱིན་ནུག། དེ་ལས་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་རེ་དང་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་50རེ་བྱིན་ཡོདཔ་ཨིན་མས། གསོལ་རས་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་མ་བང་རྒྱུག་མི་དང་འགོ་དཔོན་ཚུ་གིས་ལྕམ་མཁར་དང་བདེ་སྐྱིད་གླིང་གི་འཕྲང་ལམ་བདའ་སྟེ་ཤིང་གི་ལྕངམ་ཚུ་བཙུགས་ནུག། We know climate change is happening and is coming in very ང་བཅས་ཀྱིས་གནམ་གཤིས་འགྱུར་བ་འདི་ངེས་སུ་སྦེ་འགྱོ་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་ང་བཅས་ཀྱི་ཤུལ་ལས་གནམ་གཤིས་འགྱུར་བའི་ཉེན་ཁ་མ་ཕབ་ཀྱི་དོན་ལུ་ད་རེས་ཤིང་ཚུ་བཙུགས་མི་འདི་ཅེ་རི་བཏང་ཚུགས། ཏེ་ཤིང་འདི་གིས་ང་བཅས་ལུ་འབྲས་བུ་ལེགས་ཤོམ་བྱིན་འོང་། To be grown to give us the fruits. That's what we need to do. We have to tell to the next generation. ང་བཅས་ཀྱིས་ཤུལ་མའི་མི་རབས་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་སྤེལ་དགོཔ་ཁག་ཆེ། ཏེ་ད་རེས་བཙུགས་མི་ཤིང་འདི་ཚུ་མཇུག་ལས་མཇུག་སུ་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་རེ་བ་ཡོད། But also this situation, yeah. ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་གི་བང་རྒྱུག་ལས་རིམ་འདི་ཁ་ཙ་མཇུག་བསྡུ་མི་དང་འབྲེལ་བང་རྒྱུག་མི་17གྱིས་ལས་རིམ་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་ནུག། འཛམ་གླིང་ནང་ལུ་བང་རྒྱུག་ལས་རིམ་ཁག་ཤོས་ཅིག་ཨིན་མི་འདི་ཡང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་གི་བང་རྒྱུག་གི་ལས་རིམ་མཇུག་བསྡུ་མི་དང་བསྟུན་ཏེ་ད་རེས་གནམ་གཤིས་དང་ལེན་གྱི་ཏེ་ཞལ་འཛོམས་ཅིག་ཡང་ཚོགས་ཡོདཔ་ཨིན། ཏེ་ཞལ་འཛོམས་དེ་ཡང་མི་དབང་མངའ་བདག་རིན་པོ་ཆེ་གིས་རང་གཞན་མཐའ་འཁོར་ཉེན་སྲུང་འབད་ནི་དང་ས་ཀ་ཁ་གི་ཁུག་ནང་ལས་ཕར་ཏེ་གཞན་དང་མ་འདྲ་བའི་གི་ཏེ་ལམ་སྲོལ་དང་འཚོ་བའི་གནས་སྟངས་ཚུ་ཉམས་སྲུང་འབད་ནི་གི་ཏེ་ཐུགས་བཞེད་གནང་མི་དང་བསྟུན་ཏེ་འགོ་འདྲེན་འཐབ་ཨིན་པས། ཏེ་ཞལ་འཛོམས་དེ་གི་སྐོར་ལས་བུམ་ཐང་ལས་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་སྐྱིད་ཆུ་གིས་ཏེ་འབྲུག་ལུ་འཛམ་གླིང་རི་དྭགས་མ་དངུལ་ཡིག་ཚང་གི་མདོ་ཆེན་འཆི་མེད་རིག་འཛིན་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། མ་པ་ང་བཅས་ནི་རྩ་བ་ར་ང་བཅས་འབྲུག་གནམ་གཤིས་འགྱུར་བ་གདོང་ལེན་གྱི་འགྲན་བསྡུར་འདི་རྩ་བ་ར་ང་བཅས་ནཱ་གནམ་གཤིས་འགྱུར་བ་གིས་སྦེ་ང་བཅས་འབྲུག་རྒྱལ་ཁབ་ལུ་དེ་ལས་སྤྱིར་བཏང་ང་བཅས་ར་ནཱ་གངས་རི་གི་རྒྱལ་ཁབ་ནང་ལས་ཕར་སྟབས་མ་བདེཝ་བདེཝ་འདི་ཚུ་ག་དེ་སྦེ་འགྱུར་དོ་ག་འདིའི་སྐོར་ལས་འགྲན་བསྡུར་འབད་ནི་ཨིན་ཟེར་ཞུ་ནི། ཏེ་འདི་ནང་ལུ་བཅའ་མར་གཏོགས་མི་ང་བཅས་ར་བང་རྒྱུག་མི་ད་ལྟོ་ད་རེས་ནངས་པ་བང་རྒྱུག་མི་གི་ཁོང་འདི་ཚུ་དང་དེ་ལས་དེའི་གཅིག་ཁར་ལུ་ང་བཅས་ར་གི་མཁས་མཆོག་དེ་ལས་གནམ་གཤིས་འགྱུར་བ་དང་སྤྱིར་བཏང་རང་བཞིན་གནས་སྟངས་ལུ་རྩོད་ཞུ་སྟོན་མི་དེ་ལས་ཚན་རིག་པ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ཏེ་རྩ་བ་ར་ང་བཅས་ཀྱི་ནི་དམིགས་ཡུལ་འདི་དེ་སྦེ་འགྲན་བསྡུར་འབད་དགོ་མི་གི་དམིགས་ཡུལ་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ད་དང་ཕུ་འབད་བ་ཅིན་བསྐལ་པའི་གངས་རི་ཟེར་སླབ་མས། ནམ་ཡང་བཞུ་མ་འགྱོ་བའི་གི་གངས་རི་བཟུམ་ཅིག་སྦེ་དེ་སྦེ་རྩིས་ཏེ་ནུག། ཨིན་རུང་ར་ད་རེས་ནངས་པ་འབད་བ་ཅིན་ང་བཅས་ནཱ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གངས་རི་འདི་ཚུ་པུ་ར་བཞུ། དེ་ལས་ཁྱེགས་འདི་ཚུ་པུ་ར་བཞུ། དེ་ལས་མཚོ་འདི་ཚུ་མངམ་མངམ་ཆགས། དེ་ལས་དེ་གིས་སྦེ་མཚོ་འདི་ཚུ་གྱེས་འགྱོ། དེ་ལས་དེ་གི་སྟབས་མ་བདེཝ་གནམ་མེད་ས་མེད་སྦོམ་ཐོན་ཡོདཔ་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཆརཔ་འདི་ཚུ་ཚད་མེད་པའི་ཆརཔ་རྐྱབ། དེ་ལས་རི་ཆད། ཨ་ནི་སྦེ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ཏེ་ཨ་ནི་སྐོར་ལས་ད་ནཱ་ལས་ཕར་ཚུར་ག་དེ་སྦེ་ར་འབད་བ་ཅིན་དྲག་ནི་མས་ག། ང་བཅས་འབྲུག་རྒྱལ་ཁབ་ལུ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ག་དེ་སྦེ་ར་ཐོནམ་ཨིན་ན། ཏེ་འདི་ནང་ལུ་གདོང་ལེན་འབད་བ་ཅིན་ག་ཅི་བཟུམ་ཅིག་འབད་དགོཔ་ཨིན་ན། ད་ཨ་ནི་གི་སྐོར་ལས་གྲོས་བསྡུར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་འབདཝ་ད་ལུ་ད་ལྟོ་འདི་ནང་ལུ་བཅའ་མར་གཏོགས་མི་གནམ་མེད་ས་མེད་མངམ་སྦེ་ཏེ་མིན་འདུག་སྨོ་ལགས། ད་ཧ་ལམ་30་སྐོར་ཆ་དེ་ཅིག་སྦེ་ཏེ་འདི་ནང་ལས་ད་མཐར་འཁྱོལ་སྦེ་བང་རྒྱུག་འདི་ག་ར་ཉིནམ་ལྔ་ག་ར་མཐར་འཁྱོལ་སྦེ་འབད་མི་ཁོང་17་དེ་ཅིག་མིན་འདུག་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཁོང་ཨ་ནེམ་ཅིག་གིས་སྦེ་ད་འཛམ་གླིང་ནང་ལུ་ད་གནམ་གཤིས་འགྱུར་བ་གི་གདོང་ལེན་འདི་ཚུ་འབད་དགོ་པས་ཟེར་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ནི་གི་རྩིས་ཨིན་མས་ལགས། ཨ་ནི་འབདཝ་ད་ག་དེ་སྦེ་འབད་ཚུགསཔ་བཟུམ་སྦེ་ཚོརཝ་མས་ལགས་ནཱ་གིས་འབད་བ་ཅིན། ད་རྩ་བ་ར་ང་བཅས་ལུ་ག་ཅི་ཁག་ཆེཝ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་གི་སྟབས་མ་བདེཝ་འདི་ག་དེ་སྦེ་ཐོནམ་ཨིན་ན། དེ་གི་གཏམ་དང་ལོ་རྒྱུས་འདི་ཚུ་ང་བཅས་ར་རྒྱལ་ཁབ་གཞན་ཁར་རྩ་བ་ར་རོགས་མར་རྒྱལ་ཁབ་ཕྱུགཔོ་འགྱོ་མི་གི་རྒྱལ་ཁབ་ནང་ལས་ཕར་གྱི་མི་སེར་འདི་ཚུ་གིས་ཧ་གོ་དགོཔ་འདི་ཁག་ཆེ་བས་ལགས། མ་པ་ཨིན་ནི་འདི་རོགས་ནཱ་གཞུང་གི་ཧོང་ཏེ་ལས་སྲིད་བྱུས་ཀྱི་ཧོང་ལས་འབད་རུང་འདྲ་ལས་རིམ་གྱི་ཧོང་ཏེ་ལས་འབད་རུང་འདྲ་མཛད་ནི་འདི་མཛད་དེ་ར་འདུག་ཟེར་ཞུ་ནི་སྦེ། ཨིན་རུང་ར་ང་བཅས་ར་སྤྱིར་བཏང་འཛམ་བུ་གླིང་གི་མི་སེར་ཚུ་གི་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གནམ་མེད་ས་མེད་འདི་ནང་ལུ་ཤེས་མི་ཅིག་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་སྦེ། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་གི་རེ་བ་དང་རེ་འདུན་ལས་འབད་བ་ཅིན་ཁོང་ད་ལྟོ་ནཱ་བང་རྒྱུག་མི་འདི་ཚུ་མང་ཤོས་ར་རོགས་དམ་ཅིག་མིང་གཏམ་ཐོན་མི་མེད་པ་ལགས། ཨ་ནི་འབད་ནི་གིས་ཁོང་ར་བརྡ་བརྒྱུད་ཀྱི་ནང་ལུ་ད་ལྟོ་ཚང་ཆ་རོགས་འདི་ཚུ་ས་ཡ་ས་ཡ་སྦེ་འདུག་ལགས་ལ་ལུ་ཅིག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོང་གི་ཧོང་ཏེ་ལས་སྦེ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་གི་སྲུང་འདི་ཚུ་བཏང་ནི་གི་གོ་སྐབས་ཅིག་མས་ལགས། སོ་ཨ་ནི་གི་སྦེ་ཨ་ནི་གི་ཞོར་ལས་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཅིག་ཐོན་དོ་ཟེར་བའི་གི་ལོ་རྒྱུས་ཅིག་སླབ་ནི་གི་རེ་བ་ཅིག་དང་། དེ་ལས་གཅིག་འདི་ང་བཅས་ར་གནམ་གཤིས་འགྱུར་བ་ཟེར་སླབ་ད་ལུ་ད་ཁཝ་བཞུ་ས་འདི་ཡར་ཏེ་རི་ཁར་སྦེ། དེ་འབདཝ་ལུ་ཏེ་རི་ཁ་གི་མི་སེར་འདི་ཚུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་ང་བཅས་ཀྱིས་གནམ་མེད་ས་མེད་ཅིག་ཧ་མི་གོ་བས་པ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་རོགས་ནཱ་བང་རྒྱུགཔ་ད་ལུ་རོགས་ཡར་རི་ཁ་ཁ་མཐོ་ས་ལས་མར་ལས་རིམ་འདི་ཚུ་བཟོ་ནི་མས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ད་ལས་ཕར་འབད་བ་ཅིན་ཡར་རོགས་ཡར་ག་ཅི་ལོ་རི་ཁ་སྡོད་མི་མི་སེར་འདི་ཚུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་ཨ་ཙི་ཅིག་ཤེས་ཚུགས་ནི་མས་ཟེར། གཅིག་འདི་ཁཝ་བཞུ་ས་འདི་ཁོང་གི་ལོ་གཅིག་བ་ལོ་གཅིག་ག་དེ་སྦེ་བཞུ་འགྱོཝ་ཨིན་ན། ཁྱེགས་འདི་ཚུ་ག་དེ་སྦེ་བཞུ་འགྱོཝ་ཨིན་ན། དེ་ལས་མཚོ་འདི་ཚུ་ག་དེ་སྦེ་མངམ་མངམ་ཆགས་ཏེ་ཁོང་ལུ་སྟབས་མ་བདེཝ་ཐོནམ་ཨིན་ན་ཁོང་གིས་ཤེས་པས་པ་ལགས། ཏེ་ང་བཅས་ར་ནཱ་ཁྲོམ་ཁར་སྡོད་མི་འདི་ཚུ་གིས་གནམ་མེད་ས་མེད་ཅིག་དེའི་སྐོར་ལས་ཧ་མི་གོ་བས་ལགས། སོ་ཨ་ནི་འབད་ནི་གིས་ད་ཨ་ནི་ལས་རིམ་གྱི་ཐོག་ལས་སྦེ་ང་བཅས་ཀྱི་རེ་བ་འབད་བ་ཅིན་འདི་གི་ལོ་རྒྱུས་འདི་ཚུ་ལེགས་ཤོམ་སྦེ་ཤེས་ཚུགས། དེ་ལས་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་དང་དེ་ལས་འཛམ་བུ་གླིང་གི་མི་སེར་འདི་ཚུ་གིས་ལེགས་ཤོམ་སྦེ་ཧ་གོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་གི་བསམ་འཆར་ར་འབད་རུང་ཡང་ཅིན་ནཱ་གི་བང་རྒྱུག་འབད་མི་ཁོང་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་གནམ་གཤིས་གནས་སྟངས་ལུ་བརྟེན་པའི་གི་འཚུབ་ཆེན་གནམ་མེད་ས་མེད་ད་རེས་ད་སྟབས་མ་བདེཝ་ག་ཅི་འདུག། དེ་ལས་ཡང་ཅིན་ད་འབད་དགོཔ་ག་ཅི་ར་འདུག་ཨ་ནི་ཅིག། ད་སྟབས་མ་བདེཝ་གནམ་གཤིས་འགྱུར་བ་ལས་བརྟེན་ཏེ་སྟབས་མ་བདེཝ་འདི་འདྲ་མི་འདྲ་ལེ་ཤ་འདུག་པ་ལགས། ཨིན་རུང་ར་ད་ལྟོ་གི་གནས་སྟངས་དེ་ལས་ད་ལྟོ་བང་རྒྱུག་གི་ཡར་ལཱ་ཁ་མཐོ་ས་ལས་འབད་ནི་འབདཝ་ད་ལུ་ཏེ་ང་བཅས་ར་སྟབས་མ་བདེཝ་སྦོམ་ཤོས་འདི་ར་མཚོ་འདི་འགེགས་འགྱོ་ནི་གི་ཉེན་ཁ་སྦོམ་ཤོས་འདི་ར་ཨ་ནི་ཟེར་ཞུ་ནི། ད་ང་བཅས་ར་ནཱ་འབྲུག་པའི་མི་སེར་འདི་ཚུ་གིས་མ་ཤེསཔ་ཅིག་མེད། ཧེ་མ་གནམ་ལོ་90་གི་སྐབས་ལུ་ལུ་ན་ནཱ་ཡར་ག་ཅི་ལོ་ཨ་ནི་མཚོ་འདི་འགེགས་འགྱོ་སྤུ་ན་ཁ་གི་མི་སེར་འདི་ཚུ་ལུ་སྟབས་མ་བདེཝ་ག་དེ་སྦེ་བྱུང་ཡི་ག། དེ་ལས་ནོར་སེམས་ཅན་དེ་ལས་ལ་ལུ་ཅིག་ས་གཞི་འདི་ཚུ་པུ་ར་ཆུ་གིས་ཕྱགས་ད། ཏེ་ཨ་ནི་བཟུམ་སྦེ་ད་རེས་ནངས་པ་གི་ལོ་རྒྱུས་མས། ཕར་པ་ཀི་སི་ཐན་ལུ་འབད་བ་ཅིན་ཨ་ནི་བཟུམ་སྦེ་ང་བཅས་ར་ཧེ་མ་གི་ཧེ་མ་བཟུམ་སྦེ་མཚོ་འགེགས་འགྱོ་སྟེ་མི་སེར་འདི་ཚུ་གནམ་མེད་ས་མེད་སྟབས་མ་བདེཝ་ཐོན། དེ་ལས་ཨ་ནི་སྦེ་ལེ་ཤ་ཡོདཔ་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་ནང་ལུ་ཡང་སྟབས་མ་བདེཝ་འཚུབ་ཆེན་སྦོམ་ཤོས་འདི་ར་ཨ་ནི་མཚོ་འགེགས་འགྱོ་ནི་གི་ཉེན་ཁ་ཅིག་དང་དེ་ལས་སྤྱིར་བཏང་ང་བཅས་ར་ག་ཅི་ལོ་ཨ་ནི་ཉེན་ཁ་སྦོམ་ཤོས་འདི་རོགས་ཡར་ལཱ་ཁ་མཐོ་ས་སྡོད་མི་འདི་ཚུ་ལུ་ཧེ་མ་འབད་བ་ཅིན་མ་ལེ་རི་ཡ་ཟེར་མི་ཚ་ནད་སྨོ། ཨ་ནི་འདི་གནམ་མེད་ས་མེད་ཐོན་ནི་གི་ལོ་རྒྱུས་མེད། དེ་ལས་གཟན་དུམ་གྱི་ཨ་ནི་མཐོང་ས་ར་མེད། ད་ད་རེས་ནངས་པ་འབད་བ་ཅིན་གཟན་དུམ་ཡང་ཡར་འགྱོ་སྟེ་ཤུལ་མ་ཤུལ་མ་འབད་བའི་སྒང་ལས་ཏེ་རོགས་ཡར་ག་ཅི་ལོ་ཚ་ནད་ཀྱི་ཐོབ་ནི་གི་ཉེན་ཁ་ཡང་སྦོམ་སྦོམ་འགྱོ་ནི་གི་འོས་འབབ་འདུག་པ་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་ཐད་ཁར་ཡོདཔ་ད་ཏེ་རྩ་བ་ར་མཚོ་འགེགས་འགྱོ་ནི་གི་ཉེན་ཁ་དང་དེ་ལས་མཁས་མཆོག་འདི་ཚུ་གིས་བཤད་ནི་ཡང་འདུག། དེ་ལས་ར་མི་སེར་འདི་ཚུ་གིས་བཤད་ནི་ཡང་འདུག། ད་མཚོ་འདི་མང་ཤོས་མང་ཤོས་ འགྱོ་དེས་ཟེར་མས་པ་ལགས། ཏེ་འདི་ཐོག་ཁར་མཚོ་ཡོད་མི་འདི་ཨ་ཙི་སྦོམ་ཤོས་སྦོམ་ཤོས་འགྱོ། ཏེ་འདི་གིས་སྦེ་གེགས་འགྱོ་སྦེ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་རེས་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་འདི་ལགས། འབྲུག་ལུ་རྩོམ་རིག་འབྲི་མི་ཉུང་སུ་ཅིག་ལས་བརྒལ་མེད་པའི་ཁར་ཏེ་འབྲུག་པའི་རྩོམ་རིགཔ་ཚུ་གིས་བརྩམས་མི་ཀི་དེབ་ཚུ་གི་ཏེ་ཚོང་ལམ་འདི་དེ་ཅིག་ར་མེདཔ་ལས་རྒྱལ་ཁབ་ནང་དངོས་སུ་བྱུང་མི་གི་གནད་དོན་ཚུ་གི་སྐོར་ལས་རྩོམ་རིག་འབྲི་མི་དག་པ་ཅིག་ལས་བརྒལ་མེདཔ་ཨིན། ཏེ་འབྲུག་པའི་རྩོམ་རིགཔ་ཚུ་ལུ་ཏེ་དངོས་སུ་བྱུང་མི་གནད་དོན་ཚུ་གི་སྐོར་ལས་རྩོམ་རིག་འབྲི་ནི་གི་ཏེ་རིག་རྩལ་ཡར་དྲག་གཏང་ཐབས་ལུ་རྒྱལ་ས་ལུ་ཉིནམ་བཞི་གི་རིང་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་དེ་འབྲུག་དུས་དེབ་དང་ཆ་མཉམ་འབྲེལ་འབད་དེ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ལོ་10་ལམ་ལམ་ཅིག་གི་རྒྱབ་ལས་འགོ་འདྲེན་འཐབ་ཨིན་མས། འབྲུག་པའི་རྩོམ་རིགཔ་ཚུ་ལུ་སྦྱོང་བརྡར་དེ་ཡང་རྟགས་མ་ཐོབ་མི་བརྡ་བརྒྱུདཔ་དང་རྩོམ་རིགཔ་དྲག་ཤོས་ཅིག་ཨིན་མི་ཨི་རིག་ཝའི་ནར་གྱིས་བྱིན་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་ཧེ་མ་ལས་ཀི་དེབ་རྩོམ་ཡོད་མི་དང་འབྲུག་དུས་དེབ་ཀྱི་དོན་ལུ་རྩོམ་རིག་འབད་ཡོད་མི་དེ་ལས་རྩོམ་རིག་འབྲི་ནི་གི་དང་འདོད་བསྐྱེད་མི་ཚུ་ཨིན་མས། Part of the work we do is to try and mentor writing, writers. And the purpose ལས་རིམ་འདི་ནང་ང་བཅས་ཀྱིས་རྩོམ་རིག་འབྲི་ནི་ནང་དཀའ་ངལ་ཡོད་མི་ཚུ་སེལ་ནི་དཔའ་བཅམ་ཨིན། སྦྱོང་བརྡར་གྱི་དམིགས་ཡུལ་འདི་རྩོམ་རིག་འབྲི་མི་ཚུ་ལུ་འབྲུག་གི་སྐོར་ལས་ལོ་རྒྱུས་ཚུ་འབྲི་ཚུགསཔ་སྦེ་བཟོ་ནི་འདི་ཨིན། དེ་ལས་བརྟེན་འབྲུག་གི་སྐོར་ལས་ལོ་རྒྱུས་ཚུ་ཧེ་མ་བ་དྲགཔ་སྦེ་སྟོན་ཚུགས་པའི་རེ་བ་ཡོད། And we're hoping that as a result of this, it will trigger better writing. ཏེ་ད་རུང་ལས་རིམ་འདི་རྩོམ་རིག་འབད་ནི་གི་དང་འདོད་ཡོད་མི་འབྲུག་མི་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ཨིན་མས། I've been writing almost for 8 years, but usually I focused on writing the fiction. ང་གིས་ལོ་8་མ་ལམ་ཅིག་གི་རིང་རྩོམ་རིག་ཚུ་བྲིས་ཏེ་ངེ་གི་རྩོམ་རིག་ཚུ་ཡང་མང་སུ་ཅིག་ངོ་མ་སྦེ་མ་བྱུང་པར་སྲུང་བཟོ་བཟོཝ་ཚུ་ཨིན། ད་རེས་ཀྱི་ལས་རིམ་འདི་སོ་སོ་ཅིག་ར་ཨིན་མས། ནཱ་ལུ་རྩོམ་རིགཔ་དྲག་ཤོས་ཅིག་གིས་ང་བཅས་ལུ་ཧེ་མ་མ་ཐོབ་པའི་ཐབས་ཤེས་དང་འབྲི་ཐངས་ཚུ་སྟོན་བྱིནམ་ཨིན་མས། Teaching us to write a very creative writing in the methods and the ways I have never learned is being taught. Well, we did a lot of exercises, we learned a lot of tips. ང་བཅས་ཀྱིས་སྦྱོང་ལཱ་ལེ་ཤ་འབད་ཡོདཔ་མ་ཚད་ཐབས་ཤེས་དང་གནས་སྐབས་ཚུ་ཡང་ལྷབ་ཅི། དེ་གུ་རྩོམ་རིགཔ་ལེ་ཤ་དང་གཅིག་ཁར་ཕྱད་ཚུགས་མི་དེ་གིས་ཕན་ཐོགས་འདུག། ད་ལས་ཕར་འབད་རུང་ང་བཅས་ཆ་ཁྱབ་གཅིག་གིས་གཅིག་ལུ་རྒྱབ་སྐྱོར་འབད་ཚུགས་ནི་ཨིན་པས། I think we can really help each other even, you know, once the workshop is over. ཏེ་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་འབྲུག་པའི་རྩོམ་རིགཔ་ཚུ་གིས་ཁོང་རའི་མནོ་མི་དེ་སླབ་ནི་དང་ལོ་རྒྱུས་ཚུ་ཡང་ཕྲང་ཕྲང་ས་བཤད་ནི་གི་དུས་ཚོད་རན་ཆི་ནུག་ཟེར་བཤད་ཅི། Well, I think it's going to give them the confidence to write about their own. ལས་རིམ་འདི་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནི་གི་བློ་སྟོབས་བྱིན་ཚུགས་ནི་ཨིན་མས་ཟེར་མནོ་དོ། ང་གིས་བལྟ་བ་ཅིན་ད་ལྟོ་ཚུན་ཚོད་འབྲུག་གི་སྐོར་ལས་འབྲི་མི་འདི་མང་སུ་ཅིག་ར་ཕྱི་རྒྱལ་གྱི་མི་ང་བཟུམ་ཚུ་ཨིནམ་སྦེ་མཐོང་ཡི། དེ་འབདཝ་ལས་ཉིནམ་བཞི་གི་ལས་རིམ་སྐབས་ང་གིས་ཁོང་ཆ་ཁྱབ་ལུ་ཁོང་རའི་རྒྱལ་ཁབ་ཀྱི་སྐོར་ལས་འབྲི་ནིའི་རིག་རྩལ་དང་བློ་སྟོབས་ཚུ་བྱིན་ནི་ནང་ལུ་རྩ་འགེངས་ཡི། The confidence to write about their own country and to write about their own lives. ཏེ་ཁ་ཙ་ལས་རིམ་མཇུག་བསྡུ་མི་དང་བསྟུན་དེ་ནང་གྲལ་ཁར་གཏོགས་མི་ཚུ་གིས་ད་ལས་ཕར་ཁོང་རའི་ཉམས་མྱོང་དང་གནས་སྐབས་ཚུ་ཡང་དངོས་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་དེ་བི་ཀ་པྲ་དཱན་གྱིས་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་ཐང་ནང་ལུ་BOBA་ལིག་གི་ཏེ་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་འདུག། ཏེ་ད་རེས་རྩེད་འགྲན་ཁག་དང་པའི་ནང་ལུ་ཐིམ་ཕུག་མེ་ཇིཀསི་གིས་ཏེ་བུ་ལུ་མེ་ཇིཀསི་སྡེ་ཚན་འདི་སྐུགས་18་ཀྱིས་ཕམ་བཏང་ནུག། དེ་བཟུམ་སྦེ་ཏེ་རྩེད་འགྲན་གཉིས་པའི་ནང་ལུ་བསྟན་སྲུང་དང་ཀྲེག་ཇེཀསི་གི་བར་ན་ལུ་རྩེད་འགྲན་འབད་བའི་སྐབས་བསྟན་སྲུང་གིས་ཏེ་སྐུགས་21་གི་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་ད་རེས་པ་ཛབས་ཀྱི་སྡེ་ཚན་འདི་ཏེ་གནས་རིམ་དང་པའི་ནང་ཡོདཔ་ད་ཏེ་སྡེ་ཚན་འདི་གིས་ཏེ་རྩེད་འགྲན་ཁག་11་འབད་ས་ལས་ཚར་གཅིག་རྐྱངམ་ཅིག་ཕམ་ནུག། ཏེ་དེ་བཟུམ་སྦེ་ཌི་ལིང་ཀུའིནསི་གི་སྡེ་ཚན་འདི་གནས་རིམ་གཉིས་པའི་ནང་ལུ་ཡོདཔ་ཨིན་པས། ཏེ་སྡེ་ཚན་འདི་གིས་རྩེད་འགྲན་ཁག་10་འབད་ས་ལས་ཏེ་རྩེད་འགྲན་ཁག་གཉིས་ནང་ལས་ཕམ་སོཔ་ཨིན་པས། ཏེ་ཧེ་མའི་ཟླཝ་ནང་ལས་འགོ་བཙུགས་ཏེ་ཡོད་མི་གི་འགྲན་བསྡུར་འདི་ཤུལ་མའི་ཟླ་མཇུག་ཚུན་ཚོད་ལུ་འགོ་འདྲེན་འཐབ་ནི་ཨིནམ་ད་ཏེ་འགྲན་བསྡུར་འདི་ནང་སྡེ་ཚན་14་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་FCགི་ཏེ་གཙོ་འཛིན་དང་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཏེ་རྐང་རྩེད་འགྲན་བསྡུར་གྱི་སྐབས་ལུ་བྱ་ངན་དང་རྩུབ་སྤྱོད་འབད་བའི་གི་ཏེ་ཉེས་པ་ལུ་ཉེས་ཁྲིམས་དང་ཏེ་ཉེས་བྱ་ཚུ་བཀལ་ནུག། ཏེ་ད་རུང་ཚོགས་ཆུང་གིས་བཀོད་མི་ནང་རྐང་རྩེདཔ་དང་རྩེད་དཔོན་དེ་ལས་འགོ་དཔོན་ཚུ་དང་ཏེ་ལྟདམོ་ལྟ་མི་ཚུ་གི་ཉེན་སྲུང་གི་ཐབས་ལམ་ལུ་ཏེ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། འབྲུག་ལྷ་ཡུལ་FCགི་གཙོ་འཛིན་ཐུབ་བསྟན་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་མ་དགའཝ་དང་རྩུབ་སྤྱོད་ཀྱི་བརྒྱུད་སྐུལ་འབད་མི་ལུ་ལོ་གཅིག་གི་རིང་ལུ་རྐང་རྩེད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། དེ་གུ་གཙོ་འཛིན་ཐུབ་བསྟན་གྱིས་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་ཡང་བཏབ་དགོཔ་སྦེ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་18ཀྱི་ཚེ་ཐིམ་ཕུག་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་དུས་ཡུན་སྐར་མ་87ལངམ་ད་སྡེ་ཚན་གཉིས་ཆ་ར་གི་ནང་ལས་རྐང་རྩེདཔ་རེ་རེ་རྩོད་དཔོན་གྱིས་བཏོན་བཏང་ཡོདཔ་ཨིན་མས། ཏེ་དེ་ཁར་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་གྱིས་འགོ་དཔོན་ཚུ་ལས་གནང་བ་མ་ལེན་པར་ཐང་ནང་འཛུལ་ཞིནམ་ལས་རྩོད་དཔོན་བཞི་པ་དེ་གི་རྐངམ་རྡོག་ཐོ་བླུགས་ཡོདཔ་ད་ད་རུང་བླུགས་པར་འགྱོ་བའི་སྐབས་ཁོ་རའི་སྡེ་ཚན་གྱི་འགོ་དཔོན་ཅིག་དང་བདེ་སྲུངཔ་ཚུ་གིས་བཀག་རྐྱབ་ནུག་ཟེར་ཨིན་མས། དེ་གུ་གཙོ་འཛིན་དེ་ལུ་ཁོང་རྩོད་དཔོན་ཚུ་གི་ཁང་མིག་ནང་ལུ་འཛུལ་མི་ཆོག་ཟེར་ལོག་ཅི་ར་སླབ་སྟེ་འབད་རུང་ཁང་མིག་གི་སྒོ་ཁར་རྩོད་དཔོན་ཚུ་ལུ་སྒུག་སྡོད་དེ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པའི་སྒྲིག་གཞི་དང་འཁྲིལཝ་ད་རྐང་རྩེད་སྡེ་ཚན་གྱི་གཙོ་འཛིན་ཚུ་རྐང་རྩེད་ཐང་གི་ས་གོ་ལ་ལུ་ཅིག་ནང་ལུ་འཛུལ་མ་ཆོགཔ་སྦེ་ཡོད་རུང་དེ་ཚེ་སྡེ་ཚན་གཉིས་ཆ་ར་གི་གཙོ་འཛིན་ཚུ་ས་གོ་ནང་ལུ་འཛུལ་ནུག་ཟེར་ཨིན་མས། དེ་ལས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་རྡོ་རྗེ་མཁའ་འགྲོ་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་གཉིས་རྩེད་མ་ཆོག་པའི་ཁར་ཉེས་བྱ་དངུལ་ཀྲམ་5000ཡང་བཏབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ན་གཞོན་སི་ཀའུཊསི་ཁལ་གཅིག་བཞི་གི་ཧ་ལས་བཀྲ་ཤིས་སྒང་ཚུན་ཚོད་འབྲུག་རྒྱུན་འགྲུལ་སྨོན་ལམ་དང་ཉིནམ་38ལམ་འགྲུལ་འབད་བའི་ལས་རིམ་འདི་ཏེ་ད་རིས་མཇུག་བསྡུ་ཡོདཔ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་གྱི་ཏེ་གྲུབ་འབྲས་དེ་གཞུང་འབྲེལ་དུ་ད་རིས་བུམ་ཐང་ལྕམ་མཁར་ལུ་གསལ་བསྒྲགས་འབད་ཡི། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་དང་སྡེ་ཚན་འདི་གི་རྐང་རྩེདཔ་ཅིག་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་ཕོག་སྟེ་སྦེ་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་ནང་ལུ་ལུས་ཀྱི་ཚོང་སྒྱུར་དང་འབྲེལ་བའི་གི་ལས་རིམ་ཅིག་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་གི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་ནི་དང་ཡང་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་དགོ་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་རྡོ་ཆུ་ལ་ལྕང་དགའ་ཕུག་དེ་ལས་ལམ་དཔེ་རི་ཚུ་ནང་གློག་མེའི་བརྒྱུད་ལམ་མི་འོང་ཟེར་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་གཞུང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཁྲིམས་དོན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་201འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་01གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་01ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་01དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-77།དང་322-6000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་རྐྱབ་སྟེ་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཆུ་ཚད་ལས་བརྒལ་བཏང་དོ་མེན་ན། ང་ཤུལ་ས་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ། ནཱ་གིས་ཆབ་ཆང་བཞེས་ད་ནུག་མེན། ལེ་སྦེ། ཨ་ཙི་ཅིག་འབོ་ཤིག་ལགས། ཨ་ལེ་སྦེ། ནཱ་གིས་ཆབ་ཆང་བཞེས་ད་ནུག་མེན། ཤོག་དམ་ཞུ་གེ་ལགས། ང་ཤོག་དམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀེ་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀེ་ཨང་། 11240047། པ་ལེ་སྦེ། ནཱ་ལུ་རླངས་འཁོར་བཏང་ཤེས་པ་ཆོག་ཙམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཙམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་རེ་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་མི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ཆ་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་02-322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊས་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། དེ་ཁར་མི་རློབས་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གིས་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འདུ་སྤྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་བཀོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཕྲ་གི་ཉེས་ཁྲིམས་ཕོགཔ་སྦེ་བཀོད་དེ་འདུག། སྨད་འཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་600མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་འདི་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་ཨེཆ་ཨའི་བི་བཀག་ཐབས་ཏེ་ང་བཅས་ལས་རིམ་གྱིས་བཟོ་སྟེ་གིས་འབད་དེ་འབད་ཞུ་རུང་ཏེ་མར་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཌར་འབད་བའི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གདམ་ཁ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གདམ་ཁ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་མི་རློབས་ནང་ལས་ཏེ་གདམ་ཁ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། སྦེ་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་སྦེ་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་དེ་འབད་ཞིནམ་ད་ལུ་དེ་ཚུ་ག་ར་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། སྦེ་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSMསླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོགཔ་འདི་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལུས་འབྲེལ་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་འགྱོ་ཅིག་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱོ་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལུས་འབྲེལ་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་འདི་ཅིག་ཏུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ཡང་ན་ང་བཅས་ཀྱིས་ཁོང་ལུ་ད་ཆུངམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལུས་འབྲེལ་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱིས་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབད་འགྱོ་ཅིག་འབད་བ་ཅིན་ཕོ་ལས་སྦེ་མོ་འགྱོ་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་འདི་འབད་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁེལ་ཚུགསཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལོ་ཨ་ནི་མི་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་བི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཡང་མེད་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་འབད་བས་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་མས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མེན་པ་ལགས། ང་ལུས་ཚོང་རྐྱབ་ཡི་ཟེར་ པའི་གི་ངོས་འཛིན་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིནམ་ལས་མི་སྡེའི་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གི་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden. So that is one front that we have not been able to penetrate. སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་དེ་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གི་སྦེ་ཁོང་གི་པར་དང་དེ་ལས་སྒྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་ཕ་པི་ཙ་ཟེར་ང་ལུ་ཨ་ནི་སྦེ་ར་འདི་གུ་སྦེ་མི་ཚེ་ཅིག་ དྲོ་པ་ཊེམ་6ལས་ལཱ་ནང་ཐོན། ཕྱི་རུ་ཊེམ་10ནང་ཀེ་ར་ཀི་འགྱོ། ཀཱས་ཊ་མར་ཐོབ་པ་ཅིན་ཀེ་ར་ཀི་འགྱོ། དེ་ལས་ཨ་ནཱ་ལས་ཌའི་རི་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་འབད། ཚོང་ཁང་ནང་འོང་སྦེ་དེ་ལས་ལཱ་འབད་འགྱོ་གེ་ཟེར་སླབ་མས་མ་ཨ་ཅོ། ཏེ་ང་ཐེ་རི་སྐབས་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཐེ་རི་སྐབས་མུཌ་འོང་མས་ཐེ་རི་སྐབས་མུཌ་མི་འོང་མས། ང་མུཌ་མེད་ལཱ་འབད་ཨ་ནི་བཟུམ། ཏེ་ཐེ་རི་སྐབས་ང་ཐབས་ར་མེད་པར་འགྱོ་དགོཔ་ཐོནམ་མས། ཏེ་ཁྱིམ་མཚེས་ང་ལུ་མེད་ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཅ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། དེ་རུང་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་མི་ང་བཅས་ཀྱིས། དེ་རུང་མ་བྱིན་པ་ཅིན་འགྱོ་ནི་མེད། དེ་རུང་བྱིན་པ་ཅིན་འགྱོ་ཡི། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་ཡི་པ་དེ་ས། སྟོང་ཕྲག་བརྒྱད་ཙམ་ཅིག་ཁམས་ཅིག་མི་ཐོབ་ལོ་སྟེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་མེནམ་འདི་ཀྲིག་ཀྲི་ལངམ་སྦེ། དཔེ་ཆ་རེ་ལྟ་ཡི། ང་རའི་གོ་མ་ཆོད་པ། Now 10 years ཡར་སོ་ཡི། ང་ལུ་འདི་སྨོ་ལགས་ད་ཤུ་གར་ཌེ་ཌི་ཟེར་སླབ་པ་ཅིན་འདི་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ཝའི་ང་ཁྱོད་ལུ་ཁྱོད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་ཁྱོད་ཁར་ཨ་ནི་སྦེ་སྡོད་པ་ཅིན་ང་ཁྱོད་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི། ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོཛ་ང་ཧེ་མ་ལས་ར་ཨ་ནི་སྦེ་འདི་ང་ལུ་ཨིན་ཇོའི་འདི་འབད་འོང་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དེ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2017ལས་ཡར་ད་འདི་ཏེ་ད་སྐྱེས་ལོ་མ་སྨིན་པ་ཏེ་སྐྱེས་ལོ་18ལས་མན་ཆད་པའི་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་ཚུགས་མི་འདི་ཏེ་ཁོང་25འབད་མི་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་དེ་ཚུ་རུང་ཧེ་མ་ང་བཅས་ཀྱིས་ཚོང་ལཱ་ཆུང་ཀུ་ཅིག་ཏེ་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ཡང་རུང་སེབ་ཏ་ཅི་ལིན་གྱི་རྒྱབ་སྐྱོར་ལས་སྦེ་ཏེ་ཨ་ནི་དེ་ཚུ་ལུ་ང་བཅས་ཀྱིས་ཚོང་ལཱ་དང་དངུལ་ཕོགས་ཡར་རྒྱས་བཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་གི་དོན་ལས་ཏེ་ཨ་ནི་བཟུམ་ཚོང་ལཱ་གི་ལཱ་སྦྱོང་བརྡར་ཚུ་སྤྲོད་མི་དེ་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་དེ་ཏེ་ལ་ལུ་དེ་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེས་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་སྡེ་གིས་ཁོང་ལུ་ཟླཝ་གཅིག་ནང་ལུ་10000་15000་ཡང་བཟོ་མ་ཚུགས་ཏེ་ཡོདཔ་མས་ལགས། ང་བལྟ་བ་ཅིན་ཏེ་རུང་ཁོང་ར་ཧེ་མ་ལས་འབད་དེ་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར། ཏེ་ཨ་ནི་བཟུམ་གྱི་བློ་ལམ་ལས་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས། མང་ཤོས་ཅིག་ར། ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15་དེ་ཅིག་འདི་ཏེ་རུང་ང་བལྟ་རུང་ཁོང་ར་གི་ཧེ་མ་གི་ལམ་བདའ་འགྱོ་ལ་ལུ་འདི་ཉེན་ཆེ་བ་སོ་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་དཔའ་བཅམ་རུང་ར་ད་ཁོང་ང་བཅས་མཐོང་མི་ང་ར་འགྱོ་འགྱོ་ཨ་ནི་ཨིན་པས་འདུག་པས། ཏེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོ་པས། འབད་ནི་འདི་ཏེ་ཨ་ནི་ཚར་གཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཧུམ་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅིག་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་འདི་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ཡོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་མས་ཟེར་སླབ་པ་ཅིན་ལུས་ཚོང་རྐྱབ་ནི་འདི་ཏེ་ཨམ་སྲུ་འདི་ཚུ་ཏེ་གི་ཐག་ཆོད་དེ་གིས་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་བ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚིག་ཨིན་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ། དང་པ་ཟེར་སླབ་ད་ངོ་ཚ་ཡང་ཏེ་ཨོཔ་སྨོ་ལགས། འབད་ནི་གི་ནང་ལུ། གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བརྡུང་ཨིན་པ་གོ་ཤིག་ལགས། དེ་ལས་ཡུདཔ་ཅིག་ཁ་ལས་ངོ་ཚ་འབད་ར་མ་ཚུགས་པའི་སྒང་ལས་སྤྱོད་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་འོང་མས་ཤིག། དེ་ལས་ཌྲགསི་ལག་ལེན་འཐབ་དགོཔ་འོང་མས་ཤིག་ལགས། ཏེ་ཨ་ནི་བཟུམ་སྦེ་འབད་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གིས་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་ཏེ་མི་འདི་མགུ་ཏོ་ནམ་མཁའ་ཐུག་སྦེ་སྦེ་བྱང་ཁོག་ཕྱི་ཁར་བརྩིགས་སྦེ་སྦེ་ཞིནམ་ལས་དཔའ་ཡུམ་དང་ལྡན་ཏེ་སྦེ་སྦེ་ག་ནི་མེད་དེ་སྦེ་འབད་རུང་ར་ཨ་ནི་འདི་ཏེ་དགོཔ་གནམ་མེད་ས་མེད་གལ་ཆེ་བས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལུས་ཚོང་རྐྱབ་མི་ཅིག་ཨིན་ཟེར་སླབ་པའི་སྒང་ལས་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གིས་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྒང་ལས་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་རུང་ར་ཏེ་ལུས་ཚོང་རྐྱབ་མི་འདི་ཏེ་ཁོང་འདི་སྐྱོ་སི་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གིས་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་ཏེ་ག་ཅི་མི་འབད་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་འདོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ཏེ་ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོར་ཅུན་ཤུབས་འདི་ཏེ་གྱངས་ཁ་འདི་ཏེ་དམའ་སུ་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་དགོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོར་ཅུན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གི་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གི་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཅིག་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་པ་ལུ་བརྟེན་ཏེ་གི་སྦེ་དཔེ་འབད་བ་ཅིན་early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15་དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་ད་འགྱོ་ཅི་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུབ་ཨེཆ་ཨའི་བི་ཐོབ་ནི་རྐྱངམ་ཅིག་མེན། རང་སོ་སོ་གི་sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཏེ་ཐོན་ནི་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ངོ་མ་ལེན་མ་ཏེ་ཨ་ནི་ཨེཆ་ཨའི་བི་འདི་ང་བཅས་ར་གིས་མ་ཤེས་པར་འབད་ཞིནམ་ལས་མར་ག་ཅི་ལོ་ཨན་ཌར་གྲའུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ཞིནམ་ལས་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གི་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། དཔེར་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་ཨེཆ་ཨའི་བི་ན་མི་ཧེ་པ་ཊའི་ཊིས་བི་ན་མི་ལུས་འབྲེལ་ལས་སྤེལ་བའི་གི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་ཚོང་རྐྱབ་མི་འདི་མི་འབུམ་770000ནང་ལས་མི་50 60དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་ཡང་ཆ་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒས་ཤོས་ཚུ་གིས་ཁོང་གུ་ཨེཆ་ཨའི་བི་བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་ཨེཆ་ཨའི་བི་བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨད་འཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེས་རིགས་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་རྒྱལ་ཁབ་ལུ་འབད་བ་ཅིན་འདི་ད་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་ཡོད། ཏེ་འབད་ཆོག་ཐངས་མེད་ཡོདཔ་ཨིན། འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པྲོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་རྩོད་གཞི་ཕྱེ་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོདཔ་ཨིན། ཏེ་ཁོང་འཚོལ་དགོཔ་འགྱོ་དགོཔ་ག་ནི་ཡང་མིན་འདུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི། ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་ཚུ་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་མས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་སྡོདཔ་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan section་373འདི་ལགས། ད་ཨ་ནི་འདི་ང་བཅས་ར་ད་རི་པིལ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱི་ཨེག་ཛེཀཊ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་ཐོསཔ་ཞུ་བ་ཅིན་མི་ཁལ་ལྷགཔ་ཅིག་འདི་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ལྷགཔ་ཅིག་དེ་ཅིག་འདི་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཁྱམས་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་སྦེ་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་འདི་ཚུ་ག་ར་ལེགས་ཤོམ་སྦེ་ཀ་ལེགས་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དོ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དོ། ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དོ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་70 80འབུམ་ཧ་ཀོ་ཀ་ཀོ་གི་པཱན་དུ་ཀཱན་འདི་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དོ་བ་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེ་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁ་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་དེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཉིན་མཚན་མེད་པར་ཕྱག་ཕྱི་ཞུ་དོ་ལགས། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། Kuzuzangpo, this is the English news. I'm Chunuzuk Selden. In the headlines. His Royal Highness the Gyaltsab graces closing ceremony of Trans-Bhutan Trail Trek. Snowman Race Secretariat recognizes winners and athletes. And BFF suspends Druk Lhayul FC's president and a player for physical assault and violence. The Trans-Bhutan Trail Trek came to an end at Trashigang earlier today. His Royal Highness Gyaltsab Jigme Dorji Wangchuck, accompanied by Aji Yeatso Lhamo, graced the closing ceremony. 24 scouts walked more than 400 kilometers from Haa to Trashigang for the last 38 days. These scouts started their journey from Haa on 10th September. The trail covers 403 kilometers across the country through nine districts, 27 gewogs and two national parks. Upon arrival, Trashigang and Trashiyangtse district officials and scout members of various schools received them. His Royal Highness Gyaltsab Jigme Dorji Wangchuck awarded medals and certificates to the participants. Through this walk, I came to realize how much our grandparents suffered in the olden days. I also got the opportunity to see a lot of animals and various beautiful flowers on the way, which I had only seen on television and in books. I'm happy that I got to experience all of this on the way. ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་བརྒལ་ཏེ་གི་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། After crossing Ura in Bumthang, we came to Pema Lingpa's Dratshang, where the road was muddy. So all of us collected stones and gravel and helped improve the road. ཏེ་དོ་ཨ་ནི་ཆུ་གུ་ཆུ་གུ་འདུག་པ་ལགས། ཨ་ནི་འཐུ་ཞིནམ་ལས་ཏེ་ང་བཅས་ལམ་འདི་འདམ་རྩྭ་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་ཀྱི། While we were walking through various mountains and valleys, we got tired and exhausted on the way. But every time we felt exhausted, we found motivation in His Majesty's wisdom. We were determined to complete the walk despite the exhaustion and hardships, and we did it. ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། The restoration of the trail was conceived by His Majesty the King to revive and promote Bhutan's ancient trail known as the Zhunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. For Sonam Thargye in Trashigang, Tshering Zam, BBS News. Her Majesty the Queen Mother Dorji Wangmo Wangchuck visited Pungtenchhu and Mendigang Primary School and Tsirang Tui Central School in Tsirang today. Meeting with the Tarayana Club members and teachers, Her Majesty urged them to continue serving communities and disadvantaged families with compassion. Her Majesty is the royal patron of the Tarayana Foundation. Including six in Tsirang, there are 128 Tarayana clubs across the country as of today. Her Majesty also visited Pungtenchhu Gyonzun Tatsha. Her Majesty the Queen Mother is on a royal tour to Dagana and Tsirang since Sunday to oversee housing and other livelihood projects initiated by Tarayana Foundation and to discuss the foundation's upcoming projects. Bhutanese runners came on top as the results of the snowman race were officially declared today at Chamkhar in Bumthang. Bhutanese athletes won the top three positions in both the male and female categories. Gawa Zangpo is the overall winner, finishing the 5-day ultra marathon in less than 32 hours. 28-year-old Gawa Zangpo finished the race in 31 hours, 53 minutes and 26 seconds, almost 2 hours and 25 minutes ahead of Sangay Wangchuk, who came second. Sangay finished third, all of them work in the armed forces. Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་བྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ད་ལྟོ་ལུ་ཏེ་ང་བཅས་ཏེ་ཨང་All the international participants are all top athletes, so I didn't expect to win it at all. However, as we were selected through a rigorous selection process to represent Bhutan, I hope to finish second or third. Winning it is the icing on the cake. དེ་སྦེ་མནོ་ཡི་ཟེར་ཞུ་ནི་ལགས། དེ་མ་ཚད་ད་དང་པ་ཐོབ་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས། I think the elevation of the race course, coupled with very cold and windy conditions, could have made the race difficult for our international friends. མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། In the female category, Karma Yangden from Laya in Gasa stood first, finishing the race in about 48 hours. Kinzang Lhamo and Lhamo bagged the second and third positions respectively. Okay, now we'll do a photo session very briefly. First time འགྱོ་ད་འདི་ཨ་ནི་ད་བ་ན། When I first joined the race, I didn't expect to win it, let alone the first position. I didn't even expect myself to finish in the top five. I was more worried about how I would finish the race, as I have never done a 5-day marathon before. I struggled a bit on the road on the first day, and then I had a rough time scaling the mountains on the third day. All the participants were awarded certificates. Winners in both the categories were awarded a cash prize of 200,000 ngultrum each. The second and third position holders were given 100,000 ngultrum and 50,000 ngultrum respectively. After the prize awarding event, the runners and dignitaries nurtured the avenue plantation along the Chamkhar Dekiling bypass. We know climate change is happening and is coming in very various different forms. So we must look back and say, we have done this, we can reverse this. And this is what we're doing, nourishing the trees. We're saying that sorry to the tree. The tree is supposed to be growing to give us the fruits. That's what we need to do. We have to tell to the next generation. That's why, yeah, maybe the tree growing up, so then the next generation also more growing up. Yeah, not only for tree, but also this situation. Yeah. As the first ever snowman race came to an end yesterday, it saw 17 runners completing the 5-day ultra marathon at Chamkhar in Bumthang. Dubbed one of the toughest races in the world, it challenged the world's fittest and most elite runners to help raise awareness on the impacts of climate change. For Kipchu in Bumthang, this is Pema Lhaden, BBS News. Following the completion of the race, the organizers have brought together national and international climate leaders for a climate action discussion. Some of the athletes shared their experiences and highlighted the impacts of climate change on mountain communities. The discussion, held at Ugyen Wangchuck Institute for Conservation and Environment Research, just ended about half an hour ago. Our correspondent Kipchu in Bumthang caught up with one of the organizers. So to discuss more about the Bhutan Climate Action Conclave, I'm joined by the country director of the WWF office in Bhutan, World Wildlife Office in Bhutan. Thank you for joining us, sir. So what is the conclave about, sir? So the conclave is a policy platform, number one. Number two, it's also an advocacy platform to highlight the issues and challenges faced by Bhutan in terms of how climate is impacting us, but also to raise the awareness of how Bhutan is paying the price of, you know, climate change. So that's the whole purpose. So who are the panelists who are taking part in the conclave, sir? So in terms of participants, of course, we have the, you know, snowman runners. They are the participants. Some of the panelists are the runners themselves. Many of them are ཨ་ནི climate as well as environmental activists ལགས། The next set of panelists that we have is, you know, scientists, government officials. Basically, we want to use this forum to bridge, you know, the science, policy, and action, which is equally important. So one thing is that there are just about 29. There are 29 participant runners for the snowman race, and only 17 finished the race. Do you think the 17 of them are enough to call an action to the global community to fight the climate change? I believe they can. Of course, it's a small step to begin with. But, you know, they are, like I said in the beginning, they are in their own right, you know, climate change activists. They are, you know, environmental champions, some of them. So that is one of the strength they have. And they also have a lot of, you know, social media followers. That way, I think we have an opportunity to spread the messages of how climate change is impacting Bhutan. By the way, you know, Bhutan is not causing any climate change. Unfortunately, you know, we are the victims. So I think that is one thing. The other thing that I want to highlight is the, you know, Laya, Lunana. These are, you know, high altitude areas covered with glaciers, you know, in the past. But now these communities, they witness on annual basis how the glaciers are melting, how their lives are being affected, but they do not have any voice and platform. So I think through the engagement of this, you know, sportmen and women, I think we have an opportunity to highlight the challenges and raise awareness of how the communities, you know, who are in the front line of climate change are affected, and, you know, through them, you know, we can create more awareness, draw the attention of global communities. And we are also having this conclave just before two big international meeting. One is COP27, which will discuss about, you know, climate change issue. I think this is a global and multilateral process. And then we have, you know, CBD COP, which is happening in Canada, which talks about, you know, biodiversity loss. And right now, both are quite critical, you know, climate change as well as biodiversity loss. So it's a right moment in terms of them creating awareness and drawing the attention of the world leaders. Okay, like you said, the glacier melting and the untimely snowfall and all those are signs of climate change. What are the signs of climate change do you see on your personal level as well as after interaction with the runners? At a personal level, I think the evidence that we see of climate change is obviously Thimphu, we do not get snowfall. I think that is the stark evidence of climate change. That's one. The rainfall pattern has changed. We get a lot more rainfall in summer, and then we don't get snow in winter. That is another one. And we also see movement of, you know, mosquitoes, for example, which used to be, you know, present in the south only. But now you see mosquitoes in Laya, Lingzhi, Gasa. I think these are some of the, you know, evidence. And obviously, our glaciers have melted quite a lot. We have a lot more glacial lakes than what we used to have in the past. We see a lot of threat of glacial lake outburst, which affected Bhutan in 90s. So I think these are some of the, how should I say? These are some of the, you know, physical evidence of climate change. What about in terms of, there's something called the invasion of the species and then shifting of tree life. What are some of the changes in the vegetation and environment you have noticed or the studies carried out recently, such as? One thing that we are noticing is the shifting of tree lines, meaning basically the trees are moving towards north. That is one, you know, evidence. And what we are also seeing is the movement of animal species. You know, recently, gaur, in local term, I think it's called rilang, is sighted in, you know, highest altitude. So what we also see is the changes of habitat of this animal species. We are seeing movement towards north. Obviously, I think the southern parts is getting much more warmer, and, you know, these animals are not able to adapt to the temperature. So my guess is that, you know, they are looking for much cooler places, you know, up towards north. So these are some of the, you know, physical evidence that we are seeing. Yes. Thank you, sir. Thank you for joining us. With fewer full-time writers and a bleak market for books authored by Bhutanese writers, non-fiction writing in the country is still in its infancy. Hence, to enhance the writing skills of Bhutanese writers in the field, a four-day workshop was held in the capital. The workshop was organized after nearly a decade by the Bhutan Center for Media and Democracy in collaboration with Druk Journal. Award-winning journalist and best-selling author Eric Weiner led the workshop for Bhutanese writers. The trainer said it's time that Bhutanese writers find a voice and share stories through an honest and unfiltered lens. Well, I think it's gonna give them the confidence to write about their own country. To be honest, up to this point, the people writing about Bhutan has mainly been foreigners like myself and some other writers, and I think it's really time for Bhutan to find its own voice. And I hope over these last four days I've helped the writers develop the skills and, most importantly, the confidence to write about their own country and to write about their own lives. The participants included those who have published books and stories or written for Druk Journal and other aspiring writers. The workshop was aimed at giving voice to aspiring Bhutanese writers and strengthening Bhutanese narratives. I've been writing almost for 8 years, but usually I focused on writing the fiction writing la. Here is a very different one. I've attended few workshop before, but the one here I'm attending is very different because bestseller author is here and he's teaching us to write a very creative writing. Well, we did a lot of exercises, we learned a lot of tips, and the practical exercises were really nice. And also just meeting a community of writers, I think, is really helpful because we've kind of promised to stay in touch with each other, and I think we can really help each other even, you know, once the workshop is over. Part of the work we do is to try and mentor writers, and the purpose is to enable writers to contribute to telling the stories of Bhutan. So the workshop has been held for both writers and aspiring writers to enable them to come together to workshop on their love for writing. And we're hoping that as a result of this, it will trigger better writing, better stories of Bhutan to emerge. As the workshop came to an end yesterday, it is expected to bring alive ideas and experiences of the writers who are part of a changing society. For Tsering Dicki, Sonam Pem for BBS News. In sports, the BOB A-League Basketball Championship is in full stride at the National Basketball Court. In today's match, Thimphu Magics beat Blue Magics by 18 points in the first game. And in the second game, Tensungs defeated Crackjacks by 21 points. Buzzabs are currently leading the league with 10 wins in their last 11 games. Delinquents are in second place with eight wins and two losses. The championship, which began last month, will continue until December. 14 teams are taking part in the tournament. President of the Druk Lhayul FC, Thukten, has been suspended from the BOB Bhutan Premier League for 12 months. The Bhutan Football Federation penalized him for involvement in physical assault during the club's match against Thimphu City FC on 18th September. Alongside, one of the club's players, Dorji Khandu, has been suspended two matches for violent conduct. The president of Druk Lhayul FC was handed down the suspension and a fine of 10,000 ngultrum for physical assault. As per the match commissioner report, Thukten entered the ground without permission when the referee of the match sent off Karma Shedrup of Thimphu City FC and Jomal Anthony Francos of Druk Lhayul FC in the 87th minute of the game for violent conduct. Thukten then kicked the fourth official in the right leg and attempted to kick the official again, but was stopped by one of his officials and Desuups. The report states his action instigated the spectators to throw bottles at the officials and football staff on the ground, which incited violence and hatred. Moreover, he went to the referee room door and waited for the referee despite being informed repeatedly that he is not permitted to enter the room. Druk Lhayul FC's Dorjee Khando was imposed a fine of 5,000 ngultrum and has been suspended two matches for violent conduct. The committee found him stepping intentionally on his opponents during the match. The committee stated there is a need for comprehensive review of protocols and systems in place to address safety arrangements of the players, officials, and spectators. For Chenga Dawa, this is Pema Lhaden, BBS News. In international news, Thailand has reported the new Omicron subvariant XBB, which is known to be immune evasive. Two people who arrived in Thailand last month from abroad tested positive for the subvariant. This has prompted Thailand's health ministry to step up the disease screening intensity at the airports for people arriving from abroad. However, health officials have said that people need not panic, as there is no proof that it causes severe conditions. Doctors in Thailand said that XBB subvariant is among several new variants in the country. Thai Department of Medical Science has said that even though the country has fully reopened and travel curbs eased, the department is still monitoring and updating information on COVID-19 subvariants. The WHO has urged countries around the world to monitor multiple sublineages of the Omicron variant, such as BA5 and BA2.75, as well as the XBB sublineage. Doctors have said that while Omicron sublineages are highly transmissible, they do not cause severe symptoms, and general precautions such as wearing face masks in crowded places and hand washing are still recommended. They are also urging people in high-risk group to take booster shots. In Thailand, number of new COVID cases, people with severe conditions and patients dependent on ventilators and related fatalities continue to decline. Sonam Pem for BBS News. Reminder of the headlines now. His Royal Highness the Gyaltsab graces closing ceremony of Trans Bhutan Trail Trek. Snowman Race Secretariat recognizes winners and athletes. And BFF suspends Druk Lhayul FC's president and a player for physical assault and violence. Time now for the weather forecast from the National Center for Hydrology and Meteorology. The next three days will be partly cloudy to mostly sunny across the country. Gusty winds are likely over isolated places of northern parts of the country during the next 48 hours. That is all for today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The Bhutan Telecom Limited announces the vacancy for the post of driver. Interested applicants may submit all the required documents along with the job application form within 28th of October 2022 before 4 p.m. via email at hr@bt.bt or hard copy to HR section in Thimphu. For more details, please log on to www.bt.bt. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 22nd of October 2022, Saturday, from 9 a.m. to 5:30 p.m. In this regard, areas such as Honso, Dochula, Changaphu and Lamperi will have no power supply during the shutdown. BPC highly regrets for the inconvenience caused. For more details, please call 1250. The Bhutan Lottery Limited announces vacancy for one legal officer to be recruited immediately. For details on eligibility criteria and terms of reference, please log on to https://corp.bll.bt. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 a.m. to 7 p.m. On 20th of October 2022, Thursday, areas such as Paga, Tsamda and Damchu will have no power supply. On 21st of October 2022, Friday, from 6 a.m. to 7 p.m., there will be no power supply at Paga, Tsamda, Damchu and Genika. BPC highly regrets for the inconvenience caused. For more details, please call 1250. The Department of Procurement and Properties, DPP, informs the interested bidders to kindly visit MOF website www.mof.gov.bt for addendum for the tender of centralized procurement of laptops and desktops for the financial year 2022 to 2023. For further clarification, please contact Central Procurement and Property Management Division at 02324151 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Bhutan Power Corporation Limited notifies all its valued customers in Chukha, Paro and Haa Dzongkhag that BPC Substation Maintenance Division Semtokha will be taking shutdown of 33 kV outgoing feeders at 66 by 33 kV Watsa substation for the installation of new 33 kV RMU panels on 19th of October 2022 from 9 a.m. till 5 p.m. In this regard, there will be power interruption in some parts of Chukha, Paro and Haa Dzongkhags, namely Chapcha, Shemagangkha, part of Damchu, Wangkha, Dawakha, Betikha and Chunzom, and any other areas where power is fed from the 66 by 33 kV Watsa substation. However, BPC will make every effort to minimize power interruption and to complete the works on time and normalize the supply as early as possible. They regret for the inconvenience caused. The Dzongkhag administration in Gasa announces that the 5th Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m., and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. Bhutan is a landlocked country located in the eastern Himalayas. Bhutan is a tiny landlocked country. It is bordered by two of the world's most populous countries, India in the south and China in the north. The country has elevations ranging from 100 meters above sea level in the south to over 7,550 meters in the north that describe its rugged mountain topography. This variation corresponds to the varying climate, biodiversity, and human livelihoods to be found in the kingdom. There are four major river systems that drain the major river valley from north to south. These rivers find their perennial source of water supply from the glaciers of the snow-clad mountains in the north. The tributaries, streams and springs that originate from the numerous watersheds. The climatic conditions have endowed the country with a rich and diverse natural resource base. Despite its small size, the kingdom has been identified as one of the 10 global hotspots for biodiversity conservation. Bhutan primarily remains an agrarian economy with 32% contribution of agriculture to its annual GDP. Guided by the environmental policies and philosophy of gross national happiness, the country pursues economic growth by harnessing the benefits of renewable natural resources. Water resources account for the major source of hard currency earnings as well as subsistence farming needs. Hydropower accounts for more than 30% of GDP of the country. The major hydropower projects are mostly located on the major rivers of the country. Another significant contributor to foreign exchange earnings is tourism, which is promoted on the principle of high value, low impact, emphasizing environment safeguard and culture preservation. Good governance is being initiated by His Majesty the Fourth King with the grant of power to the people. Irrespective of how small Bhutan is or how big its contribution to environment conservation may be, the fact remains that it is a part of the globe and its changing environment. The issue of climate change has become a burning topic requiring special interest of every single nation, for the phenomena has untold future ramifications if nations continue to ignore the issue. At the country level, Bhutan has always been a nation that has embraced environment as an important element of its development. Owing to the country's relatively rich natural resource base, the majority of its people who depend on the natural resources for subsistence livelihoods are not exposed to serious environmental issues. This, it is believed, is due to the consumption and utilization rates that remain below the generation and renewal capacity of the natural resources, as evidenced in the existing 65% forest cover. However, the current global scenario presents a huge challenge to Bhutan's conservation efforts. The local initiatives to conserve biodiversity and natural ecosystems are seriously undermined by the global issue of climate change. While the national development philosophies and priorities remain undoubtedly important to Bhutan, the level at which emerging global issue of climate change and its impacts are occurring in the country is not known. Bhutan is constrained by lack of reliable data and information to assist in deducing and projecting climate change. Literature on study of this subject is scant. The people live far away from motor roads. Electricity has not reached their area, and almost all depend on their small farms. Climate change as a topic is very new, especially to rural communities in Bhutan. Changes in weather patterns and climate are experienced by the people living in rural as well as urban areas, but without much scientific basis. Hence, variations in the climate patterns are often regarded as temporary, caused by a wrathful local deity who has not been significantly placated by the villagers. Solutions to such unusual events are often perceived as something that can be solved through religious rites and rituals, such as praying for timely and abundant rain. Locals often admit seeing new plants and animal species in areas where such species were not found earlier. Farmers reported seeing new weeds and hearing strange calls of birds that were never earlier heard. They have reported the disappearance of certain bird and animal species. However, it is beyond their knowledge and understanding to associate such phenomena with any specific natural event or human-induced development initiatives. 2007 has been described by most farmers in the country as the driest year they can remember. Farmers in low-lying valleys, paddy is cultivated as the staple crop and could not carry out paddy transplantation on time due to the late and scanty monsoon. A farmer in Paro said the rain has become less reliable and scanty over the years. He recalled seeing the black-necked cranes in his paddy fields as a small boy, which now roost in another western district about 60 kilometers as the crow flies from Paro and at higher elevations. Being a developing nation with limited technological advancements, it is expected that the country's capacity to adapt to climate change will be a major challenge. The lack of adequate information on climate change, trends and impacts on environment and human livelihoods makes it difficult to ascertain the vulnerability of the communities to climate-related natural phenomena. Most communities are located on slopes of varying degrees or in valleys fed by water from surrounding mountain watersheds. Springs and streams are the main sources of water for household and irrigation needs in these villages. Paddy cultivation in terraced fields along the slopes is highly dependent on monsoon rain. The quality and quantity of water from these sources fluctuate with the timing and intensity of rainfall. The timing of the arrival of monsoon rains determines the success of farming. Delays in the arrival of monsoons have in many communities to delay paddy cultivation in 2007. Such delays are responsible for a severe decline in annual crop productivity. During the monsoon, the streams burst into flash floods, destroying and causing landslides, deepening gullies and damaging infrastructure and drinking water sources. During dry seasons, the water level falls to the bottom of the streams, causing severe shortage for farming and household needs. People in most of rural Bhutan travel at least half a kilometer to their drinking water sources. Some households travel as far as 4 kilometers to fetch drinking water. Depletion of water sources have been noted in many sites. A total of six streams and two ponds were reported to have dried up in the study sites of Drugyel, Langthil, Lumikha and Chuzagang. Elderly people in their 60s to 70s recollect their childhood days playing in knee-deep snowfall in Paro during the winter. They have noted decrease in the intensity as well as frequency of snowfall. Paro and other neighboring districts haven't experienced a heavy snowfall for several years now. Looking at the data collected by the stations in Paro, there was no snowfall in 1996, 1999, 2002 and 2006. In 1997, there was only a total of 5 millimeter of precipitation during that winter. There are also other perspectives where people attribute increase in temperature to modern economic developments characterized by concrete building and zinc sheet roofing. Looking on the other side, the issue of climate change was first triggered in 1994, when Lugi Tso, a glacier lake, burst in early hours of 7th October, caused severe flooding along the Phochu River, damaging life and property downstream in the Punakha and Wangdue Phodrang valleys. If all the glaciers melt so rapidly, there are two types of threats. One is immediate and urgent. That is like the GLOF we had in 1994 in Punakha. So then the loss of life, properties, infrastructures, not only in Bhutan but also in downstream countries. But more serious is that if the glaciers disappear, and then the quantity of water in our river systems will be less, and it will affect our hydropower generation potential. Now, right now, this is the biggest source of our revenue, the earnings from which we invest in, you know, social sectors like health and education. So all these will be affected. So therefore, it is going to happen, so we have to see what we can do. Bhutan has suffered four earlier glacial lake outbursts, floods in the past. Such natural disaster led to increased study of glaciers and glacial lakes in the northern higher Himalayas of Bhutan. Glaciers cover about 10% of the total surface area of Bhutan, are an important renewable source of water for Bhutan's rivers. A report by the International Centre for Integrated Mountain Development, ICIMOD, noted the retreating glaciers and growing glacial lakes in Lunana Basin. The report stated that the Lugi Glacier retreated by 160 meters a year from 1988 to 1993, resulting in high growth rate of Lugi Tso. This is seen as a compelling evidence of global warming. With such evidences of climate change, glacial lake outburst floods, or GLOF, have been identified as a major threat to life and economy in Bhutan. Experts have commented that melting glaciers have created multiple lakes in the high mountains, that in 10 years these lakes would extend and grow into one huge lake. You will know that more than 69% of our population live in rural areas with agriculture as their mainstay livelihood source. Moreover, our economic backbone depends on hydropower and the revenue generated from the sale of surplus energy. Both these two very important sectors are highly climate sensitive. Of greater concern is the rapidly retreating and melting of our glaciers and filling up of the glacial lakes in our northern region as a result of glacial melt triggered by the global warming and the potential threat from the outburst of these lakes. About 26 glacial lakes have been identified as potentially dangerous according to a study by experts, including our experts from the Department of Geology and Mines. The United Nations Environment Programme has warned that Bhutan's 24 glacial lakes could burst their banks in the next 10 years and cause flash floods similar to the 1994 Punakha flood. This year's report describes a global challenge that affects all of us, whether in the south or the north, rich or poor, urban or rural. Climate change, in particular, affects the most vulnerable. Typically, it is the poorest countries and communities that will suffer the earliest and most damaging setbacks. even though they've contributed least to the problem. Failure to respond quickly and effectively to this challenge will negatively affect efforts to reduce poverty. The effects of climate change are already with us. Increased droughts, floods and storms are already destroying opportunities for greater human development and reinforcing inequalities. Visible signs of global warming are everywhere, in changing temperatures and the consequences such as more frequent and longer droughts, flooding, severe storms, melting glaciers, and other severe weather events. The impact will be eventually felt in terms of declining agricultural production and food security, pressure on water supplies, and wider exposure to tropical diseases. Apart from causing large loss of life and damage to farming, there could also be damage to Bhutan's hydropower installations, which would have implications for Bhutan's economy. A change in rainfall pattern causes flood, soil erosion, mud flow, etc. To cope up with it, the Ministry of Agriculture organized extensive land management campaigns in the rural areas to make them aware of the causes and consequences of unattended water flow during rainfall. Mass tree plantation program is also organized, involving the farmers themselves. More than 69.1% of the population who still dwells in the rural areas still adapt more crude and belief-based, lack scientific or technological adaptations in rural areas. Most of them are illiterate and scientific adaptations to environmental and climatic changes are very minimal. The interventions have only been by the government. I keep saying that if we're going to wait for governments to act, then we are lost. Because governments are going to start negotiating, and they're going to negotiate, and they'll hum and haw, and then nobody's really going to do anything about bringing down the energy reductions. So what really the movement that has to start is the people's movement. You know, organizations like the UN have to motivate society leaders in different countries, like unions, different church groups, to initiate people's movements in that individual people. The people have got to take the initiative into their hands and start doing things within their communities to reduce their energy consumption. And this can be done in many number of ways. Now, of course, if I keep on saying how many ways, I'm not exactly a scientist, but they have people who have worked out what people can do to reduce their energy consumption. And they are very simple things. It's like switch off your mobile phone at night when you go to bed, or switch off your television, switch off your light, and simple household things that every individual around the world can do. And I think if this groups are made to mobilize and do this around the world, then it's like many hands make light work. The same thing, I think, can happen. So it's, I think at some juncture, I think it's going to be we the people of the world, we the individual people of the world, will just have to take matters into our hands and force governments to then act. The causes and consequences of climate change are not known by the majority of the people. Global climate change and the associated potential rise in sea levels also affect Bhutan too, even though it is a landlocked country. Predictions suggest that Bangladesh will experience problems with even a small rise in sea level, and this would displace millions of people. These climate refugees would be forced to migrate north, and this could be a source of future conflict. ཉི་མ། ཡིན་ལགས། ཤར་ཤར་ན་ལས། ཟླ་བ། ཨ་ནི་ཟླ་བ། དཀར་གཙང་། མཁན་ཆེན་རྣམ་རྒྱལ། བཟང་འཕེལ། ཡེས་སར། ཡོད་ལགས། ད་ནཱ་ས་མིང་སྲིང་ནང་ཉན་ཀྲིག་ཀྲི་སྦེ། བྱང་ཆུབ། ཡིན་ལགས། སོང་། ཤར་ཤར། བསྟན་འཛིན་རྡོ་རྗེ། ཡིན་ལགས། ཀུན་བཟང་དབང་འདུས། ཡིན་ལགས། འཇིགས་མེད་དབང་ཕྱུག། ཡིན་ལགས། གནས་བརྟན། ཡིན་ལགས། It is in many ways ironic that Bhutan, itself a small country, making an even tinier contribution to atmospheric pollution and global warming, could suffer so considerably from the effects of the melting of glaciers, the rise of sea levels, and the changes in weather patterns. As I mentioned earlier, Bhutan's contribution to the mitigation of global warming can only be minimal. However, as the effects of global warming become clearer and indeed nearer, Bhutan's policies must inevitably be in the area of adaptation. Truly, we live together in one large global village now. The Bhutan Telecom Limited announces the vacancy for the post of driver. Interested applicants may submit all the required documents along with the job application form within 28th of October 2022 before 4 p.m. via email at hr@bt.bt or hard copy to HR section in Thimphu. For more details, please log on to www.bt.bt. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 22nd of October 2022, Saturday, from 9 a.m. to 5:30 p.m. In this regard, areas such as Honso, Dochula, Changaphu and Lamperi will have no power supply during the shutdown. BPC highly regrets for the inconvenience caused. For more details, please call 1250. The Bhutan Lottery Limited announces vacancy for one legal officer to be recruited immediately. For details on eligibility criteria and terms of reference, please log on to https://corp.bll.bt. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 a.m. to 7 p.m. On 20th of October 2022, Thursday, areas such as Paga, Tsamda and Damchu will have no power supply. On 21st of October 2022, Friday, from 6 a.m. to 7 p.m., there will be no power supply at Paga, Tsamda, Damchu and Genika. BPC highly regrets for the inconvenience caused. For more details, please call 1250. The Department of Procurement and Properties, DPP, informs the interested bidders to kindly visit MOF website www.mof.gov.bt for addendum for the tender of centralized procurement of laptops and desktops for the financial year 2022 to 2023. For further clarification, please contact Central Procurement and Property Management Division at 02324151 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Bhutan Power Corporation Limited notifies all its valued customers in Chukha, Paro and Haa Dzongkhag that BPC Substation Maintenance Division Semtokha will be taking shutdown of 33 kV outgoing feeders at 66 by 33 kV Watsa substation for the installation of new 33 kV RMU panels on 19th of October 2022 from 9 a.m. till 5 p.m. In this regard, there will be power interruption in some parts of Chukha, Paro and Haa Dzongkhags, namely Chapcha, Shemagangkha, part of Damchu, Wangkha, Dawakha, Betikha and Chunzom, and any other areas where power is fed from the 66 by 33 kV Watsa substation. However, BPC will make every effort to minimize power interruption and to complete the works on time and normalize the supply as early as possible. They regret for the inconvenience caused. The Dzongkhag administration in Gasa announces that the 5th Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m., and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. Kuzuzangpo, this is the English news. I'm Chunuzuk Selzen. In the headlines, His Royal Highness the Gyaltsab graces closing ceremony of Trans-Bhutan Trail Trek. Snowman Race Secretariat recognizes winners and athletes. And BFF suspends Druk Lhayul FC's president and a player for physical assault and violence. The Trans-Bhutan Trail Trek came to an end at Tashigang earlier today. His Royal Highness Gyaltsab Jigme Dorji Wangchuck, accompanied by Azhi Yotsho Lhamo, graced the closing ceremony. 24 scouts walked more than 400 kilometers from Haa to Tashigang for the last 38 days. These scouts started their journey from Haa on 10th September. The trail covers 403 kilometers across the country through nine districts, 27 gewogs and two national parks. Upon arrival, Tashigang and Trashiyangtse district officials and scout members of various schools received them. His Royal Highness Gyaltsab Jigme Dorji Wangchuck awarded medals and certificates to the participants. Through this walk, I came to realize how much our grandparents suffered in the olden days. I also got the opportunity to see a lot of animals and various beautiful flowers on the way, which I had only seen on television and in books. I'm happy that I got to experience all of this on the way. ཨུ་ར་བརྒལ་ཏེ་གི་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། After crossing Ura in Bumthang, we came to Pema Lingpa's Dratshang, where the road was muddy. So all of us collected stones and gravel and helped improve the road. ཏེ་འདུག་ཨ་ནི་ཆུ་གུ་ཆུ་གུ་འདུག་པ་ལགས། ཨ་ནི་འཐུ་ཞིནམ་ལས་ཏེ་ང་བཅས་ལམ་འདི་དམ་གཙང་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། While we were walking through various mountains and valleys, we got tired and exhausted on the way. But every time we felt exhausted, we found motivation in His Majesty's wisdom. We were determined to complete the walk despite the exhaustion and hardships, and we did it. The restoration of the trail was conceived by His Majesty the King to revive and promote Bhutan's ancient trail known as the Zhunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. For Sonam Thargye in Tashigang, Tshering Zam, BBS News. Her Majesty the Queen Mother Dorji Wangmo Wangchuck visited Pungtenchhu and Mendigang Primary School and Tsirang Tui Central School in Tsirang today. Meeting with the Tarayana Club members and teachers, Her Majesty urged them to continue serving communities and disadvantaged families with compassion. Her Majesty is the royal patron of the Tarayana Foundation. Including six in Tsirang, there are 128 Tarayana clubs across the country as of today. Her Majesty also visited Pungtenchhu Gyonzin Dratshang. Her Majesty the Queen Mother is on a royal tour to Dagana and Tsirang since Sunday to oversee housing and other livelihood projects initiated by Tarayana Foundation and to discuss the foundation's upcoming projects. Bhutanese runners came on top as the results of the Snowman race were officially declared today at Chamkhar in Bumthang. Bhutanese athletes won the top three positions in both the male and female categories. Gawa Zangpo is the overall winner, finishing the 5-day ultra marathon in less than 32 hours. 28-year-old Gawa Zangpo finished the race in 31 hours, 53 minutes and 26 seconds, almost 2 hours and 25 minutes ahead of Sangay Wangchuk, who came second. Sangay finished third. All of them work in the armed forces. Even if it's a little hot here, we like your energy, and that has to be the energy. Thank you very much. All the international participants are all top athletes, so I didn't expect to win it at all. However, as we were selected through a rigorous selection process to represent Bhutan, I hope to finish second or third. Winning it is the icing on the cake. ཁྱད་པར་འདི་ད་ང་བཅས་ར་ས་ I think the elevation of the race course, coupled with very cold and windy conditions, could have made the race difficult for our international friends. མཐོ་ས་འབད་ནི་དེ་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། In the female category, Karma Yangden from Laya in Gasa stood first, finishing the race in about 48 hours. Kinzang Lhamo and Lhamo bagged the second and third positions respectively. Okay, now we'll do a photo session very briefly. First time འགྱོ་དོ་འདི་ཨམ་ཐ་བ་ན། When I first joined the race, I didn't expect to win it, let alone the first position. I didn't even expect myself to finish in the top five. I was more worried about how I would finish the race, as I have never done a 5-day marathon before. I struggled a bit on the road on the first day, and then I had a rough time scaling the mountains on the third day. All the participants were awarded certificates. Winners in both the categories were awarded a cash prize of 200,000 ngultrum each. The second and third position holders were given 100,000 ngultrum and 50,000 ngultrum respectively. After the prize awarding event, the runners and dignitaries nurtured the avenue plantation along the Chamkhar Dekiling bypass. We know climate change is happening and it's coming in very various different form. So we must look back and say, we have done this, we can reverse this. And this is what we're doing, nourishing the trees. We're saying that sorry to the tree. The tree is supposed to be growing to give us the fruits. That's what we need to do. We have to tell to the next generation. That's why, yeah, maybe the tree growing up, so then the next generation also more growing up. Yeah, not only for tree, but also this situation. Yeah. As the first ever Snowman Race came to an end yesterday, it saw 17 runners completing the 5-day ultra marathon at Chamkhar in Bumthang. Dubbed one of the toughest races in the world, it challenged the world's fittest and most elite runners to help raise awareness on the impacts of climate change. For Kipchu in Bumthang, this is Pema Lhaden, BBS News. Following the completion of the race, the organizers have brought together national and international climate leaders for a climate action discussion. Some of the athletes shared their experiences and highlighted the impacts of climate change on mountain communities. The discussion, held at Ugyen Wangchuck Institute for Conservation and Environment Research, just ended about half an hour ago. Our correspondent Kipchu in Bumthang caught up with one of the organizers. So to discuss more about the Bhutan Climate Action Conclave, I'm joined by the country director of the WWF office in Bhutan, World Wildlife Office in Bhutan. Thank you for joining us, sir. So what is the conclave about, sir? So the conclave is a policy platform, number one. Number two, it's also an advocacy platform to highlight the issues and challenges faced by Bhutan in terms of how climate is impacting us, but also to raise the awareness of how Bhutan is paying the price of, you know, climate change. So that's the whole purpose. So who are the panelists who are taking part in the conclave, sir? So in terms of participants, of course, we have the, you know, snowman runners. They are the participants. Some of the panelists are the runners themselves. Many of them are climate as well as environmental activists. The next set of panelists that we have is, you know, scientists, government officials. Basically, we want to use this forum to bridge, you know, the science, policy, and action, which is equally important. So one thing is that there are just about 29. There are 29 participant runners for the snowman race, and only 17 finished the race. Do you think the 17 of them are enough to call an action to the global community to fight the climate change? I believe they can. Of course, it's a small step to begin with, But, you know, they are, like I said in the beginning, they are in their own right, you know, climate change activists. They are, you know, environmental champions, some of them. So that is one of the strengths they have. And they also have a lot of, you know, social media followers. That way, I think we have an opportunity to spread the messages of how climate change is impacting Bhutan. By the way, you know, Bhutan is not causing any climate change. Unfortunately, you know, we are the victims. So I think that is one thing. The other thing that I want to highlight is the, you know, Laya, Lunana. These are, you know, high altitude areas covered with glaciers, you know, in the past. But now these communities, they witness on annual basis how the glaciers are melting, how their lives are being affected, but they do not have any voice and platform. So I think through the engagement of this, you know, sport men and women, I think we have an opportunity to highlight the challenges and raise awareness of how the communities, you know, who are in the front line of climate change are affected, and, you know, through them, you know, we can create more awareness, draw the attention of global communities. And we are also having this conclave just before two big international meeting. One is COP27, which will discuss about, you know, climate change issue. I think this is a global multilateral process. And then we have, you know, CBD COP, which is happening in Canada, which talks about, you know, biodiversity loss. And right now, both are quite critical, you know, climate change as well as biodiversity loss. So it's a right moment in terms of them creating awareness and drawing the attention of the world leaders. Okay, like you said, the glacier melting and the untimely snowfall and all those are signs of climate change. What are the signs of climate change do you see on your personal level as well as after interaction with the runners? At a personal level, I think the evidence that we see of climate change is obviously Thimphu, we do not get snowfall. I think that is the stark evidence of climate change. That's one. The rainfall pattern has changed. We get a lot more rainfall in summer, and then we don't get snow in winter. That is another one. And we also see movement of, you know, mosquitoes, for example, which used to be, you know, present in the south only. But now you see mosquitoes in Laya, Lingzhi, Gasa. I think these are some of the, you know, evidence. And obviously, our glaciers have melted quite a lot. We have a lot more glacial lakes than what we used to have in the past. We see a lot of threat of glacial lake outburst, which affected Bhutan in 90s. So I think these are some of the, how should I say, these are some of the, you know, physical evidence of climate change. What about in terms of, there's something called the invasion of the species and then shifting of tree life. What are some of the changes in the vegetation and environment you have noticed or the studies carried out recently suggest? One thing that we are noticing is the shifting of tree lines, meaning basically the trees are moving towards north. That is one, you know, evidence. And what we are also seeing is the movement of animal species. You know, recently, gaur, in local term, I think it's called Rilang, is sighted in, you know, highest altitude. So what we also see is the changes of habitat of this animal species. We are seeing movement towards north. Obviously, I think the southern parts is getting much more warmer, and, you know, these animals are not able to adapt to the temperature. So my guess is that, you know, they are looking for much cooler places, you know, up towards north. So these are some of the, you know, physical evidence that we are seeing. Yes. Thank you, sir. Thank you for joining us. With fewer full-time writers and a bleak market for books authored by Bhutanese writers, non-fiction writing in the country is still in its infancy. Hence, to enhance the writing skills of Bhutanese writers in the field, a four-day workshop was held in the capital. The workshop was organized after nearly a decade by the Bhutan Center for Media and Democracy in collaboration with Druk Journal. Award-winning journalist and best-selling author Eric Weiner led the workshop for Bhutanese writers. The trainer said it's time that Bhutanese writers find a voice and share stories through an honest and unfiltered lens. Well, I think it's gonna give them the confidence to write about their own country. To be honest, up to this point, the people writing about Bhutan has mainly been foreigners like myself and some other writers, and I think it's really time for Bhutan to find its own voice, and I hope over these last four days I've helped the writers develop the skills and, most importantly, the confidence to write about their own country and to write about their own lives. The participants included those who have published books and stories or written for Druk Journal and other aspiring writers. The workshop was aimed at giving voice to aspiring Bhutanese writers and strengthening Bhutanese narratives. I've been writing almost for 8 years, but usually I focused on writing the fiction writing la. Here is a very different one. I've attended few workshop before, but the one here I'm attending is a very different because bestseller author is here and he is teaching us to write a very creative writing. Well, we did a lot of exercises, we learned a lot of tips, and the practical exercises were really nice. And also just meeting a community of writers, I think, is really helpful because we've kind of promised to stay in touch with each other, and I think we can really help each other even, you know, once the workshop is over. Part of the work we do is to try and mentor writers, and the purpose is to enable writers to contribute to telling the stories of Bhutan. So the workshop has been held for both writers and aspiring writers to enable them to come together to workshop on their love for writing. And we're hoping that as a result of this, it will trigger better writing, better stories of Bhutan to emerge. As the workshop came to an end yesterday, it is expected to bring alive ideas and experiences of the writers who are part of a changing society. For Tsering Dicki, Sonam Pem for BBS News. In sports, the BOB A-League Basketball Championship is in full stride at the National Basketball Court. In today's match, Thimphu Magics beat Blue Magics by 18 points in the first game. And in the second game, Tensungs defeated Crackjacks by 21 points. Pazabs are currently leading the league with 10 wins in their last 11 games. Delinquents are in second place with eight wins and two losses. The championship, which began last month, will continue until December. 14 teams are taking part in the tournament. President of the Druk Lhayul FC, Thukten, has been suspended from the BOB Bhutan Premier League for 12 months. The Bhutan Football Federation penalized him for involvement in physical assault during the club's match against Thimphu City FC on 18th September. Alongside, one of the club's players, Dorji Khandu, has been suspended two matches for violent conduct. The president of Druk Lhayul FC was handed down the suspension and a fine of 10,000 ngultrum for physical assault. As per the match commissioner report, Thukten entered the ground without permission when the referee of the match sent off Karma Shedrup of Thimphu City FC and Jomal Anthony Francos of Druk Lhayul FC in the 87th minute of the game for violent conduct. Thukten then kicked the fourth official in the right leg and attempted to kick the official again, but was stopped by one of his officials and Desuups. The report states his action instigated the spectators to throw bottles at the officials and football staff on the ground, which incited violence and hatred. Moreover, he went to the referee room door and waited for the referee despite being informed repeatedly that he is not permitted to enter the room. Druk Lhayul FC's Dorji Khando was imposed a fine of 5,000 ngultrum and has been suspended two matches for violent conduct. The committee found him stepping intentionally on his opponents during the match. The committee stated there is a need for comprehensive review of protocols and systems in place to address safety arrangements of the players, officials, and spectators. For Chenga Dawa, this is Pema Lhaden, BBS News. In international news, Thailand has reported the new Omicron subvariant XBB, which is known to be immune evasive. Two people who arrived in Thailand last month from abroad tested positive for the subvariant. This has prompted Thailand's health ministry to step up the disease screening intensity at the airports for people arriving from abroad. However, health officials have said that people need not panic as there is no proof that it causes severe conditions. Doctors in Thailand said that XBB subvariant is among several new variants in the country. Thai Department of Medical Science has said that even though the country has fully reopened and travel curbs eased, the department is still monitoring and updating information on COVID-19 subvariants. The WHO has urged countries around the world to monitor multiple sublineages of the Omicron variant, such as BA5 and BA2.75, as well as the XBB sublineage. Doctors have said that while Omicron sublineages are highly transmissible, they do not cause severe symptoms, and general precautions such as wearing face masks in crowded places and hand washing are still recommended. They are also urging people in high-risk group to take booster shots. In Thailand, number of new COVID cases, people with severe conditions and patients dependent on ventilators and related fatalities continue to decline. Sonam Pem for BBS News. Reminder of the headlines now. His Royal Highness the Gyaltsab graces closing ceremony of Trans Bhutan Trail Trek. Snowman Race Secretariat recognizes winners and athletes. And BFF suspends Druk Lhayul FC's president and a player for physical assault and violence. Time now for the weather forecast from the National Center for Hydrology and Meteorology. The next three days will be partly cloudy to mostly sunny across the country. Gusty winds are likely over isolated places of northern parts of the country during the next 48 hours. That is all for today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The Bhutan Telecom Limited announces the vacancy for the post of driver. Interested applicants may submit all the required documents along with the job application form within 28th of October 2022 before 4 p.m. via email at hr@bt.bt or hard copy to HR section in Thimphu. For more details, please log on to www.bt.bt. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 22nd of October 2022, Saturday, from 9 a.m. to 5:30 p.m. In this regard, areas such as Honso, Dochula, Jangaphu and Lamperi will have no power supply during the shutdown. BPC highly regrets for the inconvenience caused. For more details, please call 1250. The Bhutan Lottery Limited announces vacancy for one legal officer to be recruited immediately. For details on eligibility criteria and terms of reference, please log on to https://corp.bll.bt. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 a.m. to 7 p.m. On 20th of October 2022, Thursday, areas such as Paga, Tsamra and Damchu will have no power supply. On 21st of October 2022, Friday, from 6 a.m. to 7 p.m., there will be no power supply at Paga, Tsamra, Damchu and Genika. BPC highly regrets for the inconvenience caused. For more details, please call 1250. The Department of Procurement and Properties, DPP, informs the interested bidders to kindly visit MOM